སྐུ་གཟུགས་བཟང་པོ། ད་བཙག་འཐུ་ལྷན་ཚོགས་དང་འབྲུག་རྒྱང་བསྒྲགས་ལས་འཛིན་གཉིས་མཉམ་འབྲེལ་གྱི་ཐོག་ལས་སྦེ་ཏེ་མི་མང་རྩེད་འགྲན་གྱི་ལས་རིམ་འདི་ཕུལཝ་ད་གཅིག་ཁར་ལུ་ལས་རིམ་གཟིགས་གནང་མི་ག་ར་ལུ་དང་པ་ར་ཏེ་རྒྱང་བསྒྲགས་ལས་འཛིན་ནང་ལཱ་འབད་མི་ང་རའི་ཁ་ཐུག་ལས་ད་ཏེ་ང་བཅས་ར་ཆ་རོགས་ཚུ་ག་རའི་ཁ་ཐུག་ལས་སྐུ་གཟུགས་བཟང་པོ་དང་གཟིགས་མོ་ལེགས་སོ་ཞུ་ནི། ད་ག་ར་གིས་མ་མཁྱེན་མི་ད་རེས་སྐབས་ཅིག་ཏེ་ང་བཅས་བཙག་འཐུ་ལྷན་ཚོགས་དང་རྒྱང་བསྒྲགས་ལས་འཛིན་གཉིས་མཉམ་འབྲེལ་གྱི་ཐོག་ལས་སྦེ་ད་ཧ་ལམ་རྫོང་ཁག་20་ག་ར་གི་ནང་ལུ་ཏེ་ང་བཅས་མི་མང་རྩེད་འགྲན་གྱི་ལས་རིམ་འདི་ཕུལ་དོ་ཞུ་ནི། དེ་ཡང་རྒྱལ་ཡོངས་ཚོགས་སྡེ་གི་ཏེ་མི་ངོམ་ཚུ་གི་བར་ན་ལུ་མི་མང་རྩེད་འགྲན་གྱི་ལས་རིམ་འདི་ཕུལ་ཏེ་གིས་སྦེ་ད་རེས་འབདཝ་ད་ལུ་ཏེ་ང་བཅས་མཇུག་ཨིན་ཞུ་ནི་ལགས། ད་ད་རེས་བཟུམ་ཅིག་འབད་བ་ཅིན་ཏེ་ལས་རིམ་ཕུལ་སའི་གི་ས་གོ་འདི་ཡང་ང་བཅས་ར་རྒྱལ་གཞུང་འཆམ་དང་ཟློས་གར་སློབ་སྦྱོང་ལྟེ་བའི་གི་ས་གོ་ནང་ལུ་སྦེ་ཕུལ་དོ། དེ་ཡང་ཐིམ་ཕུག་རྫོང་ཁག་གི་ཏེ་འདེམས་ངོ་ལྔ་གི་བར་ན་ལུ་མི་མང་རྩེད་འགྲན་གྱི་ལས་རིམ་འདི་ཨིན་ཟེར་ཞུ་ནི་ལགས། ད་ད་རེས་ང་བཅས་ད་ནཱ་ལུ་བྱོན་གནང་མི་དང་པ་ར་ཏེ་ང་བཅས་ར་ཐིམ་ཕུག་རྫོང་ཁག་གི་ཏེ་རྫོང་ཁག་གི་བཙག་འཐུ་མཉམ་འབྲེལ་སྤྱི་ཁྱབ་རྫོང་རབ་དང་དེ་བཟུམ་སྦེ་དེ་ལས་ང་བཅས་ར་ཐིམ་ཕུག་རྫོང་ཁག་གི་ཏེ་རྒྱལ་གཞུང་འབྲུག་གི་འགག་སྡེ་གི་ཁ་ཐུག་ལས་ཏེ་འགོ་འཛིན་ཆ་འོག་འགོ་འཛིན་དང་དེ་བཟུམ་སྦེ་ར་ཏེ་ངོས་ལེན་འགོ་དཔོན་དང་ཏེ་ལྟ་རྟོག་པ་དེ་ལས་ང་བཅས་བཙག་འཐུ་ནང་ལུ་བཅའ་མར་གཏོགས་མི་ཚུ་དང་དེ་ལས་འདི་ནང་ལུ་རྒྱབ་སྐྱོར་གནང་མི་ཚུ། ཏེ་འདི་ནང་དོན་ལས་ད་རེས་ང་བཅས་ར་འདེམས་ངོ་ལྔ་གི་ཏེ་རྒྱབ་སྐྱོར་པ་སྦེ་བྱོན་གནང་མི་གི་ཏེ་ང་བཅས་མི་སེར་ཚུ་ཏེ་ནཱ་དག་པ་ཅིག་ནཱ་བྱོན་ཏེ་འདུག། ད་ག་ར་ལུ་ཏེ་ད་རེས་དུས་ཚོད་བཏོན་བྱོན་གནང་མི་འདི་ལུ་ག་ཅི་དེ་ཅིག་བཀའ་དྲིན་ཆེ་ཟེར་ཞུ་ནི། ད་ང་གིས་ནཱ་ལས་མར་ང་བཅས་ལས་རིམ་འགོ་འདྲེན་འཐབ་ད་ར་ཏེ་ཡང་ལས་ཡང་དུ་ར་ཞུ་དོ། ད་ང་བཅས་ལས་རིམ་འདི་ཏེ་ནཱ་ལས་མར་འགོ་འདྲེན་འཐབ་འབདཝ་ད་གཞན་སྡེ་བཞི་གི་ཏེ་ལམ་ལུགས་དང་འཁྲིལ་ཏེ་འབད་བ་ཅིན་ཏེ་ལས་རིམ་གྱི་སྒྲིག་གཞི་འདི་ཚུ་ག་ར་ཞུ་དགོཔ་སྦེ་ཨིན་རུང་ཏེ་ད་རེས་ཧ་ལམ་ཏེ་ལས་རིམ་འགོ་འདྲེན་འཐབ་སྟེ་གིས་སྦེ་འབདཝ་ད་ལུ་ད་ཧ་ལམ་རྫོང་ཁག་20་ག་ར་མཇུག་བསྡུ་ལས་བརྟེན་ཏེ་གིས་སྦེ་ལམ་ལུགས་དང་སྒྲིག་གཞི་གུ་ལོ་རྒྱུས་སླབ་དགོཔ་གནམ་མེད་ས་མེད་ཅིག་མིན་ནུག་ཟེར་ཞུ་ནི་ལགས། ཏེ་ག་ར་གིས་མཁྱེན་ས་དང་གཟིགས་ས་ཨིན། དེ་འབདཝ་ལས་ཕྲང་ཕྲང་ས་ར་ད་ནཱ་གི་ང་བཅས་ར་གི་ཏེ་འདེམས་ངོ་ཚུ་གི་བར་ན་གི་མི་མང་རྩེད་འགྲན་གྱི་ལས་རིམ་འདི་ཕུལ་གེ་ཟེར་ཞུ་ནི། དེ་འབདཝ་ལས་ཏེ་ང་གིས་དུས་ཚོད་གནམ་མེད་ས་མེད་ཅིག་འཕྲོ་བརླག་མ་བཏང་པར་སྦེ་ད་ང་བཅས་ར་ནཱ་འདེམས་ངོ་ཚུ་གི་ཏེ་ངོ་སྤྲོད་དང་སྦྲགས་ཏེ་གིས་སྦེ་ད་ངོ་སྤྲོད་ཕུལ་ཟེརཝ་ད་ངེའི་ཁ་ཐུག་ལས་ངོ་སྤྲོད་གནམ་མེད་ས་མེད་ཅིག་ཕུལ་ནི་མེད། ད་ཁོང་ར་གི་མཚན་དང་རྒེད་འོག་ཅིག་དེ་ལས་ཤེས་ཚད་དང་དེ་ལས་ལཱ་གི་ཉམས་མྱོང་ཅིག་ནཱ་ལས་མར་ཞུ་དོ་ཟེར་ཞུ་ནི། ད་ནཱ་ལས་མར་གྱི་ད་ང་བཅས་ར་གི་བཞུགས་ཐངས་ཀྱི་རིམ་པ་འདི་ཨ་རྟག་ར་ཞུ་དོ། ད་ཁོང་ར་ཁ་ཅིག་ཁ་ཐུག་སྦེ་ཏེ་ཨང་གྲངས་འཐུ་ཞིནམ་ལས་སྦེ་ཏེ་གོ་རིམ་འདི་དེ་སྦེ་ཨིན་ཟེར་ཞུ་ནི་ལགས། ད་ད་རེས་ཀྱི་ནང་ལུ་ཏེ་ང་བཅས་ར་ནཱ་ལས་ཁོང་ར་གི་ཏེ་ཁ་ཅིག་གི་ཏེ་ཨང་གྲངས་འདི་འཐུཝ་ད་ཏེ་དང་པ་ཐོབ་མི་འདི་ཚོགས་སྐྱིད་རྡོ་རྗེ་ཨིན་པས་ཞུ་ནི། ད་ཚོགས་སྐྱིད་རྡོ་རྗེ་ཁོ་ར་བཟུམ་ཅིག་འབད་བ་ཅིན་རྒེད་འོག་འདི་ཏེ་ཐིམ་ཁྲོམ་ཨིན་པས་ཞུ་ནི། ད་ཤེས་ཚད་འདི་འབད་བ་ཅིན་ཏེ་ཁོ་ར་ཁྲིམས་ཀྱི་ནང་ལུ་གཙུག་ལག་གོང་མའི་གི་ཤེས་ཚད་འདི་མཐར་འཁྱོལ་ནུག་ཞུ་ནི་ལགས། ཏེ་ལཱ་གི་ཉམས་མྱོང་འདི་ནཱ་ལས་མར་ཏེ་ང་གིས་གསུམ་དང་གཅིག་ཞུ་དོ། ཁྲིག་ཁྲི་སྦེ་དུས་ཚོད་དང་འཁྲིལ་ཏེ་སྦེ་ཞུ་དོ་ལགས། ད་ད་རེས་ཏེ་ང་བཅས་འདེམས་ངོ་ལྔ་འབདཝ་ལས་བརྟེན་ཏེ་གིས་སྦེ་ཏེ་ལཱ་གི་ཉམས་མྱོང་ཏེ་གཉིས་གསུམ་དང་གཅིག་ཞུ་ནི་གི་གོ་སྐབས་ཐོབ་ནི་མས། ད་ཚོགས་སྐྱིད་རྡོ་རྗེ་ཁོ་ར་གིས་ཧེ་མ་ར་ཏེ་ཁོ་ར་གི་ཤེས་ཚད་འདི་ཤེས་ཡོན་འདི་མཐར་འཁྱོལ་ཞིནམ་ལས་ཏེ་ཆེ་མཐོ་ཁྲིམས་ཀྱི་འདུན་ས་ལུ་ཏེ་ཁོ་ར་གིས་ཁྲིམས་དོན་འགོ་དཔོན་སྦེ་ཕྱག་ཞུ་ནུག། དེ་གི་རྟིང་བདའ་སྟེ་གིས་སྦེ་ཏེ་འབྲུག་རྒྱལ་ཡོངས་ཁྲིམས་དོན་གཙུག་སྡེ་ནང་ལུ་ཡང་ཏེ་ཁྲིམས་དོན་འགོ་དཔོན་སྦེ་ཕྱག་ཞུ་ནུག་ཞུ་ནི་ལགས། ཏེ་དེ་གི་རྟིང་བདའ་སྟེ་གིས་སྦེ་ཏེ་ཁོ་ར་གིས་ཏེ་ག་རུ་དང་ཁྲིམས་དོན་ཞབས་ཏོག་ལྟེ་བ་ནང་ལུ་ཏེ་ཁྲིམས་རྩོདཔ་སྦེ་དེ་སྦེ་ཕྱག་ཞུ་སྟེ་གིས་སྦེ་ཏེ་ད་རེས་རྒྱལ་ཡོངས་ཚོགས་སྡེ་གི་ཏེ་འདེམས་ངོ་སྦེ་ཐོནམ་ཨིན་པས་ཞུ་ནི། དེ་བཟུམ་སྦེ་ར་ཏེ་འདེམས་ངོ་གཉིས་པ་འདི་ལགས། ཏེ་ཁོ་ར་གི་མཚན་འདི་འབད་བ་ཅིན་སངས་རྒྱས་ཚེ་རིང་ཨིན་པས་ཞུ་ནི། ཏེ་རྒེད་འོག་འབད་བ་ཅིན་སྨད་ཝང་རྒེད་འོག་ལས་ཨིན་པས་ཞུ་ནི་ལགས། ད་ཁོ་ར་གི་ཤེས་ཚད་འདི་འབད་བ་ཅིན་ཏེ་ཐིམ་ཕུག་རྒྱལ་འཛིན་གཙུག་ལག་སློབ་སྡེ་ནང་ལས་ཏེ་ཚོང་རིག་ནང་ལུ་ཏེ་མཐོ་རིམ་ཤེས་ཚད་འདི་མཐར་འཁྱོལ་ནུག་ཞུ་ནི། ད་ཁོ་ར་གི་ལཱ་གི་ཉམས་མྱོང་འདི་འབད་བ་ཅིན་ཏེ་ད་ཁོ་ར་ཏེ་ཧ་ལམ་ལོ་ངོ་གཅིག་ལྷགཔ་ཅིག་གི་རིང་ལུ་ཏེ་སྒེར་སྡེ་ནང་ལུ་ཏེ་ཁོ་ར་གིས་ཚོང་འབྲེལ་འགོ་དཔོན་སྦེ་ཕྱག་ཞུ་ནུག། དེ་ལས་དེ་གི་རྟིང་བདའ་སྟེ་གིས་སྦེ་ཏེ་ཕར་སྤ་རོ་ལུ་ཏེ་རྒྱལ་སྤྱིའི་གནམ་གྲུ་ཐང་གི་ཕི་ནང་ས་གོ་ནང་ལུ་ཏེ་འབྲུག་ཁྲལ་ཡང་ཚད་འཛིན་ཏེ་ཌིའུ་ཊི་ཕི་རི་ནང་ལུ་དེ་ནང་ལུ་ཏེ་ཁོ་ར་ཏེ་ཚོང་འབྲེལ་པ་སྦེ་དེ་སྦེ་ཕྱག་ཞུ་ནུག་ཟེར་ཞུ་ནི། དེ་ལས་དགོངསམ་ཞུ་ཞིནམ་ལས་སྦེ་ཏེ་ད་རེས་ནཱ་རྒྱལ་ཡོངས་ཚོགས་སྡེ་གི་འདེམས་ངོ་སྦེ་བཅའ་མར་གཏོགསཔ་ཨིན་པས་ཟེར་ཞུ་ནི། དེ་བཟུམ་སྦེ་ར་ཏེ་འདེམས་ངོ་གསུམ་པ་འདི་ཚེ་དབང་རིག་འཛིན་ཨིན་པས་ཟེར་ཞུ་ནི། ཏེ་རྒེད་འོག་འདི་འབད་བ་ཅིན་ཀ་ཝང་རྒེད་འོག་མས། ཏེ་ཁོ་ར་ཤེས་ཚད་འདི་འབད་བ་ཅིན་ཏེ་ཤེས་རིག་དང་མི་མང་འཛིན་སྐྱོང་དང་བདག་སྐྱོང་གི་ནང་ལུ་ཏེ་གཙུག་ལག་གོང་མའི་གི་མཐོ་རིམ་ཤེས་ཚད་འདི་མཐར་འཁྱོལ་ནུག་ཟེར་ཞུ་ནི་ལགས། དེ་ལས་ད་ཕྱག་ལཱ་གི་ད་ལཱ་གི་ཉམས་མྱོང་འདི་ཨིནམ་འདྲཝ་ཅིག་འབད་བ་ཅིན་ད་ཁོ་ར་ཤེས་ཚད་འདི་མཐར་འཁྱོལ་ལས་ཏེ་དང་པ་ར་ཏེ་མི་དབང་མངའ་བདག་རིན་པོ་ཆེ་གི་ཡིག་ཚང་ནང་ལུ་ཏེ་འདི་ནང་ལུ་ལས་བྱེདཔ་ཅིག་སྦེ་ཕྱག་ཞུ་ནུག། དེ་ལས་འདི་གི་རྟིང་བདའ་སྟེ་གིས་སྦེ་ཤེས་རིག་ནང་ལུ་ཕྱག་ཞུ་ནུག་ལོ་ངོ་མང་རབས་ཅིག། དེ་ལས་ཏེ་མཇུག་ར་ཁོ་ར་ས་གནས་གཞུང་ནང་ལུ་ཕྱག་ཞུ་སྟེ་གིས་སྦེ་ཏེ་ད་རེས་དེ་སྦེ་དགོངསམ་ཞུ་སྟེ་གིས་སྦེ་ད་ད་རེས་ཏེ་རྒྱལ་ཡོངས་ཚོགས་སྡེ་གི་ཏེ་ཐིམ་ཕུག་ལས་འདེམས་ངོ་ཅིག་སྦེ་ཐོནམ་ཨིན་པས་ཟེར་ཞུ་ནི་ལགས། ད་ནཱ་ལས་ཏེ་འདེམས་ངོ་བཞི་པ་འདི་ལགས་ལེགས་སྐྱིད་ཚེ་རིང་ཨིན་ཟེར་ཞུ་ནི། ད་ཁོ་ར་གི་རྒེད་འོག་འབད་བ་ཅིན་དགེ་བསྙེན་རྒེད་འོག་མས་ཟེར་ཞུ་ནི་ལགས། ད་ཁོ་ར་གི་ཤེས་ཚད་འདི་འབདཝ་འདྲཝ་ཅིག་འབད་བ་ཅིན་ཤེས་ཚད་འདི་ཏེ་ཁོ་ར་མཐོ་རིམ་ཤེས་ཚད་སྤ་རོ་ཤེས་རིག་སྤེལ་ཁང་ནང་ལས་མཐར་འཁྱོལ་ནུག་ཟེར་ཞུ་ནི་ལགས། ཤེས་རིག་གི་ནང་ལུ། དེ་ལས་ལཱ་གི་ཉམས་མྱོང་འདི་འབད་བ་ཅིན་ཏེ་ཁོ་ར་ཧ་ལམ་ལོ་ངོ་11་དེ་ཅིག་གི་རིང་ལུ་ཏེ་སློབ་དཔོན་སྦེ་དེ་སྦེ་ཕྱག་ཞུ་སྟེ་གིས་སྦེ་ཏེ་ད་རེས་སློབ་དཔོན་ལས་དགོངསམ་ཞུ་སྟེ་གིས་སྦེ་ཏེ་ཐིམ་ཕུག་རྫོང་ཁག་གི་རྒྱལ་ཡོངས་ཚོགས་སྡེ་གི་འདེམས་ངོ་སྦེ་ཐོནམ་ཨིན་པས་ཟེར་ཞུ་ནི། དེ་ལས་དེ་བཟུམ་སྦེ་ར་ཏེ་མཇུག་ར་ད་འདེམས་ངོ་ལྔ་པ་ཨིན་པས། ཏེ་ཁོ་རའི་མཚན་འདི་འབད་བ་ཅིན་ཉིམ་རྒྱལ་མཚན། ད་ཁོ་ར་གི་རྒེད་འོག་འབད་བ་ཅིན་ཏེ་ལྕང་རྒེད་འོག་མས་ཟེར་ཞུ་ནི་ལགས། དེ་ལས་ཁོ་ར་ཤེས་ཚད་འདི་འབད་བ་ཅིན་ ད་བཤད་ཚིག་འདི་ཁོ་ར་གི་མི་སྡེ་དང་ཏེ་ཁྲིམས་འབྲེལ་ནང་ལུ་ད་ཁྲིམས་དང་འབྲེལ་བ་ཡོད་པའི་གི་ད་ང་བཅས་ཚན་རིག་ནང་ལུ་ཡང་ཏེ་ཁོ་ར་གི་མཐོ་རིམ་ཆེ་ས་འདི་མཐར་འཁྱོལ་ནུག་ཟེར་ཞུ་ནི། ཏེ་ལཱ་གི་ཉམས་མྱོང་གི་དབང་དུ་བཏངམ་འདྲཝ་ཅིག་འབད་བ་ཅིན་ཏེ་ཧེ་མ་ཏེ་ལོ་ངོ་གསུམ་དང་ཅིག་གི་རིང་ལུ་ཏེ་ཁོ་ར་ལྟ་བཤལ་ལས་སྡེ་ནང་ལུ་ཕྱག་ཞུ་ནུག། དེ་ལས་འདི་གི་རྟིང་བདའ་སྟེ་གིས་སྦེ་ཏེ་ད་རེས་ཏེ་ལོ་ལྔ་དང་ཅིག་གི་རིང་ལུ་ཏེ་རྒྱལ་ཡོངས་ཚོགས་སྡེ་ནང་ལུ་ཏེ་ཐིམ་ཕུག་རྫོང་ཁག་གི་རྒྱལ་ཡོངས་ཚོགས་སྡེ་གི་འཐུས་མི་སྦེ་དེ་སྦེ་ཕྱག་ཞུ་སྟེ་གིས་སྦེ་ཏེ་ད་རེས་ལོག་དགོངསམ་ཞུ་སྟེ་ད་རུང་ར་ཏེ་རྒྱལ་ཡོངས་ཚོགས་སྡེ་གི་འཐུས་མི་ནང་ད་རེས་འདེམས་ངོ་སྦེ་དེ་སྦེ་ལོག་སྟེ་གིས་སྦེ་བཅའ་མར་གཏོགསཔ་ཨིན་པས་ཞུ་ནི། ད་ངེའི་ཁ་ཐུག་ལས་ཁོང་འདེམས་ངོ་ལྔ་ཆ་ར་གི་ངོ་སྤྲོད་དེ་ཅིག་སྦེ་ཕུལ་ཚར་ཡི་ཞུ་ནི། ད་ནཱ་ལས་མར་ད་ང་བཅས་ར་གི་རིམ་པ་གཉིས་པ་འདི་ཨིན་ལགས། ད་རིམ་པ་གཉིས་པ་འདི་ད་ཁོང་ར་འདེམས་ངོ་ཏེ་ཁོང་ར་ཆ་ཁྱབ་ཀྱི་སྐར་མ་གསུམ་གྱི་ངོ་སྤྲོད་ཀྱི་ལས་རིམ་འདི་ཕུལ་ནི། དེ་འབདཝ་ལས་ཏེ་འདེམས་ངོ་དང་པ་འདི་ཏེ་ཚོགས་སྐྱིད་མས། ཚོགས་སྐྱིད་རྡོ་རྗེ་ཁྱོད་ར་གི་ཁ་ཐུག་ལས་ད་སྐར་མ་གསུམ་གྱི་ངོ་སྤྲོད་ཀྱི་ལས་རིམ་འདི་ཕུལ་གནང་ཟེར་ཞུ་ནི། ལགས་སོ། ད་ད་རེས་ནཱ་ལུ་བྱོན་གནང་མི་ང་བཅས་ཐིམ་ཕུག་རྫོང་ཁག་གི་བཙག་འཐུ་གི་སྤྱི་ཁྱབ་དྲག་ཤོས་རྫོང་རབ་མཆོག་གིས་དབུ་གཙོས་པའི་ཏེ་ངོས་ལེན་འགོ་དཔོན་དང་ལྟ་རྟོག་པ་དེ་ལས་གཞན་ནཱ་ལུ་སྐུ་མགྲོན་སྦེ་བྱོན་གནང་མི་ཚུ་དང་དེ་ལས་རྒྱང་མཐོང་གི་ཐོག་ལས་ཏེ་རྒྱང་བསྒྲགས་གཟིགས་བཞུགས་མི་འབྲུག་མི་ཡོངས་ལུ་སྐུ་གཟུགས་བཟང་པོ་དང་གཅིག་ཁར་བྱོན་པ་ལེགས་སོ་ཡོད་ཟེར་ཞུ་ནི་ཨིན་ལགས། ད་ང་རའི་གི་ངོ་སྤྲོད་མ་ཞུ་བའི་ཧེ་མ་ང་བཅས་ར་མི་དབང་ཡབ་སྲས་གཉིས་ཀྱི་སྲིད་བྱུས་ཀྱི་རྩ་བ་ལས་ཏེ་དམངས་གཙོ་གི་རིང་ལུགས་འདི་ང་བཅས་མི་སེར་ཚུ་ལུ་གསོལ་རས་སྦེ་གནང་སྟེ་ཡོདཔ་ལས་ཏེ་ང་ར་ཡང་ད་རེས་བཅའ་མར་གཏོགས་ནི་གི་གོ་སྐབས་ཐོབ་མི་འདི་མི་དབང་ཡབ་སྲས་རྣམ་གཉིས་ཀྱི་བཀའ་དྲིན་ཨིན་པ་ལས་བརྟེན་ཏེ་དང་པ་ར་མི་དབང་ཡབ་སྲས་གཉིས་ལུ་གུས་ཞབས་དང་བཅས་པའི་སྒོ་ལས་ཏེ་བཀའ་དྲིན་ཆེ་ཟེར་ཞུ་ནི་ཨིན། ད་ང་རའི་གི་ངོ་སྤྲོད་ཟེར་རུང་ངེའི་མིང་འདི་ཚོགས་སྐྱིད་རྡོ་རྗེ་ཏེ་གཡུས་འབད་བ་ཅིན་ཐིམ་ཕུག་ལྕང་ཟམ་ཐོག་ལས་ཨིན་ཟེར་ཞུ་ནི་ཨིན། ད་ང་རའི་གི་ཤེས་ཚད་ཀྱི་སྐོར་ལས་ཞུ་བ་ཅིན་ཏེ་ང་གི་མཐོ་རིམ་ཤེས་ཚད་འདི་ཏེ་རྒྱ་གར་མུམ་བའི་ལུ་ཡོད་པའི་གོར་མེནཊ་ལོ་ཀོ་ལེཇ་ནང་ལས་ཁྲིམས་ཀྱི་གཙུག་ལག་ཤེས་ཚད་ཏེ་ལོ་ལྔ་གི་རིང་སྦྱངས་ཏེ་ཏེ་མཐར་འཁྱོལ་ཅི་ཟེར་ཞུ་ནི་ཨིན། དེ་ལས་ལོག་རྒྱལ་ཁབ་ནང་ལྷོད་དེ་གིས་སྦེ་ཏེ་རྒྱལ་གཞུང་ཞི་བ་ལྷན་ཚོགས་ཀྱི་ཆོས་རྒྱུགས་ཕུལ་བའི་སྐབས་ཏེ་མཐར་འཁྱོལ་བ་གིས་མ་ཚད་ཏེ་རྒྱལ་གཞུང་འཛིན་སྐྱོང་སློབ་སྡེ་ནང་ལས་ཏེ་རྒྱལ་ཡོངས་ཁྲིམས་ཀྱི་ནང་ལུ་གཙུག་ལག་འོག་མའི་གི་ཤེས་ཡོན་ཏེ་སྦྱངས་ཡི་ཟེར་ཞུ་ནི་ཨིན། ད་ང་རའི་གི་ལཱ་གི་ཉམས་མྱོང་གི་སྐོར་ལས་ཏེ་མདོར་བསྡུས་སྦེ་ཞུ་བ་ཅིན་ཏེ་དང་པ་ར་དཔལ་ལྡན་འབྲུག་པའི་དྲང་ཁྲིམས་ལྷན་སྡེ་གི་ནང་གསེས་ཏེ་ཆེ་མཐོ་ཁྲིམས་ཀྱི་འདུན་ས་ལུ་ཏེ་ཁྲིམས་དོན་འགོ་དཔོན་སྦེ་ཕྱག་ཞུ་ཡི། དེ་གི་སྐབས་ལུ་ཏེ་རྩོད་གཞི་ལེ་ཤ་ཅིག་ནང་འབྲེལ་གཏོགས་འབད་དེ་གིས་སྦེ་ཏེ་ཁྲིམས་ཀྱི་རིང་ལུགས་དང་ཁྲིམས་ཀྱི་རིམ་གྱིས་པ་དང་འབྲེལ་བའི་ཏེ་ཉམས་མྱོང་དང་ཡོན་ཏན་ཚུ་ཏེ་ལེ་ཤ་ར་ཐོབ་ཅི་ཟེར་ཞུ་ནི་ཨིན། དེ་གི་ཤུལ་ལས་མི་དབང་རྒྱལ་པོའི་གི་སྲསམོ་ཨ་ཞེ་བསོད་ནམས་བདེ་ཆེན་དབང་ཕྱུག་མཆོག་གིས་ཏེ་དབུ་ཁྲིད་མཛད་དེ་ཡོད་པའི་ཏེ་འབྲུག་རྒྱལ་ཡོངས་ཁྲིམས་དོན་གཙུག་སྡེ་ནང་ལུ་ཡང་ཁྲིམས་དོན་འགོ་དཔོན་སྦེ་ཏེ་གོངམ་བསོད་ནམས་ཅན་གྱི་སྐུ་མདུན་ལུ་ཕྱག་ཞུ་ནིའི་གོ་སྐབས་ཐོབ་སྟེ་ཏེ་སྐལ་བ་བཟང་ཡི་ཟེར་ཞུ་ནི་ཨིན། དེ་གི་སྐབས་ལུ་ལགས་གཙུག་སྡེ་གི་ཁ་ཐུག་ལས་ཏེ་ང་བཅས་ར་མི་སེར་གྱི་ཕན་ཐབས་ལུ་དམིགས་ཏེ་གིས་སྦེ་ཏེ་ང་བཅས་ར་མི་སྡེ་གི་འགོ་ཁྲིདཔ་ཚུ་ལུ་ནང་ཁ་ནང་འགྲིག་གི་སྦྱོང་བརྡར་ཏེ་ལེ་ཤ་ར་བྱིན་ནིའི་གོ་སྐབས་ཐོབ་ཅི། དེ་མ་ཚད་ང་བཅས་ར་སྤྱི་ཚོགས་ཀྱི་ཁ་ཐུག་ལས་ཏེ་ཆ་འཇོག་གྲུབ་སྟེ་ཡོད་པའི་བཅའ་ཁྲིམས་གསརཔ་ཚུ་དང་ཏེ་ཧེ་མ་ལས་ཡོད་པའི་ཁྲིམས་ཚུ་ང་བཅས་ར་མི་སེར་ཚུ་གིས་ཏེ་ལེགས་ཤོམ་སྦེ་ཧ་གོ་ནི་གི་དོན་ལུ་ཏེ་རྫོང་ཁག་དང་རྒེད་འོག་ལེ་ཤ་ཅིག་ནང་ལུ་ཏེ་ཁྲིམས་ཀྱི་གོ་བརྡ་སྤེལ་བར་འགྱོ་ཡི་ལགས། ཏེ་དེ་གི་སྐབས་རང་གི་མི་སེར་ཚུ་དང་འབྲེལ་བ་འཐབ་སྟེ་གིས་སྦེ་ཏེ་ཁྲིམས་དང་སྲིད་བྱུས་ཀྱི་ལམ་ལུགས་ལས་བརྟེན་ཏེ་གིས་སྦེ་སྟབས་མ་བདེཝ་ཚུ་ག་ཅི་ར་བྱུང་ཡོདཔ་ཨིན་ན་ཏེ་རང་གིས་ཏེ་ལེགས་ཤོམ་སྦེ་ར་ཧ་གོ་ཡི་ཟེར་ཞུ་ནི། དེ་ལས་ད་ལྟོ་བཙག་འཐུ་ནང་བཅའ་མར་མ་གཏོགས་ཚུན་གྱི་རིང་ཏེ་རང་གིས་ཏེ་སྒེར་གྱི་ཁ་ཐུག་ལས་གཞི་བཙུགས་འབད་དེ་ཡོད་པའི་ག་རུ་ཌ་ཁྲིམས་དོན་ཞབས་ཏོག་ལྟེ་བ་ནང་ལུ་ཡང་ཏེ་ཁྲིམས་རྩོདཔ་དང་ཁྲིམས་ཀྱི་གྲོས་སྟོན་པ་སྦེ་ཕྱག་ཞུ་ཡི། དེ་གི་སྐབས་རང་ཁྲིམས་ཀྱི་གྲོས་སྟོན་པ་ཅིག་འབདཝ་ལས་ཏེ་གཞུང་གི་ལས་སྡེ་ཁག་གི་བཅའ་ཡིག་དང་སྒྲིག་གཞི་མང་རབས་ཅིག་ཏེ་ད་བསྐྱར་ཞིབ་དང་ཏེ་ལ་ལུ་ཅིག་སྐད་སྒྱུར་འབད་ནི་ཏེ་ལ་ལུ་ཅིག་གསརཔ་སྦེ་ར་ཟིན་བྲིས་བཏབ་སྟེ་གིས་སྦེ་ཏེ་ཁྲིམས་བཟོའི་བྱ་བའི་རིམ་པ་ནང་ལུ་ཏེ་ད་ཤེས་ཡོན་དང་ཉམས་མྱོང་ཚུ་ཐོབ་ཅི་ཟེར་ལགས། དེ་ལས་ཏེ་དེ་བཟུམ་སྦེ་རང་གི་གཡུས་ཁ་གི་ཏེ་ངོ་ཤེས་དྲིན་ཅན་ཚུ་ལུ་ཁྲིམས་ཀྱི་བསླབ་སྟོན་བྱིན་ནི་དེ་ལས་ནང་ཁ་ནང་འགྲིག་གི་ཞབས་ཏོག་ཚུ་ཡང་ཕུལ་ཡི་ལགས། ཏེ་ད་ང་ར་རྒྱལ་ཡོངས་ཚོགས་སྡེ་ནང་ལུ་བཅའ་མར་གཏོགས་དགོ་མི་འདི་ཏེ་ད་གཙོ་བོ་ར་ང་བཅས་ར་རྒྱལ་ཡོངས་ཚོགས་སྡེ་གི་འཐུས་མི་འདི་ལུ་ཁྲིམས་བཟོའི་བྱ་བའི་རིམ་པ་ནང་ལུ་ཤེས་ཡོན་དང་ཉམས་མྱོང་ཡོད་མི་ཅིག་དགོཔ་ངེས་བདེན་ཨིན་མས་ལགས། དེ་འབདཝ་ལས་བརྟེན་ཏེ་གིས་སྦེ་ཏེ་ང་རའི་གི་ཤེས་ཡོན་དང་ལཱ་གི་ཉམས་མྱོང་ཡང་ཁྲིམས་ཀྱི་ནང་འབདཝ་ལས་བརྟེན་ཏེ་གིས་སྦེ་ཏེ་ད་རེས་བཅའ་མར་གཏོགསཔ་ཨིན་ཟེར་ཞུ་ནི། ད་དེ་དང་གཅིག་ཁར་ལུ་ང་རའི་གི་ཁས་བླངས་གསལ་བསྒྲགས་ཁག་བདུན་ཡོད་ལགས། དེ་གི་ནང་ལས་ཏེ་ད་གཙོ་ཆེ་ཤོས་འདི་ག་ཅི་སྨོ་ཟེར་བ་ཅིན་ཏེ་ང་བཅས་ར་མི་མང་ལུ་གལ་ཆེ་ཤོས་ཅིག་ཨིན་ལགས། དེ་ག་ཅི་སྨོ་ཟེར་བ་ཅིན་ལགས་ང་བཅས་ར་ཁྲིམས་ཀྱི་གཏད་སོ་འདི་འགོ་བཙུགས་ཐོག་ཁྲིམས་ཀྱི་གཏད་སོ་འདི་འགོ་བཙུགས་ཐོག་དྲང་ཁྲིམས་སྨིན་ཐབས་དང་ཏེ་ཁྲིམས་ཀྱི་རིང་ལུགས་འདི་རྩ་བརྟན་བཟོ་ནི་ཨིན་ཟེར་ཞུ་ནི་ལགས་སོ། བཀའ་དྲིན་ཆེ་ལགས། ལགས་སོ། བཀའ་དྲིན་ཆེ་ལགས། ད་དེ་བཟུམ་སྦེ་ར་ཏེ་འདེམས་ངོ་གཉིས་པ་སངས་རྒྱས་ཚེ་རིང་ཁ་ཐུག་ལས་ཏེ་ཁྱོད་ར་གི་སྐར་མ་གསུམ་གྱི་ཏེ་ངོ་སྤྲོད་ཀྱི་ལས་རིམ་འདི་ཕུལ་གནང་ཟེར་ཞུ་ནི། སྐུ་གཟུགས་བཟང་པོ་ལགས། ད་ད་རེས་ཏེ་ང་ར་གི་ངོ་སྤྲོད་མདོར་བསྡུས་ཅིག་སྦེ་ཞུ་དོ་ཅིག་འབད་བ་ཅིན་ཏེ་ངོ་མིང་སངས་རྒྱས་ཚེ་རིང་ཏེ་རྒེད་འོག་སྨད་འོག་རྒེད་འོག་ཡུལ་འབད་བ་ཅིན་ཡུལ་སྡེ་ཚལ་ལུང་ནང་ལས་ཨིན་ཟེར་ཞུ་ནི་ཨིན་ལགས། ཏེ་ང་ར་གི་ཆོས་ཡོན་ཏན་གྱི་ཐད་དུ་ཞུ་དོ་ཅིག་འབད་བ་ཅིན་ཏེ་ཐིམ་ཕུག་རྒྱལ་མཚན་མཐོ་རིམ་སློབ་གྲྭ་འདི་ནང་ལས་གཙུག་ལག་གཞི་རིམ་ཚོང་རིག་ནང་ལུ་སྦེ་མཐར་འཁྱོལ་ཅི་ཟེར་ཞུ་ནི་ཨིན་ལགས། དེ་ལས་ལཱ་གི་ཉམས་མྱོང་གི་ཐད་དུ་འབད་བ་ཞུ་དོ་ཅིག་འབད་བ་ཅིན་ཏེ་ང་ར་དང་པ་སྒེར་སྡེ་ནང་ལུ་ལོ་ངོ་གཅིག་ལྷགཔ་ཅིག་དང་དེ་གི་ཤུལ་ལས་འབྲུག་ཁྲལ་དབང་ཚད་འཛིན་ནང་སྤ་རོ་རྒྱལ་སྤྱིའི་གནམ་གྲུ་ཐང་ནང་ལུ་སྦེ་ལོ་ངོ་གཅིག་ལྷགཔ་ཅིག་ཕྱག་ཕྱིད་ཞུ་ཡི་ཞུ་ནི། ད་དེ་གི་ཤུལ་ལས་ཏེ་ང་བཅས་ར་རྒྱལ་ས་ལྟེ་བ་ཐིམ་ཕུག་འདི་གནས་ཕུན་སུམ་ཚོགས་པ་གི་ས་གནས་ཅིག་འབདཝ་ལས་བརྟེན་ཏེ་ད་དེ་གི་དེའི་ནང་ལུ་ནང་གི་ནོར་བུ་ལྟ་བུ་སྦེ་བཞུགས་གནང་མི་ཏེ་ མི་དབང་ཡབ་མེས་སྲས་གསུམ་གྱིས་དབུ་གཙོས་པའི་གི་ཏེ་སྐུ་འཁོར་ལྷན་རྒྱས་རྣམས་དང་ཏེ་སྐྱབས་རྗེ་རིན་པོ་ཆེ་གིས་དབུ་གཙོས་པའི་གི་གྲྭ་ཚང་འཕགས་པའི་དགེ་འདུན་གྱི་བཞུགས་གནང་མི་གི་གནས་འདི་ཁར་ལུ་བཞུགས་མི་གི་ཏེ་ང་བཅས་ར་དམ་ཚིག་ཅན་གྱི་ཝང་ཚོ་ཆེན་བརྒྱད་ཀྱི་མི་སེར་དང་བསོད་ནམས་ཅན་གྱི་ཐིམ་ཁྲོམ་གྱི་མི་སེར་ལྷག་པར་དུ་ཏེ་ད་རེས་ནཱ་མི་མང་རྩེད་འགྲན་ནང་ལུ་བྱོན་གནང་མི་ཏེ་དྲག་ཤོས་རྫོང་རབ་ཀྱིས་དབུ་གཙོས་པའི་ཏེ་བཙག་འཐུ་གི་ནང་ལུ་ཕྱག་ལཱ་གནང་མི་ཡོངས་དང་ཏེ་མི་སེར་ཡོངས་ལུ་དང་པ་ར་ཏེ་འདི་ངོ་ང་ར་གི་ཁ་ཐུག་ལས་སྐུ་གཟུགས་བཟང་པོ་ཞུ་ནི། འདི་གི་ནང་ལས་ཏེ་ལྷག་པར་དུ་ཏེ་ང་ར་གི་སྨད་ཝང་རྒེད་འོག་གི་མི་སེར་ཆ་ཁྱབ་ཀྱིས་ཏེ་ད་རེས་རྒྱལ་ཡོངས་ཀྱི་གནས་ཚད་ཁར་ལུ་ཏེ་འདི་བཟུམ་སྦེ་སྲི་ཞུ་འབད་ནི་གི་གོ་སྐབས་ཏེ་སྲིད་ལས་བཀོད་མི་གི་གོ་སྐབས་གནང་མི་འདི་ལུ་ཏེ་ཁ་ཙམ་ཚིག་ཙམ་མེན་པར་ཧིང་དྭངས་པའི་གི་སྐད་ལས་ར་བཀའ་དྲིན་ཆེ་ཞུ་ནི། ད་ནཱ་ལས་མར་ཏེ་ང་ར་དེ་སྦེ་ནཱ་ལུ་གོམ་པ་དང་དུ་བཟང་སྟེ་སྦེ་ཏེ་གདོང་ཁར་ཐོན་པའི་གི་གནས་སྐབས་ནང་ལུ་ན་གཞོན་ཅིག་ཨིན་པས་ཟེར། ཁོ་ལུ་ལཱ་དང་ལོ་ཚད་ལས་འབད་རུང་ཏེ་ཆུང་ཀུ་ཨིན་པས། དེ་བ་འདི་ཏེ་རོགས་ཉམས་མྱོང་དང་ལོ་རྒས་ཤོས་འདི་ཏེ་དྲག་ཟེར་བའི་ཐུགས་བཞེད་འདི་རྩ་དང་ཕུ་ལས་གནང་མ་ད་ཟེར་ཞུ་ནི། གཙོ་བོ་གཙོ་བོ་ང་བཅས་མི་ལུ་ག་ཅི་ཁག་ཆེ་སྨོ་ཟེར་གཙོ་བོ་འདི་ར་བསམ་པ་སེམས་བསྐྱེད་འདི་ཁག་ཆེ་ཞུ་ནི། བསམ་པ་སེམས་བསྐྱེད་འདི་ཁག་ཆེ་དགོ་མི་འདི་ག་ཅི་སྦེ་ཟེར་བ་ཅིན་ཏེ་ང་བཅས་ཀྱི་རྒྱལ་ཁབ་འདི་ནང་ལུ་ཏེ་གཞུང་དང་མི་སེར་འདི་ཚུ་ལུ་ཏེ་གཞན་རང་དོན་མ་གཏོགས་པའི་གཞན་ཕན་ཁས་བླངས་ཏེ་སྦེ་ཏེ་མི་དབང་མངའ་བདག་རིན་པོ་ཆེ་གི་ཐུགས་ཀྱི་དགོངས་བཞེད་སྒྲུབ་ནི་དང་རྩ་ཁྲིམས་ཆེན་པོ་གོང་དུ་བཀུར་ཏེ་སྦེ་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་ལྟ་བ་སྒྲུབ་ནི་དང་དེ་ལས་འདི་གིས་མ་དོ་བར་ཏེ་ང་བཅས་ར་མི་སེར་གྱི་ཏེ་མི་སེར་ཉམ་ཆུང་ཆ་ཁྱབ་ཀྱི་དཀའ་ངལ་སེལ་དགོཔ་འདི་ཏེ་ག་ནི་ལས་གལ་ཆེཝ་ཅིག་སྦེ་མཇལ་ཡི་ཞུ་ནི། མ་པ་འདི་གིས་ཏེ་ང་བཅས་ར་རྒྱལ་ཡོངས་ཚོགས་སྡེ་གི་འགན་ཁུར་འདི་ཁྲིམས་བཟོ་དང་བསྐྱར་ཞིབ་ཨིན་ཏེ་ར་འབད་རུང་དེ་ལས་ལྷག་པའི་གི་ང་བཅས་ར་གི་མི་སེར་གྱི་དཀའ་ངལ་སེལ་དགོཔ་འདི་ཏེ་ཁག་ཆེཝ་སྦེ་མཇལ་ཡི་ཞུ་ནི། དེ་འབདཝ་ལས་ཏེ་ཁ་ཙམ་ཚིག་ཙམ་མེན་པར་ཧིང་དྭངས་པའི་སྐད་ལས་ར་ཏེ་ང་ར་གི་ཁྱེད་མི་སེར་གྱི་དཀའ་ངལ་འདི་ཏེ་དུས་ནམ་ཅིག་ལུ་སྦེ་ཏེ་གཅིག་ཁར་སྦེ་ཏེ་ང་ར་གིས་སེལ་ཚུགས་མི་གི་འདི་ང་ར་གིས་སེལ། ང་ར་གིས་སེལ་མ་ཚུགས་མི་འདི་ཏེ་འབྲེལ་བ་ཡོད་པའི་གི་གཞུང་འབད་རུང་འདྲ་གཙུག་སྡེ་འབད་རུང་འདྲ་འདི་ཚུ་དང་མཉམ་འབྲེལ་བ་འཐབ་སྟེ་སྦེ་ཏེ་ནཱ་བུ་ལུ་སེལ་ཕུལ་ནི་ཨིན་ཞུ་ནི། བཀའ་དྲིན་ཆེ། ལགས་བཀའ་དྲིན་ཆེ་ལགས། ད་ནཱ་གིས་དུས་ཚོད་ཁར་གསུང་གནང་མི་འདི་ལུ་ག་ཅི་དེ་ཅིག་བཀའ་དྲིན་ཆེ་ཞུ་ནི། དེ་བཟུམ་སྦེ་ར་ད་འདེམས་ངོ་གསུམ་པ་ཚེ་དབང་རིག་འཛིན་གྱི་ཁ་ཐུག་ལས་ད་ཁྱོད་ར་གི་སྐར་མ་3་གྱི་ཏེ་ངོ་སྤྲོད་ཀྱི་ལས་རིམ་འདི་ཕུལ་གནང་ཞུ་ནི། ལགས་སོ། བཀའ་དྲིན་ཆེ་ཟེར་ཞུ་ནི། ད་རེས་གཟའ་སྐར་ཕུན་སུམ་ཚོགས་པའི་གི་ཉིནམ་འདི་ཁར་ལུ་དྲག་ཤོས་རྫོང་རབ་ཀྱིས་དབུ་གཙོས་པའི་གི་དཔོན་ཁག་དང་དེ་ལས་ནཱ་ལུ་འཛོམས་གནང་མི་གི་མི་སེར་ལྷག་པར་དུ་རྒྱང་མཐོང་གཟིགས་མི་དང་རྒྱང་བསྒྲགས་ནང་སྙན་གསན་བཞུགས་མི་གི་འབྲུག་རྒྱལ་ཁབ་ཀྱི་ནང་འཁོད་དང་ཕྱིའི་རྒྱལ་ཁབ་ལུ་བཞུགས་མི་འདི་ཚུ་ག་ར་ལུ་ཏེ་ང་བཅས་ར་འདེམས་ངོ་ལྔ་གི་ཁ་ཐུག་ལས་ཏེ་ང་གིས་སྦེ་ཏེ་བྱོན་པ་ལེགས་སོ་དང་བཅས་སྦེ་ཕྱི་རུ་བདེ་ལེགས་ཟེར་ཞུ་ནི་ཨིན་ལགས། དང་པ་ར་ང་ར་ཀ་ཝང་རྒེད་འོག་གི་མི་སེར་ཚུ་ལུ་ང་རྒེད་འོག་གི་གདམ་ངོ་ལས་རྫོང་ཁག་གི་འདེམས་ངོ་སྦེ་ཆ་འཇོག་གྲུབ་གནང་མི་ནི་ལུ་ཧིང་དྭངས་མའི་སྐད་ལས་ར་བཀའ་དྲིན་ཆེ་ཟེར་ཞུཝ་དང་གཅིག་ཁར་ནཱ་ལས་ཕར་རྒྱབ་སྐྱོར་ཧྲིལ་བུམ་སྦེ་ར་གནང་འོང་མནོ་བའི་གི་རེ་བ་དང་རེ་ཆེ་བསྐྱེད་དོ་ཟེར་ཞུ་ནི་ཨིན་ལགས། ང་རའི་གི་སྐོར་ལས་མདོར་བསྡུས་ཅིག་ཞུ་དོ་ཅིག་འབད་བ་ཅིན་ང་རའི་མིང་ཚེ་དབང་རིག་འཛིན། སྐྱེས་ས་སྦོམ་ས་ཐིམ་ཕུག་ར་ཨིན། ཁྲོམ་ཁ་ལས་ཕར་བཤལ་ཏེ་ར་སྦོམ་སྦོམ་ཅིག་ཨིན་ཟེར་ཞུ་ནི། ལོ་འབད་བ་ཅིན་སྐྱེས་ལོ་འབད་བ་ཅིན་54། གནམ་ལོ་1983་ལུ་མི་དབང་མངའ་བདག་རིན་པོ་ཆེ་གི་ས་ནང་ལུ་ཞི་གཡོགཔ་སྦེ་སྦེ་ལོ་5་དེ་ཅིག་ཕྱག་ཞུ་བའི་གི་ཤུལ་ལས་ལོ་15་དེ་ཅིག་ཤེས་རིག་ནང་ལུ་སློབ་དཔོན་སློབ་དབུ་འཛིན་དང་ཤེས་རིག་འགོ་དཔོན་གྱི་འགན་ཁུར་འབག་སྟེ་ཕྱག་ཞུ་ཡི་ཟེར་ཞུ་ནི་ལགས། དེ་མ་ཚད་ལོ་15་དེ་ཅིག་ས་གནས་གཞུང་ནང་ལུ་དྲུང་པ་དང་རྫོང་བདག་སྦེ་ཕྱག་ཞུ་བའི་གི་མཐའ་མ་ལུ་ཏེ་སྐལ་བ་བཟང་ཡི། ཐིམ་ཕུག་རྫོང་ཁག་ནང་ལུ་ཏེ་རྫོང་བདག་གི་འགན་ཁུར་འབག་སྟེ་ཕྱག་ཞུ་སྟེ་སྡོད་པའི་སྐབས་སུ་ལུ་ཏེ་ང་བཅས་ར་རྒྱལ་ཡོངས་ཚོགས་སྡེ་གི་འདེམས་ངོ་སྦེ་ཐོན་ནི་གི་གོ་སྐབས་ཐོབ་ལས་བརྟེན་ཏེ་ང་ཐིམ་ཕུག་རྫོང་བདག་ལས་དགོངསམ་ཞུ་སྟེ་ཏེ་ད་ལྟོ་བཅའ་མར་གཏོགས་དོ་ཟེར་ཞུ་ནི་ཨིན་ལགས། ལོ་ངོ་35་གཞུང་ལུ་ཕྱག་ཞུ་བའི་གི་ཤུལ་ལས་ཏེ་མང་རབས་ཅིག་ང་ར་སློབ་གྲྭ་ནང་ལས་ཕར་ན་གཞོན་དང་གཅིག་ཁར་འབྲེལ་བ་འཐབ་སྟེ་ར་ཕྱག་ཞུ་ཡི་ཟེར་ཞུ་ནི་ལགས། དེ་མ་ཚད་ལོ་ངོ་མང་རབས་ཅིག་ས་གནས་གཞུང་ནང་ཕྱག་ཞུ་བའི་སྐབས་སུ་ལུ་ས་གནས་ཐེམ་ཐེ་ཁ་ལས་ཕར་མི་སེར་འདི་ཚུ་དང་འབྲེལ་བ་འཐབ་སྦེ་སྦེ་ཏེ་འདི་ནང་ལུ་མི་སེར་གྱི་དཀའ་ངལ་ལས་ལེགས་ཤོམ་སྦེ་ར་ཧ་གོ་ཟེར་ཞུ་ནི་ལགས། དེ་འབདཝ་ལས་བརྟེན་ང་རའི་གི་ཁས་བླངས་གསལ་བསྒྲགས་དང་པ་འདི་ང་བཅས་རའི་གི་ཁྲིམས་ལུགས་འདི་ཚུ་བསྐྱར་ཞིབ་འབད་སྦེ་མི་སེར་བརྡབ་གསིག་མེད་པའི་གི་ཁྲིམས་བཟོ་ནི་ལུ་བརྩོན་ཤུགས་བསྐྱེད་ནི་ཨིན་ཟེར་ཞུ་ནི་ལགས། གཉིས་པ་འདི་རྒྱལ་ཁབ་ཆུང་ཀུ་ཅིག་ནང་ལུ་ཁྲིམས་ལུགས་མང་རབས་ཅིག་ཡོདཔ་ལས་བརྟེན་མི་སེར་མགུ་འཐོམས་ཏེ་འདུག་ཟེར་ཞུ་ནི་ལགས། དེ་རྩིས་མཐུན་དང་སྤྱི་མཐུན་བཟོ་ནི་གི་མ་ཚད་བཅུད་བསྡུ་སྦེ་སྦེ་ཏེ་ཁྲིམས་ཉུང་སུ་ཅིག་སྒྲིང་སྒྲི་ཅིག་བཟོ་ནི་ནང་ལུ་ཡང་བརྩོན་ཤུགས་བསྐྱེད་ནི་ཨིན་ཟེར་ཞུ་ནི་ལགས། དེ་མ་ཚད་ཏེ་གཞུང་ལུ་གྲོས་འབུལ་ཕུལ་ནི་དང་ དྲན་གསོ་བསྐྱེད་ནི་གི་འགན་ཁུར་འདི་ཧྲིལ་བུམ་སྦེ་ར་ང་ར་གིས་འབག་ནི་ཨིན་ཟེར་ཞུ་ནི། བཀའ་དྲིན་ཆེ་ལགས། ལགས་སོ། བཀའ་དྲིན་ཆེ་ལགས། ད་དུས་ཚོད་ཁར་གསུང་གནང་མི་འདི་ལུ་ག་ཅི་དེ་ཅིག་བཀའ་དྲིན་ཆེ་ཟེར་ཞུ་ནི། དེ་བཟུམ་སྦེ་ར་ཏེ་འདེམས་ངོ་བཞི་པ་ལེགས་སྐྱིད་ཚེ་རིང་གི་ཁ་ཐུག་ལས་ཁྱོད་ར་གི་སྐར་མ་3གྱི་ངོ་སྤྲོད་ཀྱི་ལས་རིམ་འདི་ཕུལ་གནང་ཟེར་ཞུ་ནི། མི་དབང་ཡབ་མེས་སྲས་གསུམ་སྐུ་འཁོར་ལྷན་རྒྱས་རྣམས་དང་ཆོས་ཀྱི་དབུ་ཁྲིད་དམ་པ་རྗེ་མཁན་རིན་པོ་ཆེ་གིས་དབུ་གཙོས་པའི་གྲྭ་ཚང་འཕགས་པའི་དགེ་འདུན་རྣམས་སྐུ་ཚེ་ཞབས་པད་བརྟན། མཛད་པ་འཕྲིན་ལས་དར་ཞིང་རྒྱས་བཅུག་ཟེར་བའི་གི་སྨོན་ཚིག་དང་གཅིག་ཁར་ད་རེས་རྒྱང་བསྒྲགས་བརྙན་ཐུང་གཟིགས་བཞུགས་མི་འབྲུག་མི་ཆེ་འབྲིང་ཆུང་གསུམ་ག་ར་དང་ལྷག་པར་དུ་ད་རེས་ནཱ་ལུ་བྱོན་མི་དྲག་ཤོས་རྫོང་རབ་ཀྱིས་དབུ་གཙོས་པའི་ལས་ཁུངས་ཁག་གི་འགོ་དཔོན་དང་ཐིམ་ཕུག་རྫོང་ཁག་གི་མི་སེར་ཡོངས་ལུ་སྐུ་གཟུགས་བཟང་པོ་དང་བྱོན་པ་ལེགས་སོ་ཟེར་ཞུ་གེ། གཏམ་ཚིག་གསུམ་གྱི་བརྡ་ལན་མ་འཇལ་ན། ཕ་དང་བུ་ཡང་ངོ་མི་ཤེས་ཟེར་དོ་བཟུམ་སྦེ་ང་རའི་གི་ངོ་སྤྲོད་མདོར་བསྡུས་ཅིག་ཞུ་བ་ཅིན་དང་པ་ར་ང་ར་གི་མིང་ལེགས་སྐྱིད་ཚེ་རིང་། ཀེ་ངེ་རྒེད་འོག་གཡུས་མཚོ་ཆེན་ཁ་ལས་ཨིན་ཟེར་ཞུ་གེ་ལགས། ང་ར་གི་གཡོག་དང་ཤེས་ཚད་ཀྱི་སྐོར་ལས་ཞུ་དོ་ཅིག་འབད་བ་ཅིན་མཐོ་རིམ་ཤེས་ཚད་འདི་སྤ་རོ་ཤེས་རིག་སྤེལ་ཁང་ནང་ལས་མཐར་འཁྱོལ་ཞིནམ་ལས་ལོ་ངོ་11གི་རིང་ལུ་ཆུ་ཁ་སློབ་གྲྭ་ལྟེ་བ་ནང་ལུ་སློབ་དཔོན་གྱི་གོ་གནས་ལེན་ཏེ་ཕྱག་ཞུ་ཡི་ཟེར་ཞུ་གེ། ཕྲང་ཕྲང་ས་ར་ང་ར་གི་ཁས་བླངས་གསལ་བསྒྲགས་ཞུ་དོ་ཅིག་འབད་བ་ཅིན་རྒྱལ་པོ་ལུ་གཅེས་པ་འབངས། འབངས་ཀྱི་རེ་བ་བདེ་སྐྱིད། བདེ་སྐྱིད་ཀྱི་གཙོ་བོ་ཁྲིམས་ཟེར་སླབ་སྲོལ་ཡོད་དོ་བཟུམ་སྦེ་ང་བཅས་ར་འབྲུག་རྒྱལ་ཁབ་ནང་ལུ་ཆགས་སོ་སོ་གི་རྟེན་དྲིན་ཅན་གྱི་ཕམ་ཞབས་དྲུང་རིན་པོ་ཆེ་གིས་དབུ་གཙོས་པའི་རྒྱལ་བརྒྱུད་རིམ་བྱོན་ཚུ་གིས་ང་བཅས་ར་གི་འབྲུག་རྒྱལ་ཁབ་ནང་ལུ་ཁྲིམས་ལུགས་འདི་འབངས་རེ་བ་ཅིག་ཅིག་དང་བོན་སེར་བ་ཕམ་ཅིག་མ་བཏུབ་བཏུབ་སྦེ་ཏེ་བཅའ་ཡིག་ཆེན་པོ་ལས་འགོ་བཙུགས་ང་བཅས་ར་མི་སེར་ཚུ་གི་རེ་འདོད་དང་འཁྲིལ་ཏེ་གིས་སྦེ་ཏེ་ཁྲིམས་མང་རབས་ཅིག་བརྩམས་གནང་ནུག་ཟེར་ཞུ་ནི། ཨིན་རུང་ད་རེས་ནངས་པ་དུས་ཀྱི་འགྱུར་བ་དང་བསྟུན་ཉེས་འགེལ་ཁྲིམས་དེབ་དང་བྱ་བའི་གནས་ཚུལ་ཚུ་ནང་ལུ་མ་བཏུབ་བཏུབ་སྦེ་བརྩམས་ཏེ་ཡོད་རུང་དེ་ཁར་གྱི་ཁ་སྐད་ཚུ་ག་ར་ཆོས་སྐད་ནང་ལུ་ཨིནམ་ལས་བརྟེན་ང་བཅས་ར་འབྲུག་པའི་མི་སེར་སྤྱིར་བཏང་གིས་ཧ་གོ་ཚུགས་པར་ལཱ་ཁག་འདུག། ཏེ་གཞུང་རིས་མེད་དང་མཁས་མི་ཚུ་གིས་མ་གཏོགས་སྤྱིར་བཏང་གིས་ཧ་གོ་བར་ལཱ་ཁག་ཡོདཔ་ལས་བརྟེན་ཏེ་གིས་སྦེ་ཏེ་དེ་ཚུ་ཧ་གོ་འཇམ་ཐབས་ལུ་དམིགས་ཏེ་ཏེ་སྐད་སྒྱུར་འབད་དེ་ཆོས་སྐད་ལས་སྐད་སྒྱུར་འབད་དེ་རྫོང་ཁག་ནང་ལུ་འབད་ཚུགསཔ་ཅིག་གི་ལྟ་སྟངས་འདི་མནོ་བསམ་འདི་བཏང་དོ་ཟེར་ཞུ་ནི་ལགས། གཉིས་པ་ཟེརཝ་ད་ལུ་ཏེ་ང་བཅས་ར་འབྲུག་རྒྱལ་ཁབ་འདི་ནང་ལུ་ཏེ་ཁྲིམས་ག་དེམ་ཅིག་ལེགས་ཤོམ་ཡོད་དེ་འབད་རུང་མི་སེར་ཚུ་ལུ་གོ་བ་བརྡ་སྤྲོད་ཏོག་ཏོ་ཉུང་མས་ལགས། དེ་འབདཝ་ལས་བརྟེན་ཏེ་ཁྲིམས་ཀྱི་གོ་བ་བརྡ་སྤྲོད་ག་དེ་མང་མང་ཁྱབ་ཆེཝ་སྦེ་མི་སེར་ལུ་སྤེལ་ནི་གི་ཏེ་རེ་འདུན་ཨིན་ཟེར་ཞུ་གེ། གསུམ་པ་ང་ར་ད་ཚུན་ལོ་ངོ་ལེ་ཤ་ཅིག་ཤེས་རིག་ནང་ལུ་ཕྱག་ཞུཝ་ལས་བརྟེན་ཤེས་རིག་གི་ཁྲིམས་ལུགས་ཚུ་ནང་ལུ་ཡང་རང་གི་སྟབས་མ་བདེཝ་དུམ་གྲ་རེ་མཇལཝ་ལས་དེ་ཚུ་ལེགས་བཅོས་དང་འཕྲི་སྣོན་འབད་ནི་ལས་ཏེ་གཙོ་རིམ་སྒྲིག་སྟེ་ཡོད་ཟེར་ཞུ་གེ། ད་མཇུག་ར་ལོ་ལྔའི་འཆར་གཞི་12པའི་གི་ལས་སྣ་ཚུ་ཏེ་ང་བཅས་ར་ས་གནས་གཞུང་ལས་ནང་ལུ་ཏེ་རྫོང་ཁག་བདག་སྐྱོང་ལས་བཙུགས་ཏེ་རྒེད་འོག་བདག་སྐྱོང་ཚུ་ནང་ལུ་འཆར་གཞི་དང་ལས་སྣ་གོང་འཕེལ་འདི་ཚུ་ཏེ་དགོས་མཁོ་དང་བསྟུན་དུས་ཚོད་ཁར་ལུ་འབད་མ་འབད་སྒྲུབ་མ་སྒྲུབ་ཏེ་དབྱེ་དཔྱད་འབད་ནི་གི་ཏེ་འགན་ཁུར་དང་བདག་དབང་རང་ལུ་ཡོདཔ་ལས་བརྟེན་ཏེ་ཏེ་རང་གིས་ག་དེ་དྲག་དྲག་རྒྱབ་སྐྱོར་ཕུལ་ནི་ཟེར་ཞུ་གེ། བཀྲ་ཤིས་བདེ་ལེགས། ལགས་བཀའ་དྲིན་ཆེ་ལགས། ད་དུས་ཚོད་ཐུགས་ཁར་བསྣམས་ཏེ་སྦེ་དུས་ཚོད་ཁར་གསུང་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་གེ། དེ་བཟུམ་སྦེ་ར་ད་འདེམས་ངོ་ལྔ་པ་ཉིམ་རྒྱལ་མཚན་གྱི་ཁ་ཐུག་ལས་ད་ཁྱོད་ར་སྐར་མ་3གྱི་ངོ་སྤྲོད་ཀྱི་ལས་རིམ་འདི་ཕུལ་གནང་ཟེར་ཞུ་ནི། ལགས་སོ། བཀའ་དྲིན་ཆེ་ལགས། ད་དང་པ་ར་ད་རིས་ང་བཅས་རྒྱལ་ཡོངས་ཚོགས་སྡེ་གི་ཏེ་ད་རྩོད་བསྡུར་གྱི་ལས་རིམ་ནང་ལུ་ཏེ་བྱོན་མི་ཏེ་དྲག་ཤོས་རྫོང་རབ་ཀྱིས་དབུ་གཙོས་པའི་ཏེ་ད་ནཱ་རྩོད་བསྡུར་གཟིགས་པར་བྱོན་མི་མི་མང་ག་ར་ལུ་དང་ཏེ་རྒྱང་བསྒྲགས་སྙན་གསན་མི་དང་སྙན་གཟིགས་མི་ག་ར་ལུ་ང་རའི་ཁ་ཐུག་ལས་ཏེ་ཕྱི་རུ་བདེ་ལེགས་དང་བྱོན་པ་ལེགས་སོ་ཟེར་ཞུ་གེ་ཟེར་ཞུ་ནི་སྦེ་ལགས། ད་དུས་ཚོད་ཀྱི་ཁྱད་པར་ལུ་དམིགས་ཏེ་ཏེ་ངོ་སྤྲོད་འདི་ང་ལོག་ཅི་ལོག་ཅི་ར་མི་ཞུ་ཟེར་ཞུ་ནི་ལགས། དང་པ་ར་ཅིག་ཁག་ཆེ་ཤོས་ར་ཏེ་ད་ལོ་ངོ་ལྔ་གི་རིང་ལུ་ཏེ་ཐིམ་ཕུག་རྫོང་ཁག་གི་མི་སེར་ཚུ་གིས་ང་ལུ་ཏེ་གོ་སྐབས་མ་བཏུབ་བཏུབ་སྦེ་གནང་། ཏེ་ང་ར་ཐིམ་ཕུག་རྫོང་ཁག་གི་ཏེ་རྒྱལ་ཡོངས་ཚོགས་སྡེ་གི་འཐུས་མི་སྦེ་ཕྱག་ཞུ་ནི་གི་གོ་སྐབས་གནང་། ཏེ་ཉམས་མྱོང་དང་ཏེ་དེ་ཚུ་ཏེ་མ་ཧེ་ཚུདཔ་ཅིག་ཐོབ་ཅི། ཏེ་དེ་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་གེ་ལགས། དེ་ནང་ཏེ་གཉིས་ལས་ད་གཉིས་པ་ཟེརཝ་ད་ལུ་ཏེ་ད་ང་ར་ལྕང་རྒེད་འོག་གི་མི་སེར་གྱི་ཁ་ཐུག་ལས་སྦེ་ཏེ་གདམ་ངོ་འཛོམས་འདུ་གི་སྐབས་སུ་ལུ་ཏེ་མི་ང་ར་ལུ་ང་ར་བཟུམ་ཅིག་ལུ་ཡིད་ཆེས་དང་ནི་རང་བློ་གཏད་ཡོད་པ་ལས་བརྟེན་ཏེ་ལོག་སྟེ་ར་ད་རྒེད་འོག་གི་གདམ་ངོ་ནང་ལས་བཙག་འཐུ་གྲུབ་སྟེ་ད་རེས་རྫོང་ཁག་གི་གཉེར་ཚད་ནང་ལུ་ཏེ་འདེམས་ངོ་ལུ་བསྐྱལ་གནང་མི་འདི་ལུ་ཏེ་ལྕང་རྒེད་འོག་གི་མི་སེར་ལུ་ཏེ་ལོག་སྟེ་ར་བཀའ་དྲིན་ཆེ་ཟེར་ཞུ་གེ་ལགས། ད་ང་རའི་ཁ་ཐུག་ལས་ཏེ་ད་དུས་ཅི་ལོ་བཅའ་མར་གཏོགས་དགོ་པའི་གི་དམིགས་ཡུལ་ངོ་མ་འདི་ར་ཏེ་ག་ཅི་སྦེ་སྨོ་ཟེར་བ་ཅིན་ད་ལོ་ལྔ་གི་རིང་ལུ་ཏེ་གཞུང་ཞབས་དང་མི་སེར་ལུ་ཕྱག་ཞུ། དེ་ལས་ཐོབ་པའི་གི་ཉམས་མྱོང་ཚུ་ཏེ་ད་ང་ར་གིས་ཏེ་དེ་ནང་ལུ་ཐོབ་ཞིནམ་ལས་ཏེ་ལོག་སྟེ་ར་དེ་ནང་ལུ་བཅའ་མར་གཏོགས་མི་སེར་ལུ་ཕྱག་མ་ཞུ་བ་ཅིན་ཏེ་དེ་གིས་ཕར་ཨ་ཙི་འཕྲོ་བརླག་མི་འགྱོ་ག་ཟེར་ཏེ་ང་ར་མནོ་བསམ་དེ་སྦེ་བཏང་སྦེ་ཏེ་ལོག་བཅའ་མར་གཏོགས་ཅི་ཟེར་ཞུ་ནི་སྦེ་ལགས། ད་བཅའ་མར་གཏོགསཔ་ད་ལུ་ང་རའི་ཁ་ཐུག་ལས་ཏེ་ད་ང་བཅས་མི་མང་ཏེ་སྤྱི་སྙོམས་འཛོམས་འདུ་ནང་ལུ་ཏེ་ཡོདཔ་ཅིག་གནད་དོན་ཁག་དྲུག་གུ་དབྱེ་ཞིནམ་ལས་ཏེ་ཧིང་སངས་ས་སྦེ་ར་ཏེ་མི་སེར་ཚུ་ལུ་ཞུ་ཡི། ཏེ་དེ་དང་གཅིག་ཁར་ལུ་བརྡ་བྱང་ཚུ་ནང་ལུ་ཏེ་གནད་དོན་ཁག་དྲུག་གུ་ཏེ་གཞི་བཞག་སྟེ་ར་ང་ར་གིས་ཏེ་དེ་སྦེ་ར་ཞུ་ཡི་ཟེར་ཞུ་ནི་ལགས། ཏེ་ད་རིས་ཏེ་རྟེན་འབྲེལ་གྱི་ཚུལ་དུ་དམིགས་ཏེ་ད་དུས་ཚོད་ཀྱི་ཁྱད་པར་ལུ་བལྟ་ཞིནམ་ལས་ཏེ་གནད་དོན་ཁག་གཅིག་དང་གཉིས་གུ་མ་གཏོགས་ཏེ་གཞན་མི་ག་ར་ཞུ་ནི་གི་གོ་སྐབས་མི་ཐོབ་ནི་མས་ཟེར་ཞུ་ནི་སྦེ་ལགས། ད་ད་རེས་བཅའ་མར་གཏོགས་དགོ་མི་དམིགས་ཡུལ་ངོ་མ་འདི་ར་ཁག་ཆེ་ཤོས་འདི་ར་ཅིག་ད་དམངས་གཙོ་གི་རིང་ལུགས་འདི་འགོ་བཙུགས་ཏེ་འཛམ་བུ་གླིང་ནང་ལུ་རྒྱལ་ཁབ་ཚུ་ག་ར་གོང་འཕེལ་འགྱོ་འབད་ཞིནམ་ལས་ཏེ་ང་བཅས་མི་སེར་ཡོད་མི་དང་མེད་མི་གི་བར་ན་ལུ་ཏེ་ཁྱད་པར་འདི་གནམ་མེད་ས་མེད་སྦོམ་སྦེ་ཆགས་པ་ལས་བརྟེན་ཏེ་ད་ཨ་ནི་ཡོད་མི་དང་མེད་མི་གི་བར་ན་གི་ཁྱད་པར་འདི་ཏེ་སེལ་མི་ཚུགས་ག་ཟེར་མནོ་ཡི། ཏེ་མནོ་བསམ་བཏང་སྟེ་ལོག་སྟེ་བཅའ་མར་གཏོགས་ཅི་ཟེར་ཞུ་ནི་ལགས། ད་གཉིས་པ་ཟེརཝ་ད་ལུ་འབྲུག་རྒྱལ་ཁབ་ཀྱི་ནང་ན་ལུ་ཏེ་ང་བཅས་ནང་ལུ་འོང་འབབ་ཆེ་ཤོས་ ཏེ་དང་པ་འདི་གློག་མེ་འཕྲུལ་ཁང་འདི་ཨིན་མས་ཟེར་ཞུ་ནི་སྦེ་ལགས། གཉིས་པ་འདི་ཏེ་ད་ང་བཅས་ཀྱི་ལྟ་བཤལ་ལས་བརྟེན་ཏེ་ཨིན་ཟེར་ཞུ་ནི་སྦེ། ད་ཨ་ནི་ལྟ་བཤལ་གྱི་སྲིད་བྱུས་འདི་གུ་ཏེ་ཧེ་མ་ལོ་ལྔ་གི་རིང་ལུ་ང་རའི་ཁ་ཐུག་ལས་ཏེ་མ་བཏུབ་བཏུབ་སྦེ་བསྐྱར་ཞིབ་འབད་ནི་ལུ་ཏེ་རྒྱབ་སྐྱོར་ཕུལ་ཚུགསཔ་ཅིག། ད་ལྟ་བཤལ་གྱི་སྲིད་བྱུས་འདི་ལྟ་བཤལ་གྱི་ཁྲིམས་ལུ་བསྒྱུར་ཞིནམ་ལས་ཏེ་ད་ལྟ་བཤལ་ལས་སྡེ་འདི་ཏེ་ཁྲིམས་ཀྱི་འོག་ལུ་མ་བཙུགས་པ་ཅིན་ཏེ་ད་མ་དམངས་གཙོ་གི་རིང་ལུགས་འདི་འགོ་བཙུགས། ཏེ་ཕྱིའི་རྒྱལ་ཁབ་ལས་བྱོན་མི་གི་ལྟ་བཤལ་ཚུ་མང་སུ་མང་སུ་འོང་འབདཝ་ད་ལུ་ཏེ་རྒྱལ་ཁབ་ཀྱི་ཏེ་སྲུང་སྐྱོབ་དང་འདི་ཚུ་ལུ་ཏེ་ཐོ་མི་ཕོག་ག་ཟེར་གྱི་ཏེ་མནོ་བསམ་བཏང་སྟེ་སྦེ་ང་གིས་དེ་ནང་བཅའ་མར་གཏོགས་ཏེ་ཏེ་ལོ་འདི་ར་ཏེ་ད་ལོ་ལྔ་གི་རིང་ལུ་ཏེ་ཕྱག་ཞུ་ནི་གི་གོ་སྐབས་ཐོབ་པ་ཅིན་ཏེ་གནད་དོན་ཁག་དྲུག་ཡོད། ཏེ་ད་ལྟོ་གཙོ་རིམ་སྒྲིག་སྟེ་ཏེ་ཁག་ཆེ་ཤོས་གཉིས་དེ་སྦེ་ཕུལཝ་ཨིན་ཟེར་ཞུ་ནི་སྦེ་ལགས། བཀའ་དྲིན་ཆེ། ལགས་བཀའ་དྲིན་ཆེ་ལགས། ད་འདེམས་ངོ་ག་རའི་ཁ་ཐུག་ལས་ད་ལོག་ཅི་ལོག་ཅི་ར་ནཱ་བུ་གིས་གསུངས་ཏེ་ང་ར་གིས་ཞུ་དོ། ད་དུས་ཚོད་ཀྱི་ཁེ་ཕན་ལུ་བལྟ་སྟེ་གིས་སྦེ་ཏེ་ག་ར་གིས་དུས་ཚོད་ཁར་གསུང་གནང་མི་འདི་ལུ་ག་ཅི་དེ་ཅིག་བཀའ་དྲིན་ཆེ་ཞུ་ནི་ལགས། ད་ནཱ་ལས་མར་ང་བཅས་སྐོར་ཐེངས་གཉིས་པ་འདི་ཨིན་ལགས། ད་སྐོར་ཐེངས་གཉིས་པ་གི་ནང་ལུ་ད་ད་ཅི་ད་འདེམས་ངོ་ཚུ་གིས་ཏེ་སྐར་མ་3གྱི་ངོ་སྤྲོད་ཀྱི་ལས་རིམ་གུ་གཞི་བཞག་ཞིནམ་ལས་སྦེ་ཏེ་ང་ར་གིས་ནཱ་ལས་མར་དྲི་བ་རེ་རེ་བཀོད་དགོཔ་ཨིན། ད་འདི་ཚུ་ད་ང་ར་གིས་ད་འོས་འབབ་དང་འཁྲིལ་ཏེ་གིས་སྦེ་ད་ནཱ་གིས་ད་ཅི་གསུངས་མི་གི་སྐར་མ་3གྱི་ངོ་སྤྲོད་ཀྱི་ལས་རིམ་གུ་གཞི་བཞག་ཞིནམ་ལས་སྦེ་ཏེ་དྲི་བ་རེ་བཀོད་དགོ་ཟེར་ཞུ་ནི། ད་དང་པ་འདི་ད་ཚོགས་སྐྱིད་རྡོ་རྗེ་ལས་མས་ཟེར་ཞུ་ནི་ལགས། ད་ད་ཅི་ཁྱོད་ར་གི་ཁ་ཐུག་ལས་གསུང་ཡང་གསུངས་ཏེ་ད་ཁྱོད་ར་ཧེ་མ་ཁྲིམས་དོན་འགོ་དཔོན་སྦེ་ཕྱག་ཞུ་སྟེ་གིས་སྦེ་ཏེ་རྫོང་ཁག་ནང་ལས་ཕར་བཤལ་ཏེ་གིས་སྦེ་ཏེ་ལྟ་བཤལ་དང་འདི་ཚུ་ནང་ལས་ཕར་བྱོནམ་ད་ལུ་ད་འདི་ནང་ལུ་ང་བཅས་ཏེ་མི་སེར་དང་འབྲེལ་བ་འཐབ་སྟེ་གིས་སྦེ་འབདཝ་ད་ལུ་ད་ང་བཅས་ར་ཁྲིམས་འདི་གིས་ཏེ་གནམ་མེད་ས་མེད་ཅིག་ཁེ་ཕན་མ་བྱུངམ་བཟུམ་དང་ཏེ་ཁྲིམས་ལས་བརྟེན་ཏེ་གིས་སྦེ་ཏེ་སྟབས་བདེཝ་མ་བདེཝ་གི་ལོ་རྒྱུས་ཡང་གསུངམ་ཨིན་པས། དེ་འབདཝ་ལས་བརྟེན་ཏེ་གིས་སྦེ་ད་ཁྱོད་ར་གིས་ད་ང་བཅས་ར་གི་རྒྱལ་ཁབ་ནང་ལུ་བརྩམས་བཞག་མི་གི་ཁྲིམས་འདི་ཚུ་གིས་ད་ང་བཅས་ཀྱིས་གོ་དོ་བཟུམ་འབད་བ་ཅིན་ད་ལམ་མི་སེར་བརྡབ་གསིག་རྐྱབ་དོ་བཟུམ་གྱི་དེ་བཟུམ་གྱི་སྟབས་མ་བདེཝ་གི་གནས་སྟངས་ཤར་དོ་བཟུམ་གྱི་ལོ་རྒྱུས་སྦེ་གོ་སྲིད་ནི་མས། ད་འདི་ཚུ་ཁྱོད་ར་གིས་ཏེ་ལེགས་བཅོས་དང་འདི་ཚུ་འབད་དགོཔ་འདུག། ཉམས་མྱོང་ལས་བརྟེན་ཏེ་གིས་ཟེརཝ་ད་ལུ་ད་འདི་ད་ལྟོ་ཚུན་ཚོད་ཀྱི་རིང་ལུ་ཡོད་པའི་གི་ཁྲིམས་འདི་ཚུ་ཏེ་གནམ་མེད་ས་མེད་ད་ང་བཅས་མི་སེར་བརྡབ་གསིག་རྐྱབ་ནི་གི་ཁྲིམས་བཟུམ་དང་ད་ལས་ཕར་བཙག་འཐུ་གྲུབ་མི་འདེམས་ངོ་ཚུ་ག་ར་གིས་ཁྲིམས་ཧེ་མ་དང་མ་འདྲ་བའི་ཁྲིམས་ཅིག་བརྩམ་ནི་བཟུམ་གྱི་ད་ག་ར་གི་ཚོར་སྣང་འདི་འབྱུང་ནི་གི་ཉེན་ཁ་འདུག་ལགས། ཨ་ནི་ཅིག་གསུང་གནང་ཟེར་ཞུ་ནི་སྦེ་ཨིན་ལགས། ལགས་སོ་ལགས། བཀའ་དྲིན་ཆེ། ད་དྲི་བ་གི་ལན་ཐད་ཀར་དུ་ཞུ་བ་ཅིན་ལགས། ད་ང་གིས་དེ་སྦེ་ཞུཝ་ད་ལུ་ཏེ་ཧེ་མ་ཡོད་པའི་གི་ཁྲིམས་འདི་ཚུ་གིས་སྦེ་ཏེ་ང་བཅས་མི་སེར་ལུ་ཏེ་བརྡབ་གསིག་རྐྱབ་དོ་ནུག་ཟེར་ཏེ་དེ་སྦེ་འདི་རྩ་དང་སྤུ་ལས་མེད་ཟེར་ཞུ་ནི། ཏེ་ཨིན་རུང་ཏེ་རང་གིས་ད་ཧེ་མ་ཡར་ཚོགས་སྡེ་ནང་སྡོད་ཁྲིམས་ཀྱི་གོ་བརྡ་སྤེལ་བར་འགྱོ་འབདཝ་ད་ལུ་ཏེ་མི་སེར་ཚུ་དང་འབྲེལ་བ་འཐབ་འབདཝ་ད་ལུ་ད་ང་བཅས་ར་གི་གཙོ་བོ་ར་ཨ་ནི་ཡར་ལས་ད་སྤྱི་ཚོགས་ཀྱི་ཁ་ཐུག་ལས་ཁྲིམས་ག་དེ་སྦེ་བརྩམས་བཞག་དོ་ར་ད་ཁྲིམས་ཀྱི་གོ་བརྡ་འདི་མི་སེར་ལུ་ལྷོད་མ་ཚུགས་པ་ཅིན་ཁོང་གིས་ཏེ་ག་དེ་སྦེ་ཨིན་ན་དེ་གིས་ཁོང་གིས་ཧ་གོ་མི་ཚུགས་པས་ཟེར་ཞུ་ནི་ལགས། ད་གཙོ་བོ་ར་ག་ཅི་སྟབས་མ་བདེཝ་བྱུངམ་སྨོ་ཟེར་བ་ཅིན་ཁྲིམས་འདི་ཡོད་དེ་གིས་འབད་དེ་འབད་རུང་ཁོང་གིས་མ་ཤེས་པ་ཅིན་ཏེ་ང་བཅས་ར་ཏེ་ལཱ་འདི་འབད་ཚར་བའི་སྒང་ལས་ཏེ་ཝའི་ད་ཁྲིམས་ནང་ཨ་ནི་ཡོདཔ་འདི་ང་བཅས་མ་ཤེས་ཟེར་སྒང་ལས་ང་བཅས་མི་སེར་ལུ་ཏེ་དེ་འགྱོ་མ་བཏུབ་ཟེར་ཞུ་ནི་ལགས། ད་དཔེ་མ་ཤེས་པ་ཅིན་ཏེ་ད་ང་བཅས་ཀྱི་ད་ཧེ་མ་གི་འཐུས་མི་ཚུ་གིས་གནང་མི་ཕྱག་ལཱ་འདི་འཛོལ་སོང་ནུག་ཟེར་རྩ་དང་སྤུ་ལས་ཞུཝ་མེན། ད་དཔེ་ང་བཅས་ར་གི་ཏེ་ཧེ་མ་གི་གཏམ་ཁོག་གི་བཅའ་ཁྲིམས་ཨིན་པས། དེ་བཟུམ་སྦེ་ང་བཅས་ར་གི་ཏེ་ད་རེས་ནངས་པ་འབད་བ་ཅིན་སེམས་ཁམས་འཁྲུག་རྩོད་ཀྱི་བཅའ་ཁྲིམས་བཟུམ་ཅིག་འབད་བ་ཅིན་ཏེ་ད་ང་བཅས་ཀྱི་ད་གཞུང་དང་གཞུང་གི་ཁ་ཐུག་ལས་མི་སེར་ལུ་གོ་བརྡ་མི་སྤེལ་ཟེར་ཏེ་ཞུཝ་མེན་ལགས། འབད་ནི་འདི་འབདཝ་མས། རྒྱང་བསྒྲགས་དང་རྒྱང་བསྒྲགས་ཀྱི་ཐོག་ལས་སྦེ་ཏེ་ད་འགོ་དཔོན་ཚུ་ཡར་བྱོན་ཏེ་འབདཝ་མས། ཨིན་རུང་ང་བཅས་ར་གི་ཏེ་ད་གྲོང་གསེབ་ནང་ལས་ཕར་བཞུགས་མི་གི་མི་ཨིན་རུང་འདྲ་ཁྲོམ་ཁ་ལུ་ཨིན་རུང་འདྲ་ཏེ་ད་རྒྱང་བསྒྲགས་དང་དེ་ཚུ་གཟིགས་མི་འདི་གནམ་མེད་ས་མེད་མིན་འདུག་ཟེར་ལགས། ཏེ་ཨིན་རུང་གལ་སྲིད་ག་དེམ་ཅིག་ཁོང་གིས་དེ་ནང་ལུ་སྟབས་མ་བདེཝ་ཐོན་ཡར་སོང་པ་ཅིན་ཏེ་ཁོང་གིས་ང་བཅས་ཀྱི་ཁྲིམས་འདི་མ་ཤེས་ཟེརཝ་ད་ལུ་ཁོང་ལུ་འགྱོ་མ་བཏུབ་པ་ལས་བརྟེན་ཏེ་གིས་སྦེ་ཏེ་ང་བཅས་ར་ཁྲིམས་འདི་བཟོ་བའི་སྐབས་སུ་ལུ་ཏེ་ད་ང་བཅས་ཀྱི་ད་ཁྲིམས་ཀྱི་ནང་ལས་སླབ་མས་ལགས། ཚུལ་ལྡན་འདྲ་མཉམ་གྱི་ཏེ་ལྟ་བ་དང་འཁྲིལ་ཏེ་གིས་སྦེ་ཏེ་ད་ཁྲིམས་འདི་འོས་འབབ་ཡོད་པའི་གི་ཁྲིམས་ཅིག་བཟོ་དགོ་པས་ཟེར་ལགས། ད་དཔེར་ན་ལུ་ང་བཅས་ར་མི་གཅིག་བསད་དེ་གིས་སྦེ་ཡར་སོང་སྟེ་གིས་སྦེ་དེ་འབད་རུང་ར་དེ་ནང་ལུ་ང་བཅས་ཀྱི་ཁྲིམས་འདི་ཏེ་ད་ང་བཅས་ཀྱི་ད་དཔེར་ན་ལུ་སློབ་དཔོན་ཚུ་དང་ང་བཅས་ར་བཟུམ་ཅིག་སྦེ་ང་བཅས་གཉིས་ཀྱི་བར་ན་སྟབས་མ་བདེཝ་ཐོན་ཏེ་གིས་སྦེ་འཐབ་འཛིང་ཅིག་བྱུང་། དེ་ནང་ང་བཅས་གཉིས་ལས་གཅིག་ལུ་ཏེ་ད་དམར་གསོད་ཅིག་བྱུང་སྟེ་གིས་སྦེ་དེ་འབད་རུང་ཨ་ནི་གི་ཁྲིམས་འདི་ཏེ་དང་བླངས་གཏོགས་མི་གི་ཁྲིམས་ཟེར་ག་ལས་དབྱེ་རིམ་བཞི་པ་གི་ཁྲིམས་འདི་ཏེ་ལོ་3ལས་5གི་བར་ན་མི་ཕོག་པས་ལགས། དེ་འབདཝ་ད་ལུ་ཏེ་ང་བཅས་ར་ཧེ་མ་ཏེ་ད་ད་རེས་ནངས་པ་བཟུམ་ཅིག་འབད་བ་ཅིན་ང་བཅས་སེམས་ཁམས་འཁྲུག་རྩོད་ཀྱི་ཏེ་ད་བཅའ་ཁྲིམས་འདི་ཨིན་པས། དེ་ནང་ལུ་འབད་བ་ཅིན་དེ་ནང་ལུ་ཏེ་ད་མི་གཅིག་གིས་ཏེ་ད་དེ་ནང་ལུ་ཁོ་ར་གི་སྨྱོ་རྫས་འདི་ཚུ་ལགས། ད་ཚད་ཅིག་བཟོ་སྟེ་གིས་སྦེ་འདུག་པ་ལགས། ང་བཅས་ཀྱི་ཁྲིམས་ནང་ལུ་ད་ཁྱོད་ཀྱི་སྨྱོ་རྫས་འདི་ཕུད་རྡོག་10ལས་བརྒལ་ཏེ་གིས་སྦེ་ཕུད་རྡོག་11ཡོད་པ་ཅིན་ཁྱོད་ལུ་དབྱེ་རིམ་གསུམ་པ་གི་ཁྲིམས་འདི་ཕོག་ཟེར་ལགས། དེ་བཟུམ་སྦེ་ཏེ་ད་ཁལ་གཅིག་ལས་མང་པ་ཅིན་དེ་ནང་ལུ་དབྱེ་རིམ་ལྔ་པ་གི་ཁྲིམས་ཕོག་ཟེརཝ་ད་ལུ་ཏེ་དེ་ནང་ལུ་ང་བཅས་མི་སེར་ལུ་ཏེ་ད་ཁྲིམས་འདི་ཏེ་ད་ང་ར་གིས་བལྟ་བ་ཅིན་ཏེ་གནམ་མེད་ས་མེད་ལྕི་དོ་བཟུམ་སྦེ་ལགས། ཏེ་ད་རུང་ནག་ཚོང་འཐབ་མི་ཨིན་པ་ཅིན་དེ་ལུ་ཏེ་ཁྲིམས་སྦོམ་བཀལ་དགོཔ་ཁྲིམས་ཏེ་བཀལ་དགོཔ་འདི་འདུག་ར་འདུག་ཟེར་ཞུ་ནི། དེ་འབདཝ་ད་ལུ་ཏེ་ད་རེས་ནངས་པ་ང་བཅས་ར་ན་གཞོན་ཨིན་རུང་འདྲ་ཏེ་དེ་བཟུམ་སྦེ་ང་བཅས་ར་ཏེ་ད་སྨྱོ་རྫས་སྤྱོད་སྡོད་མི་ཚུ་ག་ར་ཏེ་ད་ང་བཅས་ར་གི་སེམས་ཁམས་ཀྱི་ནད་གཞི་ཡོདཔ་བཟུམ་ཅིག་བརྩི་ཞིནམ་སྦེ་ཏེ་ཁོང་ལུ་ལེགས་བཅོས་འབད་ནིའི་གོ་སྐབས་འདི་བྱིན་དགོ་པས་ལགས། ཐེངས་མ་གཅིག་ཨིན་པ་ཅིན་ཐེངས་མ་གཅིག་གུ་ཁྲིམས་འདི་པ་ཐག་ཁེངས་སྦེ་བཀལ་མ་ད་པ་ཞིནམ་སྦེ་ཏེ་ད་ཁོང་ལུ་ཁོང་ར་གི་སེམས་འདི་བསྒྱུར་བཅོས་འབད་ནི་གི་གོ་སྐབས་བྱིན་དགོཔ་འདུག། ད་ཨ་ནི་བཟུམ་སྦེ་འབདཝ་ད་ལུ་ད་མི་གཅིག་བསད་མི་གི་ཁྲིམས་འདི་དང་སྨྱོ་རྫས་རང་གིས་ རྙོག་འཛིང་ཟ་མི་གི་ཁྲིམས་འདི་ཏེ་ད་ཧ་ལམ་འདྲ་འདྲ་སྦེ་འབདཝ་ད་ལུ་དེ་ནང་ལུ་ཏེ་འདྲ་མཉམ་མིན་འདུག་ཟེར། ཏེ་ད་དེ་ནང་ལུ་ཨ་ནི་བཟུམ་གྱི་ཁྲིམས་འདི་ཚུ་ཏེ་ད་ལེགས་བཅོས་འབད་ནི་གི་ས་གོ་སྦེ་མཇལཝ་མས་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ལགས་སོ། ད་དེ་བཟུམ་སྦེ་ར་ད་ལྟོ་འདེམས་ངོ་གཉིས་པ་ད་སངས་རྒྱས་ཚེ་རིང་མས། ད་ཁྱོད་ར་ལུ་ང་རའི་ཁ་ཐུག་ལས་དྲི་བ་ཟེར་རུང་ད་ཅི་ད་ཁྱོད་ར་ན་གཞོན་ཅིག་འབདཝ་ལས་བརྟེན་ཏེ་གིས་སྦེ་ཏེ་ན་གཞོན་དང་འབྲེལ་བའི་གི་བསམ་འཆར་འདི་ཚུ་ཏེ་ཁྱོད་ར་གི་ངོ་སྤྲོད་ནང་ལུ་ལེ་ཤ་ར་བཀོད་དེ། ཨ་ནི་འབདཝ་ད་ད་ཁྱོད་ཀྱིས་གསུངས་མི་སྦེ་ད་ཁྱོད་ར་ན་གཞོན་ཅིག་འབདཝ་ལས་ད་འདི་ནང་ལུ་ད་ཉམས་མྱོང་དང་ཏེ་མིན་འདུག་མནོ་སྟེ་གིས་སྦེ་ཚོགས་རྒྱན་མ་གནང་པར་མ་བཞུགས་ཟེར། ད་རྒན་ཤོས་དང་ཕྱདཔ་ད་ལུ་ཁྱོད་དྲག་ཟེར། ད་བསམ་པ་འབད་རུང་ག་ཅི་འབད་རུང་ཏེ་ཁྱོད་བཟང་ཁྱོད་ཀྱིས་ཕན་ཐོགས་ཟེར་བའི་གི་ཁྱོད་ར་གི་བསམ་འཆར་དེ་སྦེ་བཀོདཔ་ཨིན་པས། ད་ཨ་ནི་འབདཝ་ད་ལུ་ད་ཁོང་རྒན་ཤོས་ཚུ་གིས་ད་འདི་ནང་ལུ་ཏེ་གནམ་མེད་ས་མེད་ངན་སེམས་བསྐྱེད་ནི་བཟུམ་དང་ཏེ་ཡང་ཅིན་ད་ད་ཅི་ཁྱོད་ར་གིས་གསུང་ཡང་གསུངས་ཏེ་ད་ཁྲིམས་བཟོ་དང་འདི་ཚུ་ནང་འབད་རུང་ཏེ་ཁྱོད་ན་གཞོན་ཚུ་གི་ཁ་ཐུག་ལས་ཏེ་ག་དེ་དྲག་དྲག་ཅི་ལྕོགས་གང་ལྕོགས་ཀྱི་ཐོག་ལས་འབད་ཚུགས་ཟེརཝ་ད་ལུ་ད་ཁོང་ད་རེས་ཏེ་ཉམས་མྱོང་ཡོད་མི་དང་ཏེ་ཁོང་རྒན་ཤོས་ཚུ་གིས་འབད་མི་ཚུགས་ནི་བཟུམ་ཅིག་དང་ཏེ་ན་གཞོན་ཚུ་གིས་གནམ་མེད་ས་མེད་ཏེ་ལྕོགས་གྲུབ་མ་འདྲཝ་སྦེ་སྟོན་ནི་བཟུམ་གྱི་དེ་བཟུམ་གྱི་ཚོར་སྣང་ཡང་བྱུང་སོང་ནི་མས། ཨ་ནི་འབདཝ་ད་ཁྱོད་ར་གིས་འདི་ད་ད་ཅི་ངོ་སྤྲོད་ཀྱི་ནང་ལུ་འདི་གསུང་དགོ་མི་འདི་ག་ཅི་ལས་བརྟེན་ཏེ་ཨིན་ན་ཨ་ནི་ཅིག་ད་རུང་ང་གིས་ཁ་གསལ་རྐྱབ་རྐྱབ་ཕུལ་ནི་གི་གོ་སྐབས་ཅིག་ཕུལ་གེ་ལགས། ལགས་སོ། བཀའ་དྲིན་ཆེ་ལགས། ད་ཏེ་ད་ཅི་ང་ར་གི་ངོ་སྤྲོད་ནང་ལུ་ཏེ་ང་གིས་ཏེ་གོ་སྐབས་ཅིག་གནང་པ་ཅིན་ཏེ་ང་བཅས་ན་གཞོན་ཆ་ཁྱབ་ཀྱིས་འབད་ར་འབད་ཚུགས་ཟེར་མི་འདི་གཙོ་བོ་གཞི་ག་ཅི་ལུ་བཞག་སྟེ་སྦེ་ཏེ་ནཱ་ལས་མར་ཞུ་ཞུཝ་སྨོ་ཟེར་བ་ཅིན་ཏེ་མི་དབང་མངའ་བདག་རིན་པོ་ཆེ་གིས་ཏེ་ང་བཅས་ན་གཞོན་ཆ་ཁྱབ་ལུ་དུས་ནམ་ར་འབད་རུང་ག་ཅི་གསུངས་ཏེ་ཡོདཔ་སྨོ་ཟེར་བ་ཅིན་ན་གཞོན་ཆ་ཁྱབ་མཇུག་མ་འོངས་པའི་གི་འབྲུག་རྒྱལ་ཁབ་ཀྱི་མི་སེར་ཨིན་ཟེར། ལཱ་འབད་མ་འབད་མེན་པར་འབད་ཚུགས་མ་ཚུགས་འབད་ཚུགས་མ་ཚུགས་ཀྱི་དཀའ་ངལ་འདི་ཏེ་ང་བཅས་ར་ག་ཅི་ར་འབད་ས་ཅི་རུང་ཏེ་ང་བཅས་ར་གི་མི་སྡེ་ནང་ལུ་ཏེ་ན་གཞོན་དང་འབྲེལ་བ་ཡོད་པ་ལས་བརྟེན་ཏེ་སྦེ་ཏེ་ང་བཅས་ན་གཞོན་འབྲུག་རྒྱལ་ཁབ་ནང་ལུ་ན་གཞོན་གྱི་གྱངས་ཁ་ལས་བཅད་དེ་ར་འབད་རུང་ཏེ་ན་གཞོན་མང་ཆེ་བ་ཅིག་ཏེ་དེ་སྦེ་ཡོད་ཞུ་ནི། འདི་གི་ནང་ལས་ཡང་ཏེ་ང་བཅས་རའི་ཕ་མ་གིས་ཏེ་ང་བཅས་ཀྱི་རྒྱུད་ལུ་ཡོན་ཏན་མ་ཡོད་མཛདཔ་ཅིག་ཏེ་ས་གཞི་ནང་ག་ཕ་མ་གི་རྒྱུ་ནོར་ནང་ག་ས་གཞི་ནང་ག་ག་ར་བཙོང་སྟེ་སྦེ་ཏེ་ང་བཅས་ལུ་ཆོས་ཡོན་ཏན་ཅིག་བྱིན་མི་གི་མཐའ་མ་ལུ་ཏེ་ང་བཅས་ར་གི་རྒྱལ་ཁབ་དང་མི་སེར་ལུ་ཕྱག་ཕྱི་ཞབས་ཏོག་ཞུ་མི་ཚུགས་ག་ཟེར་བའི་གི་ཏེ་རེ་བ་སྦོམ་བསྐྱེད་པ་ལས་བརྟེན་ཏེ་སྦེ་ཏེ་ང་བཅས་ལུ་ཆོས་ཡོན་ཏན་མ་རབས་ཅིག་གནང་ཡི། འབྲུག་གཞུང་གི་ཁ་ཐུག་ལས་ང་བཅས་ལུ་ཆོས་རིན་མེད་བཏང་པ་སྦེ་མ་རབས་ཅིག་གནང་མི་འདི་གཙོ་བོ་ར་ཏེ་ང་བཅས་ན་གཞོན་ཚུ་གིས་གོམ་པ་དང་དུ་བཟུང་སྟེ་སྦེ་ཏེ་འདི་བཟུམ་མའི་གི་གོ་སྐབས་ཅིག་ལེན་པ་ཅིན་ཟེར་བའི་གི་ཏེ་རུང་མི་དབང་ཡབ་སྲས་ཚུ་གིས་འདི་བཟུམ་མའི་གི་ལུང་བསྟན་བཞག་གནངམ་ད་ལུ་ཏེ་ང་བཅས་ན་གཞོན་ཆ་ཁྱབ་སྦེ་འདི་གི་གདམ་ཁ་ཐོན་ཏེ་སྦེ་ཏེ་འདི་གི་གོ་སྐབས་ལེན་དགོ་མི་འདི་འདི་ཨིན་ཞུ་ནི། དེ་སྦེ་ཞུཝ་ད་ཏེ་ང་བཅས་ན་གཞོན་ལས་དྲག་ཏེ་རྒན་ཤོས་ཚུ་ར་ཞུ་ཟེར་རྩ་དང་པོ་ལས་ཞུཝ་མེན་ཞུ་ནི། གཙོ་བོ་གཙོ་བོ་ཐུགས་བཞེད་གནང་དགོ་མི་འདི་ང་བཅས་ར་གི་དཔལ་ལྡན་འབྲུག་པའི་གི་རྒྱལ་ཁབ་ནང་གི་མི་སེར་ལྷག་པར་དུ་ཐིམ་ཕུག་རྫོང་ཁག་གཅིག་གི་མི་སེར་ཚུ་གི་ཕྱག་ལུ་ཨིན་ཞུ་ནི། ད་ཐུགས་བཞེད་འདི་ཏེ་ག་ཅི་སྦེ་གནང་དགོ་ཟེར་ཞུ་དོ་ཅིག་འབད་བ་ཅིན་ཏེ་ང་བཅས་ར་གི་ང་བཅས་འདེམས་ངོ་ལྔ་ནང་ལས་ག་བཙག་འཐུ་གྲུབ་སྟེ་ར་འབད་རུང་མཇུག་མཐའ་མཇུག་ཏེ་ཁྱེད་མི་སེར་གྱི་སྐུ་ཚབ་ཅིག་ཨིན་ཞུ་ནི། ཁྱེད་མི་སེར་གྱི་སྟབས་བདེཝ་མ་བདེཝ་སེལ་ནི་གི་དོན་ཅིག་ཨིན་ཟེར། དེ་འབདཝ་ལས་བརྟེན་ཏེ་སྦེ་ཏེ་ང་ར་གིས་ནཱ་མར་ཞུ་དགོ་མི་འདི་ཏེ་ང་བཅས་ན་གཞོན་བཟུམ་ཅིག་འབད་བ་ཅིན་དྲི་བ་ཐབས་རྒྱ་ཧིང་ཅིག་དང་ཏེ་རང་གི་སྐྱོན་སྐྱེཝ་འཇམ་ཏང་ཏ་ཅིག་འབདཝ་ལས་བརྟེན་ཏེ་སྦེ་ཏེ་གོ་སྐབས་ཅིག་གནང་པ་ཅིན་འདི་ལུ་ཕྱག་ཞུ་མ་ཚུགས་རྩ་དང་པོ་ལས་མེད་ཟེར་ཞུ་དགོ་མི་འདི་ཨིན་ཞུ་ནི། ལགས་ལགས་བཀའ་དྲིན་ཆེ་ལགས། བཀའ་དྲིན་ཆེ། འདེམས་ངོ་གསུམ་པ་ཚེ་དབང་རིག་འཛིན་ལགས། ད་ད་ཅི་ནཱ་གིས་སྐར་མ་གསུམ་གྱི་ཏེ་ངོ་སྤྲོད་ཀྱི་ལས་རིམ་ནང་ལུ་གསུངས་མི་སྦེ་ད་རྒྱལ་ཁབ་ཆུང་ཀུ་ཅིག་ཨིན་རུང་ཡང་ཏེ་ཁྲིམས་ཀྱི་ཐད་ཁར་ལྷོདཔ་ད་ལུ་ཏེ་གྱངས་ཁ་འདི་མང་ར་མང་པས་ཟེར། ད་ལོགས་ཅིག་ཁ་ཐུག་ལས་དེ་སྦེ་གསུངས་མི་མས། ཏེ་ལོགས་ཅིག་ཁ་ཐུག་ལས་ཏེ་ང་བཅས་ར་མི་སེར་གྱི་ཕན་ཐབས་ལུ་ད་རུང་ཁྲིམས་བརྩམ་དགོ་པའི་ལེ་ཤ་ར་ཡོད་ཟེར་ང་བཅས་ར་འདེམས་ངོ་ག་ར་ཐོན་ཏེ་འབད་རུང་འདི་དེ་སྦེ་ར་གསུངས་མས་ལགས། ཨ་ནི་འབདཝ་ད་ནཱ་ལུ་དྲི་བ་ཁག་གཉིས་དང་གཅིག་ལགས། ད་འདི་ང་བཅས་རྒྱལ་ཁབ་ཆུང་ཀུ་ཅིག་ནང་ལུ་ཏེ་ཁྲིམས་མང་པས་ཟེར་མི་འདི་ག་ཅི་ལས་བརྟེན་ཏེ་མངམ་ཨིན་ན། གཅིག་འདི་གཅིག་ད་ཅི་ནཱ་གིས་ཏེ་ངོ་སྤྲོད་ནང་ལུ་གསུངས་ཏེ་ད་ནཱ་ད་རེས་ཐིམ་ཕུག་རྫོང་བདག་སྦེ་ཏེ་ནཱ་ལས་དགོངསམ་ཞུ་སྟེ་གིས་སྦེ་ཏེ་ནཱ་ལུ་བཅའ་མར་གཏོགས་དོ་ཟེར། ཨ་ནི་འབདཝ་ད་ལུ་ད་རེས་ནཱ་རྫོང་བདག་སྦེ་བཞུགས་པའི་གི་སྐབས་ལུ་ད་འདི་ལས་བརྟེན་ཏེ་གིས་སྦེ་ཏེ་ད་རེས་འདེམས་ངོ་སྦེ་ཐོནམ་ད་ལུ་འདི་གི་ཁེ་ཕན་ལུ་བལྟ་སྟེ་སྦེ་མེན་ན་ཟེར་ང་རའི་ཁ་ཐུག་ལས་དྲི་བ་གཉིས་སྦེ་དེ་སྦེ་ཞུ་དོ་ཟེར་ཞུ་ནི་ཨིན་ལགས། ལགས་སོ། བཀའ་དྲིན་ཆེ། དང་པ་ཏེ་དྲི་བ་གཉིས་པ་གི་ལན་འདི་ཕུལ་གེ་ཟེར་ཞུ་ནི་ལགས། ད་ང་ར་ལོ་ངོ་35དེ་ཅིག་ཕྱག་ཞུ་བའི་གི་མཐའ་མ་ལུ་ཏེ་ཐིམ་ཕུག་རྫོང་ཁག་ལུ་ཏེ་རྫོང་ཁག་ནང་ལུ་ཏེ་རྫོང་བདག་སྦེ་སྦེ་ཏེ་ནཱ་ལུ་ཕྱག་ཞུ་བའི་གི་དུས་ཚོད་ལུ་ཏེ་ང་བཅས་ར་བཀའ་དབང་རྒེད་འོག་གི་གོ་ཤེསཔ་ངེས་ཤེསཔ་འདི་ཚུ་གིས་ཏེ་ལོ་ངོ་35དེ་ཅིག་གི་ཉམས་མྱོང་འདི་ཏེ་གཞུང་གི་ཁ་ཐུག་ལས་ཁྲིམས་ལུགས་དང་ལམ་ལུགས་འདི་ཚུ་བདག་འཛིན་འབད་སྦེ་སྡོད་ནུག་ཟེར། ད་ཨ་ནི་འདི་ང་བཅས་ར་མི་སེར་གྱི་ཁ་ཐུག་ལས་འབད་སྦེ་ཁྲིམས་ལུགས་དང་ལམ་ལུགས་འདི་ཚུ་བསྒྱུར་བཅོས་ཅིག་འབད་མི་ཚུགས་པས་ག་ཟེར་ཞུ་བཞིན་དུ་ཏེ་ང་རའི་གིས་ལེགས་ཤོམ་སྦེ་མནོ་བསམ་བཏང་བལྟཝ་ད་ལུ་ཨིན་པས་ཟེར་ཞུ་ནི་ལགས། རྫོང་བདག་སྦེ་སྡོདཔ་འདྲཝ་ཅིག་འབད་བ་ཅིན་ཁྲིམས་ལུགས་དང་ལམ་ལུགས་འདི་ཚུ་བསྒྱུར་བཅོས་འབད་ནི་གི་དབང་ཚད་མིན་འདུག་ཟེར་ཞུ་ནི། ད་ཁྲིམས་ལུགས་དང་ལམ་ལུགས་འདི་ཚུ་བསྒྱུར་བཅོས་འབད་དགོཔ་འདྲཝ་ཅིག་འབད་བ་ཅིན་ཏེ་ང་བཅས་ར་ དམངས་གཙོ་གི་ལམ་ལུགས་ལྟར་དུ་སྦེ་རྒྱལ་ཡོངས་ཚོགས་སྡེ་ནང་ཡང་ན་རྒྱལ་ཡོངས་ཚོགས་སྡེ་ནང་ཡང་རྒྱལ་ཡོངས་ཚོགས་འདུ་ནང་ལུ་བཅའ་མར་གཏོགས་སྦེ་མི་སེར་གྱི་སྐུ་མདུན་ལུ་ཏེ་རྒྱབ་སྐྱོར་ཞུ་བར་བཅར་དགོ་པས་ཟེར་ཞུ་ནི་ལགས། དེ་འབདཝ་ལས་བརྟེན་ཏེ་ང་ར་རྫོང་བདག་སྦེ་སྡོད་པའི་གི་རིང་ལུ་ཏེ་ནཱ་མི་སེར་མང་རབས་ཅིག་ང་རྫོང་ཁག་ནང་ལུ་སྟབས་བདེཝ་མ་བདེཝ་གི་དོན་ལུ་བྱོནམ་ད་ལུ་ཏེ་མང་ཤོས་ཅིག་ར་དཀའ་ངལ་འདི་སེལ་ཚུགསཔ་ཅིག་ཏེ་དག་པ་ཅིག་དཀའ་ངལ་སེལ་མ་ཚུགས་ཟེར་ཞུ་ནི་ལགས། མ་ཚུགས་མི་ནི་ཏེ་ཁྲིམས་ལུགས་དང་ལམ་ལུགས་དང་ལམ་ལུགས་འདི་དང་མ་མཐུནམ་ལས་བརྟེན་ཏེ་འདི་ནང་ལུ་ཏེ་ང་གིས་ཕྱག་ཞུ་མ་ཚུགས། ཏེ་མི་སེར་ལ་ལུ་ཅིག་ཏེ་ཐུགས་ཕམ་སྦེ་བྱོན་ཅི་ཟེར་ཞུ་ནི་ལགས། དེ་འབདཝ་ལས་བརྟེན་ཏེ་ང་ར་རྫོང་བདག་ལས་དགོངསམ་ཞུ་སྦེ་ཏེ་འདི་ནང་ལུ་འདེམས་ངོ་ཅིག་སྦེ་བཅའ་མར་གཏོགསཔ་འདྲཝ་ཅིག་འབད་བ་ཅིན་ཏེ་མི་སེར་གྱི་རེ་འདོད་དང་རེ་བ་འདི་ཚུ་རེ་ལེགས་ཤོམ་སྦེ་ར་བསྐང་ཚུགས་ནི་མས་ཟེར་མནོ་བསམ་བཏང་སྦེ་འདི་ནང་ལུ་དགོངསམ་ཞུ་སྦེ་བཅའ་མར་གཏོགས་ཅི། མ་གཞི་གིས་རྫོང་བདག་སྦེ་ར་སྡོད་རུང་ར་ལོ་དྲུག་དང་ཕྱེད་ཀ་ཡོད་ཟེར་ཞུ་ནི་ལགས། ད་ང་བཅས་རའི་གི་རྒྱལ་ཁབ་ཆུང་ཀུ་ཅིག་ནང་ལུ་ཁྲིམས་ལུགས་དང་ལམ་ལུགས་ལེ་ཤ་འདུག་ཟེར་མི་ནི་ཏེ་འདི་བདེན་བདེན་ཏེ་ལེ་ཤ་ཡོད་པའི་སྒང་ལས་ལམ་ལུགས་དང་ཁྲིམས་ལུགས་འདི་ཚུ་ཏེ་གཅིག་དང་གཅིག་དང་མ་མཐུནམ་སྟབས་བདེཝ་མ་བདེཝ་གི་དུས་ལུ་ཡང་ཤར་ཏེ་ཡོད་ཟེར་ཞུ་ནི་ལགས། ཏེ་དེ་འབདཝ་ལས་བརྟེན་ང་བཅས་རའི་གི་རྒྱལ་ཁབ་འདི་ཆུང་ཀུ་ཅིག་འབདཝ་ལས་བརྟེན་མི་སེར་འདི་ཚུ་ཡང་བརྡབ་གསིག་མ་རྐྱབ་ནི་གི་དོན་ལུ་ཏེ་ང་བཅས་རའི་གི་ཁྲིམས་ལུགས་འདི་ཚུལ་མཐུན་ཏོག་ཏོ་སྒྲིང་སྒྲི་དག་པ་ཅིག་ཡོདཔ་འདྲཝ་ཅིག་འབད་བ་ཅིན་མི་སེར་གྱིས་ཧ་གོ་ཚུགས་ནི་མས། ང་བཅས་ར་གི་ལག་ལེན་འཐབ་མི་འདི་ཚུ་གིས་འཇམ་ཏོང་ཏོ་སྦེ་ལག་ལེན་འཐབ་ཚུགས་ནི་མས་ཟེར་ཞུ་ནི་ལགས། དེ་འབདཝ་ལས་བརྟེན་ཏེ་ང་བཅས་ར་ད་ལྟོ་ཡོད་མི་གི་ཁྲིམས་ལུགས་འདི་ཚུ་ལེགས་ཤོམ་སྦེ་དབྱེ་ཞིབ་འབད་སྦེ་རྩོད་བསྡུར་གྱི་ཐོག་ལས་ཞིབ་འཚོལ་གྱི་ཐོག་ལས་དེ་ནང་ལུ་དགོཔ་འདི་ཚུ་བཞག་སྦེ་མ་དགོཔ་འདི་ཚུ་བཏོན་བཏང་སྦེ་ཏེ་ཚུལ་མཐུན་ཏོག་ཏོ་བཟོཝ་འདྲཝ་ཅིག་འབད་བ་ཅིན་ཏེ་རྒྱལ་ཁབ་འདི་མ་འོངས་པ་ལུ་གནམ་མེད་ས་མེད་སྒྲིང་སྒྲི་འགྱོ་ནི་གི་གོ་སྐབས་སྦོམ་སྦེ་ར་མཇལཝ་མས་ཟེར་ཞུ་ནི་ལགས། བཀའ་དྲིན་ཆེ། ལགས་བཀའ་དྲིན་ཆེ་ལགས། ལགས་ད་འདེམས་ངོ་བཞི་པ་ལེགས་སྐྱིད་ཚེ་རིང་ལགས། ད་ཅི་ཁྱོད་ར་གི་ངོ་སྤྲོད་ཀྱི་ལས་རིམ་ནང་ལུ་ཡང་གསུངས་ཏེ་ཏེ་ཁྱོད་ར་གི་ཁས་བླངས་གསལ་བསྒྲགས་ཨིན་ཟེར་གསུངས་ཏེ་ལགས། ད་ད་རེས་ང་བཅས་འདེམས་ངོ་མང་ཤོས་མང་ཧེང་བཟོཝ་ཅིག་གིས་ཏེ་ང་བཅས་ཁྲིམས་ལུགས་བཟོ་ནི་གུ་ནང་ལུ་མར་ཁས་བླངས་འདི་ཚུ་ཕུལ་འབདཝ་ད་ཁྱོད་ར་གི་ཁ་ཐུག་ལས་ད་འདི་ཚུ་གོ་བ་འཇམ་ཏོང་ཏོ་སྦེ་བཟོ་ནི་དང་རྫོང་ཁག་ནང་སྐད་སྒྱུར་འབད་དེ་གིས་སྦེ་ཕུལ་ནི་ཟེར། ད་འདི་ཚུ་ཅིག་ཁྱོད་ཀྱིས་དུས་ཚོད་ཅིག་ག་དེ་སྦེ་མཐོང་ག་ཟེར། ད་ལོགས་ཅིག་ཁ་ཐུག་ལས་ང་བཅས་ར་བཙག་འཐུ་གྲུབ་སྟེ་ཡར་སོང་པ་ཅིན་ཏེ་ཡར་ཚོགས་ཁང་གི་ཕྱག་ལཱ་མང་རབས་ཅིག་ཡོད་པའི་ཁར་ལུ་ད་ཁྲིམས་ཡོད་ཚད་ཅིག་སྐད་སྒྱུར་འབད་ཞུ་ཐབས་འདྲཝ་ཅིག་འབད་བ་ཅིན་དེ་གི་དུས་ཚོད་ག་དེ་སྦེ་ད་འདི་ཐུགས་བཞེད་ཅིག་ག་དེ་སྦེ་གནང་བཞེསཔ་ཨིན་ན་ཟེར་ཨ་ནི་ཅིག་གསུང་གནང་ཟེར་ཞུ་ནི་སྦེ་ཨིན་ལགས། ལགས་སོ། བཀའ་དྲིན་ཆེ་ཟེར་ཞུ་གེ་ལགས། ད་ང་ར་གི་ད་བྱ་བའི་གནས་ཚད་དང་ཉེས་འགེལ་ཁྲིམས་དེབ་ཚུ་ད་ཆོས་སྐད་ནང་ལུ་ཡོདཔ་ལས་ད་དེ་ཚུ་ཏེ་མི་སེར་ཚུ་གིས་ད་གོ་བ་འཇམ་ཐབས་ལུ་དམིགས་ཏེ་གིས་ཏེ་སྐད་སྒྱུར་འབད་ནི་ཟེར་མི་འདི་ཐད་ཀར་ང་རང་གིས་སྐད་སྒྱུར་འབད་ནི་ཟེར་ཞུ་བཞག་ད་པོ་ལས་མེན་ཟེར་ཞུ་ནི་ལགས། ད་དེ་ཚུ་དེ་སྦེ་ཨིན་པས་ཟེར་རང་གིས་ཏེ་སྤྱི་ཚོགས་ནང་ལུ་བཙུགས་ཏེ་གིས་སྦེ་ཏེ་དེ་ནང་ལུ་ལས་སྡེ་འབད་རུང་ཏེ་བཙུགས་སྡེ་ཅིག་བཙུགས་ཏེ་གིས་སྦེ་ཏེ་སྐད་སྒྱུར་འབད་དཔ་འདྲཝ་ཅིག་འབད་བ་ཅིན་ཏེ་ང་བཅས་ར་སྤྱིར་བཏང་མི་སེར་ས་ཆ་ཏེ་ད་ལྟོ་ཁྲིམས་ཀྱི་ལམ་ལུགས་འདི་ཧ་མ་གོ་ལས་བརྟེན་ཏེ་གིས་སྦེ་ཏེ་ཁོང་དགོངས་འཐོམས་ཏེ་སྡོད་ནུག་ཟེར་ཞུ་ནི་ལགས། ཏེ་དེ་ག་ཅི་སྨོ་ཟེར་བ་ཅིན་ཏེ་ང་བཅས་ར་མི་སེར་འདི་ཚུ་ཏེ་སྟབས་ཅིག་མ་བྱ་སྟབས་མ་བདེཝ་རང་ལུ་ཁྱད་གཞི་ཅིག་མ་བཏུབ་པར་སྦེ་ཏེ་ཁྲིམས་ཀྱི་འདུན་སར་བཅར་དགོ་དེ་འབད་རུང་ཏེ་དེ་ནང་ལུ་ང་བཅས་ར་གི་ཏེ་རྒྱབ་གཉེར་བཙུགས་ཏེ་གིས་སྦེ་ཏེ་ལོ་རྩིས་རྒྱབ་ཕྱེ་བའི་གི་ཏེ་དབང་དུ་འདུག་ཟེར་ཞུ་ནི་ལགས། ཏེ་དེའི་སྐབས་ཏེ་རྒྱབ་གཉེར་འདི་གིས་རང་གི་ཁ་ཐུག་ལས་འབདཝ་ཨིན་ན་ཏེ་རང་གི་བྱམས་ཆེན་ཁ་ཐུག་ལས་འབདཝ་ཨིན་ན་ཏེ་ཧ་གོ་མི་ཚུགས་པས་ཟེར། ཏེ་གལ་སྲིད་ཏེ་ཐད་ཀར་མི་སེར་ལུ་ཕན་ཐོགས་པའི་གི་ཏེ་ཁྲིམས་ལུགས་འདི་ཚུ་ཏེ་རང་སྐད་སྒྱུར་འབད་དེ་རྫོང་ཁག་གི་དབང་དུ་བཏང་སྟེ་ཁྲིམས་ཀྱི་གོ་བ་བརྡ་སྤྲོད་ག་དེ་མང་མང་མི་སེར་ཚུ་ལུ་ཁྱབ་བཅུག་སྦེ་སྤེལ་དཔ་འདྲཝ་ཅིག་འབད་བ་ཅིན་ཏེ་མི་སེར་ཚུ་གིས་ཁྲིམས་ཀྱི་སྐོར་ལས་ལེགས་ཤོམ་སྦེ་ཧ་གོ་ནི་འདི་གིས་ཏེ་ཁོང་གིས་ཏེ་དེ་ནང་ལུ་ཏེ་དང་པ་ཅིག་ཏེ་ཉེས་འགེལ་འབད་མི་ཏེ་གྱངས་ཁ་ཉུང་ནི་མས་ལགས། གཉིས་པ་ཅིག་གི་ཐད་ཁར་ལྷོདཔ་ད་ལུ་ཏེ་ཁྲིམས་ཀྱི་གོ་བ་བརྡ་སྤྲོད་ཧ་གོ་ལས་བརྟེན་ཏེ་གིས་ཏེ་བར་ན་ལུ་ཏེ་བརྡབ་གསིག་རྐྱབ་མི་འདི་ཚུ་ལུ་ཏེ་ཁོང་གིས་ཏེ་དེ་ལུ་བརྡབ་གསིག་རྐྱབ་ཨིན་ན་ཏེ་ཁོང་ལུ་གྲོགས་རམ་འབདཝ་ཨིན་ན་ཨེ་ཅིག་འབད་ཚུགས་ནི་འདི་གིས་ཏེ་ང་བཅས་ར་ཏེ་གཙོ་བོ་ར་ཏེ་ཁྲིམས་འདི་ཏེ་སྐད་སྒྱུར་འབད་དགོ་པས་ཟེར་ཞུ་དགོ་མི་འདི་དེ་ཨིན་ཟེར་ཞུ་ནི། བཀའ་དྲིན་ཆེ་ལགས། ལགས་སོ་བཀའ་དྲིན་ཆེ་ལགས། ལགས་སོ་ད་མཇུག་ར་ད་འདེམས་ངོ་ལྔ་པ་ཉིམ་རྒྱལ་མཚན་མས་ཞུ་ནི། ད་ད་ཅི་ཁྱོད་ར་གི་ངོ་སྤྲོད་ཀྱི་ཏེ་ལས་རིམ་ནང་ལུ་གསུངས་མི་མས། ད་ཁྱོད་ར་ལོ་ངོ་ལྔ་གི་རིང་ལུ་ཏེ་གོ་སྐབས་ཐོབ་སྟེ་གིས་སྦེ་ཡར་ཕྱག་ཞུ་འབདཝ་ད་དེ་ནང་ལུ་ཉམས་མྱོང་འདི་ཚུ་ཡང་མང་རབས་ཅིག་ར་ཐོབ་ཅི་ཨིན་ཟེར། ད་འདི་ཉམས་མྱོང་འདི་ཚུ་འཕྲོ་བརླག་མི་བཏང་ནི་གི་དོན་ལས་ད་འཕྲོ་མཐུད་དེ་གིས་སྦེ་ར་ཏེ་གོ་སྐབས་འདི་དགོ་པས། ད་ད་ལྟོ་ཚུན་ཚོད་ཏེ་ལོ་ལྔ་གི་རིང་ལུ་ཉམས་མྱོང་ཐོབ་འབདཝ་ད་ལུ་ད་འདི་ཚུ་ང་བཅས་ཀྱིས་རྩིས་ལས་འབད་བ་ཅིན་ལོ་ལྔ་གི་ནང་འཁོད་ལུ་ཏེ་བཙག་འཐུ་གྲུབ་ད་འདི་གི་ཕྱག་ལཱ་འདི་ཚུ་ཏེ་ལྷག་ལུས་མེད་པར་སྦེ་འབད་དགོཔ་བཟུམ་ཅིག་ཏེ་ཚོར་སྣང་ཅིག་དེ་སྦེ་བྱུངམ་མས་པ་ལགས། མི་སེར་ཚུ་གི་ཁ་ཐུག་ལས། ད་རུང་ཏེ་ལཱ་ཤུལ་བཞག་སྟེ་གིས་སྦེ་ཏེ་ལོ་ལྟར་བཞིན་དུ་ར་ད་རུང་ཏེ་བཙག་འཐུ་གྲུབ་དགོཔ་བཟུམ་གྱི་དེ་བཟུམ་གྱི་ཚོར་སྣང་ཡང་བྱུང་ནི་མས། དེ་དང་གཅིག་ཁར་ལུ་ཡོད་མི་དང་མེད་མི་གི་བར་ན་གི་ཏེ་ཁྱད་པར་འདི་བསལ་ནི་ཟེར། ད་འདི་ཚུ་ཅིག་ག་དེ་སྦེ་འབད་ནི་ཨིན་ན་ཟེར། ཨ་ནི་ད་ང་ར་གིས་ད་ཨིན་ནི་ད་ལམ་དྲི་བ་གཉིས་གསུམ་ཅིག་ར་བཀོད་དགོཔ་འདུག། ཨིན་རུང་ཡང་དུས་ཚོད་གནམ་མེད་ས་མེད་ཅིག་མེདཔ་ལས་ད་དྲི་བ་ཨ་ནི་གཉིས་སྦེ། ད་ཁྱོད་ར་གིས་ཏེ་ད་རེས་ཉམས་མྱོང་འདི་འཕྲོ་མཐུད་དེ་གིས་སྦེ་འབད་ནི་ཟེར་མི་འདི་ག་ཅི་ལས་བརྟེན་ཏེ་ཞུ་དགོཔ་ཨིན་ན། དེ་གུ་ཏེ་ཡོད་མི་དང་མེད་མི་བར་ན་གི་ཁྱད་པར་འདི་ག་དེ་སྦེ་བཟོ་ནི་ཨིན་ན་ཨ་ནི་ཅིག་གསུང་གནང་ཟེར་ཞུ་ནི་ལགས། ལགས་བཀའ་དྲིན་ཆེ་ལགས། ད་མ་པ་ད་རེས་ནཱ་ང་བཅས་འདེམས་ངོ་ལྔ་ཐོན་ས་ལས་ཏེ་ང་བཅས་ར་ལྔ་ཆ་ར་གི་རྒྱུད་ལུ་རང་རང་སོ་ལུ་ཁྱད་ཆོས་ཤེས་ཚད་ཉམས་མྱོང་ག་ར་ལུ་སོ་སོ་སྦེ་ཡོད་ཟེར་ཞུ་ནི་སྦེ་ལགས། ད་ང་བཅས་བཙག་འཐུ་ནང་བཅའ་མར་གཏོགས་བཙག་འཐུ་གྲུབ་པའི་ཉིནམ་ལས་འགོ་བཙུགས་ཏེ་ཏེ་ཡར་སྤྱི་ཚོགས་ནང་ལུ་ཏེ་ཕྱག་ཞུ་ནི་གི་གོ་སྐབས་ཐོབ་འབདཝ་ད་ལུ་ཏེ་སྔོན་མ་ང་བཅས་ར་ལུ་ཡོད་པའི་རྒྱུད་ལུ་ཡོད་པའི་གི་ཉམས་མྱོང་ཤེས་ཚད་འདི་ཚུ་གིས་ཏེ་ཨི་ནང་ལུ་ཨ་ཙི་ཙི་འགྱོ་མི་བཏུབ་པས་ཟེར་ཞུ་ནི་སྦེ་ལགས། ད་ཕྲང་སྟེ་ར་ཞུ་དགོ་ལགས། སྔོན་མ་ལོ་5་གི་ཧེ་མ་ལུ་ང་ར་ཏེ་ཉམས་མྱོང་ཡོད་ལགས། ཏེ་ཉམས་མྱོང་ཡོད་དེ་ར་འབད་སོ་ཅི་རུང་ཏེ་ཡར་འགྱོ་བའི་སྒང་ལས་ཏེ་ཡར་གྱི་ལཱ་དང་འགན་ཁུར་འདི་ར་སོ་སོ་འབདཝ་ལས་བརྟེན་ཏེ་ཏེ་ཉམས་མྱོང་ཐོབ་ནི་གི་དོན་ལས་ལོ་གཉིས་དང་གསུམ་དེ་ཅིག་འགོར་སྲིད་ཟེར་ཞུ་ནི་སྦེ་ལགས། ད་འདི་ང་རྐྱངམ་ཅིག་ལུ་འགོར་སྲིད་ཟེར་ཞུ་རྩ་ལས་ར་མེད་ཟེར་ཞུ་ནི་སྦེ་ལགས། འཐུས་མི་ག་བཙག་འཐུ་གྲུབ་སྟེ་ར་འབད་སོ་ཅི་རུང་ཏེ་ད་ཡར་ལུ་ཁྲིམས་བསྒྱུར་བཅོས་འབད་ནི་སྲིད་བྱུས་བསྐྱར་ཞིབ་འབད་ནི་ལུ་གནམ་མེད་ས་མེད་ཏེ་གདོང་ལེན་འདུག་ཟེར་ཞུ་ནི་སྦེ་ལགས། ཨ་ནི་གདོང་ལེན་ཡོད་པ་ལས་བརྟེན་ཏེ་ཏེ་ང་བཅས་རྒྱལ་ཡོངས་ཚོགས་སྡེ་ནང་ལུ་ང་ར་གིས་ཏེ་ལོ་གཅིག་དང་གཉིས་ཀྱི་ནང་ན་ལུ་ཉམས་མྱོང་ཚུ་ལེགས་ཤོམ་སྦེ་ལེན། དེ་གིས་མ་ཚད་པར་སྲིད་བྱུས་ཁྲིམས་བསྐྱར་ཞིབ་འབད་ནི་གི་དོན་ལས་སྦེ་སྤྱི་ཚོགས་ཀྱི་འཐུས་མི་ཚུ་ལུ་ཉམས་མྱོང་ཐེབས་ར་གནང་དགོ་པས་ཟེར་མི་དབང་མངའ་བདག་རིན་པོ་ཆེ་གི་ཐུགས་ཀྱི་དགོངས་བཞེད་རྒྱ་ཆེ་ས་ལས་གནང་སྟེ་ཕུན་ཚོགས་གླིང་རྒྱལ་འཛིན་ཐགས་རིང་སྤེལ་ཁང་ནང་ལུ་ཏེ་ཉིན་གྲངས་15་གི་རིང་ལུ་ང་བཅས་སྤྱི་ཚོགས་ཀྱི་འཐུས་མི་ལགས། སྔོན་མ་དམངས་གཙོ་གི་རིང་ལུ་འགོ་མ་བཙུགས་པའི་ཧེ་མ་ལས་ཕྱག་ཞུ་སྡོད་མི་བློན་པོ་བཞག་ས་ཡོད་ལགས། ང་བཅས་ག་ར་མར་ཉམས་མྱོང་ལེགས་ཤོམ་སྦེ་ར་ལོ་ལེན་དགོཔ་ཐོན་ཡི་ཟེར་ཞུ་ནི་སྦེ་ལགས། ག་ཅི་སྨོ་ཟེར་བ་ཅིན་སྤྱི་ཚོགས་ནང་ལུ་ལཱ་འབད་སྒང་ལས་སྟབས་མ་བདེཝ་སྦོམ་སྦེ་ར་མཇལཝ་མས་ཟེར། ད་ལོག་སྟེ་ར་འཕྲོ་མཐུད་དེ་དེ་ནང་བཅའ་མར་གཏོགས་དགོ་མི་འདི་ད་གོ་སྐབས་བཟོ་ནི་སྦེ་རྩ་ལས་ར་མེད་ཟེར་ཞུ་ནི་སྦེ་ལགས། ད་གལ་སྲིད་ག་དེམ་ཅིག་སྦེ་མི་ང་ར་བཟུམ་ཅིག་ལུ་ཏེ་ད་ཚོགས་རྒྱན་འདི་ནང་བཙག་འཐུ་གྲུབ་ཡར་སོང་པ་ཅིན་ཏེ་ད་རེས་བཙག་འཐུ་གྲུབ་པའི་ཉིནམ་ལས་ར་འགོ་བཙུགས་ཏེ་ནངས་པ་ལས་ཡིག་ཚང་ནང་འགྱོ་བ་ཅིན་ཏེ་ད་ཚོགས་ཐེངས་21་པ་གི་ཏེ་གྲོས་གཞི་འདི་གྲ་སྒྲིག་ཡོད་ཟེར་ཞུ་ནི་སྦེ་ལགས། ཕྲང་ཕྲང་ས་ར་གསུང་གྲོས་གནང་ཆོག་ཆོག་ཨིན་ཟེར། ད་གལ་སྲིད་ག་དེམ་ཅིག་སྦེ་རྫོང་ཁག་21་ལས་ཏེ་ད་ང་བཅས་ཀྱི་ཚོགས་སྡེ་བཙག་འཐུ་གྲུབ་མི་ཚུ་མང་ཤོས་ཅིག་ར་གསརཔ་འོང་པ་ཅིན་ཏེ་ད་ང་བཅས་ཀྱིས་བཟོ་བཞག་མི་གི་གྲོས་གཞི་འདི་གུ་ཏེ་ད་ཕྲང་ཕྲང་ས་ར་གསུང་གྲོས་གནང་ནི་མེན་པར་ཏེ་ཁོང་ཆ་ཁྱབ་ལས་དང་པ་ར་ཉམས་མྱོང་ཏེ་སྦྱོང་བརྡར་འདི་ཚུ་ལེན་དགོཔ་འདི་ཁག་ཆེ་ཟེར་ཞུ་ནི་སྦེ་ལགས། ད་ཨ་ནི་འབདཝ་ད་ལུ་ལོ་གཅིག་དང་གཉིས་ཀྱི་ནང་ན་ལུ་ཉམས་མྱོང་འདི་ལེན་ཏེ་དུས་ཚོད་འདི་འཕྲོ་བརླག་མ་བཏང་ནི་གི་ཐབས་ལས་སྦེ་ཏེ་བཅའ་མར་གཏོགས་དགོ་མི་འདི་གཅིག་དེ་སྦེ་ཨིན་ཟེར། གཉིས་པ་ཟེརཝ་ད་ལུ་ད་ཡོད་མི་དང་མེད་མི་གི་བར་ན་ཁྱད་པར་འདི་ད་ཆུང་ཀུ་བཟོ་ནི་ཟེར་མི་ག་ཅི་སྨོ་ཟེར་བ་ཅིན་ང་རའི་ཁ་ཐུག་ལས་ང་བཅས་རྒྱལ་ཡོངས་ཚོགས་སྡེ་ནང་ལས་ཏེ་བཙག་འཐུ་ནང་བཅའ་མར་གཏོགས་པར་མ་འོང་མི་གི་ཧེ་མ་ལས་ང་བཅས་ཁ་སླབ་སྦེ་ཏེ་ག་ར་བསྟུན་གྲོས་འབད་ཡི་ཟེར་ཞུ་ནི་སྦེ་ལགས། ད་ཡོདཔ་དང་མེད་པའི་གི་བར་ན་གི་ཁྱད་པར་འདི་ང་བཅས་ཀྱིས་ཏེ་ང་ར་གིས་བཙག་འཐུ་གྲུབ་སོང་པ་ཅིན་ཏེ་རོགས་རྒྱུ་སྟོབས་ཡོད་མི་དབང་ཚད་ཡོད་མི་རྒྱུ་ནོར་ཡོད་མི་ཚུ་ལས་ཕྱོགས་འདི་མར་མེད་མི་ཚུ་ལུ་རྩ་ལས་ར་བྱིན་མི་ཚུགས་ཟེར་ཞུ་ནི་སྦེ། ཏེ་དེ་ནང་དེ་གཉིས་ལས་ཏེ་ད་མེད་མི་འདི་ཚུ་ལུ་ང་རའི་ཁ་ཐུག་ལས་སྦེ་ཏེ་གྲོགས་རམ་བཟུམ་སྦེ་དངུལ་གྱི་ཁ་ཐུག་ལས་འབད་རུང་རྒྱུ་གི་ཁ་ཐུག་ལས་འབད་རུང་བྱིན་ཏེ་ཏེ་དེ་གིས་ཕན་མི་ཐོགས་ཟེར་ཞུ་ནི་སྦེ་ལགས། ད་ཨ་ནི་ཡོད་མི་དང་མེད་མི་གི་བར་ན་གི་ཁྱད་པར་འདི་སེལ་དགོ་པ་ཅིན་ང་བཅས་ད་རེས་འབྲུག་རྒྱལ་ཁབ་ཀྱི་ནང་ན་ལུ་ཉུང་མཐའ་ང་བཅས་འོང་འབབ་ཆུང་བ་ཏེ་ཆུང་ཀུ་སྦེ་ཐོབ་མི་འདི་ཚུ་གི་དོན་ལས་རྒྱལ་ཡོངས་ལས་མི་གླ་ཆ་འདི་ཏེ་ཡར་སེང་འབད་དགོཔ་འདི་ཁག་ཆེ་ཟེར་ཞུ་ནི་སྦེ་ལགས། ཁོང་གི་འཚོ་བ་གནས་སྟངས་འདི་ལེགས་ཤོམ་བཟོ་དགོ་པ་ཅིན་ཁོང་ལུ་འོང་འབབ་འདི་ལེགས་ཤོམ་སྦེ་སྤྲོད་དགོ་ལགས། ཨ་ནི་ང་བཅས་རྒྱལ་ཡོངས་ལས་མི་གླ་ཐག་ཉུང་ཤོས་འདི་ཏེ་ཡར་སེང་འདི་ལུ་ང་རའི་ཁ་ཐུག་ལས་རྒྱབ་སྐྱོར་མ་བཏུབ་བཏུབ་སྦེ་ཕུལ་ཞིནམ་ལས་གཞུང་དང་གཅིག་ཁར་ཏེ་གྲོས་བསྡུར་འབད་ཞིནམ་ལས་ཏེ་དེ་ལུ་ང་རའི་གྲོས་འབུལ་ཕུལ་ནི་གི་གོ་སྐབས་ཡོད་ཟེར་ལགས། དེ་ལས་གཉིས་པ་ཟེརཝ་ད་ལུ་ཏེ་ད་ཁྲལ་གྱི་ཁ་ཐུག་ལས་མས་ལགས། ཡོདཔ་དང་མེད་པའི་བར་ན་ལུ་ཁྲལ་གྱི་ཁྱད་པར་འདི་ཏེ་སྟབས་བདེཝ་མ་བདེཝ་ཨ་ཙི་རེ་མཇལཝ་མས་ཟེར་ཞུ་ནི་ལགས། མ་གཞི་ཏེ་ད་ཏི་རུ་གི་དཔྱད་ཡིག་འདི་དབང་ཆ་འདི་རྒྱལ་ཡོངས་ཚོགས་འདུ་ནང་ཨིན་མས་ལགས། ད་ཨིན་ཏེ་ར་འབད་སོ་ཅི་རུང་ཏེ་རྒྱལ་ཡོངས་ཚོགས་སྡེའི་ཁ་ཐུག་ལས་འབད་རུང་ང་རའི་ཁ་ཐུག་ལས་འབད་རུང་ཏེ་གྲོས་འདེབས་འདི་ཚུ་ཕུལ་བསམ་འཆར་ཚུ་བཀོད་པ་ཅིན་ཏེ་ད་ཡོད་མི་དང་མེད་མི་བར་ན་ལུ་ཏེ་ཁྲལ་འདི་བཀལཝ་ད་ལུ་ཏེ་ཁྲལ་འདི་ཡོད་མི་གུ་སྦོམ་སུ་ཅིག་སྦེ་བཀལ་འབད་ཞིནམ་ལས་ཏེ་ཡོད་མི་ཚུ་ལས་བསྡུ་མི་གི་ཁྲལ་འདི་གིས་སྦེ་ཏེ་ང་བཅས་ཀྱི་རྒྱལ་ཁབ་འདི་གོང་འཕེལ་ཡར་རྒྱས་བཏང་ནི་ལུ་ཕན་ཐོགས་སྦོམ་སྦེ་ར་བྱུང་ཟེར་ཞུ་ནི་སྦེ་ལགས། བཀའ་དྲིན་ཆེ། ལགས་བཀའ་དྲིན་ཆེ་ལགས། ལགས་ད་ལྟད་མོ་ག་རའི་ཁ་ཐུག་ལས་ཏེ་དུས་ཚོད་ཁར་གསུང་གནང་མི་འདི་ལུ་ག་ཅི་ཏེ་བཀའ་དྲིན་ཆེ་ཟེར་ཞུ་གེ། ད་ཨ་ནི་འབདཝ་ད་ང་བཅས་ད་སྐོར་ཐེངས་གཉིས་པ་འདི་མཇུག་བསྡུ་ཡི་ལགས། ད་ནཱ་ལས་མར་ང་བཅས་སྐོར་ཐེངས་གསུམ་པ་འདི་ཨིན་ཟེར་ཞུ་ནི། སྐོར་ཐེངས་གསུམ་པ་འདི་ད་ང་བཅས་རྫོང་ཁག་དང་འབྲེལ་བའི་གི་གནད་དོན་གུ་ཏེ་ནཱ་ལས་མར་ཏེ་ཁྱོད་ར་གིས་ཁ་ཅིག་ཁ་ཐུག་སྦེ་དྲི་བ་འཐུ་སྟེ་གིས་སྦེ་ཏེ་ལན་འདི་ཚུ་ཕུལ་ནི་འདི་ཨིན་ཟེར་ཞུ་ནི། ད་འདི་མ་ཕུལ་ཧེ་མ་ང་རའི་ཁ་ཐུག་ལས་ཅིག་ད་ཞུ་ནི་ཟེར་རུང་ད་མ་གཞི་ང་བཅས་རྫོང་ཁག་ག་ཏེ་ར་འགྱོ་སྟེ་ར་འབད་རུང་ཏེ་ལོག་ལོག་སྟེ་ར་ཞུ་དོ་ལགས། ད་འདི་དྲི་བ་འདི་ཚུ་གི་ཐད་ཁར་ལྷོདཔ་ད་ལུ་ད་ང་བཅས་དྲི་བ་འདི་ཚུ་ཡང་ད་ང་བཅས་ར་རྫོང་ཁག་གི་གནས་ཚད་ཁ་ལས་ཏེ་འདི་ནང་རྫོང་ཁག་ནང་ལུ་ཕྱག་ལཱ་གནང་མི་དང་བཙག་འཐུ་ནང་ཕྱག་ལཱ་གནང་མི་ཚུ་གི་ཁ་ཐུག་ལས་རྫོང་ཁག་ལས་བསྡུ་ལེན་འབད་དེ་ལས་བཙག་འཐུ་གི་ས་ནང་གི་ང་བཅས་རྒྱང་བསྒྲགས་ལས་འཛིན་ནང་ཞིབ་འཚོལ་པ་སྡེ་ཚན་ཅིག་བཙུགས་ཏེ་གིས་སྦེ་དེའི་ཁ་ཐུག་ལས་ཞིབ་འཚོལ་དེ་ལས་མཐའ་མཇུག་ལུ་ཏེ་ང་བཅས་བཙག་འཐུ་དང་རྒྱང་བསྒྲགས་ལས་འཛིན་གཉིས་མཉམ་འབྲེལ་གྱི་ཐོག་ལས་སྦེ་ཏེ་འདི་ཚུ་དེ་སྦེ་བཟོ་བཟོ་གི་དྲི་བ་ཨིན། ཏེ་དྲི་བ་འདི་ཚུ་ཡང་ག་ཅི་ཡོད་ག་ང་བཅས་ཀྱིས་མི་ཤེས་ཟེར། ད་ལྟོ་ཏེ་ང་བཅས་ཆུ་ཚོད་5་དང་ཏེ་སྐར་མ་30་དེ་ཅིག་ལུ་ཏེ་ནཱ་ང་བཅས་ར་བཙག་འཐུ་གི་སྤྱི་ཁྱབ་ག་ཨིན་ན་ད་མཉམ་འབྲེལ་སྤྱི་ཁྱབ་ག་ཨིནམ་ཅིག་ཏེ་རྫོང་ཁག་གི་མཉམ་འབྲེལ་སྤྱི་ཁྱབ་ལས་ཏེ་ད་ནཱ་བཟུམ་ཅིག་འབད་བ་ཅིན་ང་བཅས་རྫོང་རབ་མས། རྫོང་རབ་ཀྱི་ཕྱག་ལས་ཞུ་སྟེ་གིས་སྦེ་ཏེ་ནཱ་གི་སྐུ་མདུན་ལུ་དེ་སྦེ་ཕུལ། ད་ཨ་ནི་འབདཝ་ད་འདི་ནང་ལུ་ཨིང་སྐད་དང་ཏེ་ང་བཅས་རྫོང་ཁག་གཉིས་ཆ་ར་གི་ཐོག་ལུ་ཡོད་ལགས། ཏེ་དེ་སྦེ་ད་ད་རིས་ཁ་གསལ་རྐྱབ་ཞུ་དགོ་མི་འདི་ལ་ལུ་ཅིག་གིས་ཏེ་ང་བཅས་ནཱ་ལས་མར་དྲི་བ་འདི་ཚུ་དེ་སྦེ་ལྷག་སྟེ་ཕུལ་འབདཝ་ད་ཏེ་ང་བཅས་རྒྱང་བསྒྲགས་ནང་ལུ་ཡང་དེ་སྦེ་ཐོནམ་མས་ཟེར་བའི་གི་དོགས་པ་ཆགས་མས་པ་ལགས། ཧེ་མ་ལས་ང་བཅས་ཀྱིས་ཤེསཔ་འདྲས་ནོ། ད་རྒྱང་བསྒྲགས་ནང་ལུ་ཡང་ང་བཅས་ཆུ་ཚོད་5་དང་སྐར་མ་30་ཀྲིག་ཀྲི་ལངམ་ཅིག་དེ་ལས་དེ་གི་སྒྲ་ཅིག་ཡར་ལུ་ང་བཅས་ཡར་ལུ་ལྷོད་པས་ལགས། ཨ་ནི་འབདཝ་ད་ཏེ་ང་བཅས་ཡར་ལུ་ཡང་ཏེ་ཆུ་ཚོད་5་དང་སྐར་མ་30་ལས་བརྒལ་ཧ་གོ་མི་ཚུགས་ཞུ་ནི་ཨིན་ལགས། ཨ་ནི་འབདཝ་ད་འདི་དོགས་སེལ་རྐྱབ་དགོཔ་འདི་གནམ་མེད་ས་མེད་ཁག་ཆེ། ལགས་སོ། ད་དང་པ་ད་ང་བཅས་ར་གདམ་ངོ་དང་པ་འདི་འབད་བ་ཅིན་ཏེ་ཚོགས་སྐྱིད་རྡོ་རྗེ་མས། ད་ཁྱོད་རའི་ཁ་ཐུག་ལས་ཏེ་དྲི་བ་འདི་འཐུ་ཞིནམ་ལས་སྦེ་ཏེ་འདི་གི་ཨང་གྲངས་ཅིག་ང་ལུ་གསུང་གནང་ཤིག་ལགས། དྲི་བ་ཨང་གསུམ་པ་ལགས། ལགས། དྲི་བ་ཨང་གསུམ་པ་ལགས། གྲོང་གསེབ་ནང་ལས་ཁྲོམ་ཁ་ལུ་གནས་སྤོ་སྟེ་འགྱོ་མི་འདི་རྒྱལ་ཡོངས་ཀྱི་གནད་དོན་ཅིག་ཨིནམ་ད་རྫོང་ཁག་འདི་ནང་ལས་གནས་སྤོ་སྟེ་འགྱོ་མི་བ་འོང་མི་མང་སུ་ཅིག་ཡོདཔ་ལས་ དེ་གིས་རྫོང་ཁག་འདི་ནང་ལུ་ཕན་གནོད་ག་ཅི་བཟུམ་ར་བྱེད་འོང་མས་གོ་ཟེར་མས་ལགས། ལགས་སོ། བཀའ་དྲིན་ཆེ་ལགས། ད་དེ་འདི་ད་ང་བཅས་ར་གི་རྒྱལ་ཁབ་ནང་ལུ་འབད་དེ་འབད་རུང་ཏེ་ད་ད་རེས་ནངས་པ་དཀའ་ངལ་ད་ཐོན་ཏེ་ར་ཡོད་ཟེར་ཞུ་ནི་ལགས། ད་དཔེ་བཟུམ་ཅིག་སྦེ་ཆ་ད་དཔེ་ང་ར་ནཱ་ཐིམ་ཕུག་རྫོང་ཁག་ལུ་བཞག་སྟེ་གིས་སྦེ་ཞུ་དགོ་པས་ལགས། ད་ང་བཅས་ར་ནཱ་ཐིམ་ཕུག་རྫོང་ཁག་འདི་རྒྱལ་ས་ལྟེ་བ་ཨིན། ཏེ་ནཱ་རྒྱལ་ས་ལྟེ་བ་འབདཝ་ད་ལུ་ཏེ་ང་བཅས་ར་ཏེ་ད་གྲོང་གསེབ་གཞན་ཁ་ལས་ཕར་བཞུགས་མི་འདི་ཚུ་གིས་ཏེ་ག་ར་གིས་ཏེ་ང་བཅས་ནཱ་ལུ་འོང་ཞིནམ་ལས་ཏེ་ག་ར་གིས་ཏེ་དེ་ནང་བྱོན་ཞིནམ་ལས་ཏེ་གོ་སྐབས་འཚོལ་བར་བྱོནམ་མས་ཟེར། ཏེ་ག་ར་གིས་ཏེ་ད་ནཱ་རྒྱལ་ས་ལྟེ་བ་འབད་ཞིནམ་ལས་ད་མཐུན་རྐྱེན་འབད་དེ་འབད་རུང་ནཱ་དྲག་པས་ཟེར་ལགས། སྨན་ཁང་ཅིག་འབད་དེ་འབད་རུང་ནཱ་དྲག་པས་ཟེར། ཏེ་དེ་བཟུམ་སྦེ་ལགས་ང་བཅས་ར་ད་ལཱ་གི་གོ་སྐབས་འབད་དེ་འབད་རུང་ཁྲོམ་ཁར་དྲག་པས་ཟེར་ག་ལས་ཏེ་ང་བཅས་ར་རྫོང་ཁག་གྲོང་གསེབ་ཀྱི་རྫོང་ཁག་གཞན་ཚུ་ནང་ལས་ཕར་ལུ་ཏེ་ད་གུང་སྟོང་ཐོན་མི་གི་དཀའ་ངལ་འདི་ཚུ་ཏེ་ད་ཐོན་ཏེ་ར་འདུག་ཟེར་ལགས། ད་དེ་གིས་ད་ཕན་པ་དང་གནོད་པ་ག་ཅི་ཡོད་ག་ཟེར་ཞུ་བ་ཅིན་ལགས། ད་ཏེ་དང་པ་ར་ང་གིས་ཏེ་ད་ཕན་པ་ཡོད་པའི་སྐོར་ལས་ཞུ་གེ་ལགས། ད་ཕན་པ་འདི་ག་ཅི་འདུག་གོ་ཟེར་བ་ཅིན་ཏེ་ང་བཅས་ར་མི་འདི་ཚུ་ཏེ་ད་གྲོང་གསེབ་ནང་ལས་ཁོང་ར་གི་གཡུས་བཀོ་བཞག་སྦེ་ད་ནཱ་ཁྲོམ་ཁ་ལུ་འོང་པའི་སྒང་ལས་ཏེ་ཁོང་ལུ་ཏེ་གོ་སྐབས་འདུག་ཟེར་ཞུ་ནི་ལགས། གཙོ་བོ་ར་ཁོང་གིས་ཕར་ལས་ཁོང་ར་གི་གཡུས་བཀོ་སྟེ་གིས་སྦེ་ཏེ་ད་རུང་ནཱ་ད་ཐིམ་ཕུག་བཟུམ་ཅིག་ནང་ལུ་ག་ཅི་སྦེ་འོང་དགོཔ་སྨོ་ཟེར་བ་ཅིན་གོ་སྐབས་ཅིག་འཚོལ་ཏེ་འོངམ་མས་པ་ལགས། ད་ནཱ་ལུ་གོ་སྐབས་འདི་ཞུ་ཡི། ད་ཅི་ལས་ལཱ་གི་ཐད་ཁར་ལས་འབད་རུང་འདྲ། དེ་ལས་ཁོང་ར་གི་ཏེ་ད་མི་ཚེ་གི་གནས་སྟངས་འབད་དེ་འབད་རུང་ཏེ་ད་གཡུས་ཁ་དང་ཏེ་ནཱ་གི་བར་ན་འབདཝ་ད་ལུ་ཏེ་ད་ས་དང་གནམ་གྱི་ཁྱད་པར་སྦེ་ར་ལགས། ཏེ་ད་སྨན་བཅོས་ཀྱི་ཏེ་ད་དེམ་གསོ་བའི་གི་ཞབས་ཏོག་ཞུ་དགོ་རུང་ཏེ་ང་བཅས་ར་ནཱ་ཏེ་ད་རྒྱལ་ཡོངས་གཙོ་བསྟེན་སྨན་ཁང་འདི་ཏེ་ང་བཅས་ར་ནཱ་རྒྱལ་ས་ལྟེ་བ་ལུ་འདུག་ལགས། དེ་བཟུམ་སྦེ་ཏེ་ལཱ་འབད་དེ་འབད་རུང་ལཱ་ག་ཅི་བཟུམ་སྦེ་ང་བཅས་ནཱ་ཁྲོམ་ནཱ་ཐིམ་ཕུག་བཟུམ་ཅིག་འབད་བ་ཅིན་ཐོབ་པས་ཟེར་ཞུ་ནི་ལགས། ཏེ་ལ་ལུ་གིས་ནཱ་བྱོན་ཞིནམ་ལས་ཏེ་ད་ལ་ལུ་གིས་ཏེ་ད་ལཱ་འདྲ་མིན་སྣ་ཚོགས་ལགས། ནཱ་འོང་མི་ག་ལས་ཏེ་ལ་ལུ་གིས་ཏེ་རོགས་ནཱ་ཁྲོམ་ཁར་འོང་མི་ག་ལས་ཁོང་ར་དང་བསྟུན་ཏེ་སྦེ་གི་ལཱ་ཅིག་འདི་ང་བཅས་ནཱ་ཐོབ་ར་ཐོབ་པས། དེ་འབདཝ་ལས་བརྟེན་ཏེ་གིས་སྦེ་ཁོང་ར་གིས་མ་ཚད་ཁོང་ར་གི་བཟའ་ཚང་ལུ་ཡང་ཏེ་ད་བཟའ་ཚང་སྐྱོང་ཚུགས་ནི་ནང་ལུ་དེ་གིས་ཏེ་ཕན་པ་འདུག་ཟེར། ད་གནོད་པ་འདི་ག་ཅི་འདུག་ཟེར་བ་ཅིན་ལགས། མི་ལེ་ཤ་སྦེ་ང་བཅས་ནཱ་ལུ་འོང་མི་ག་ལས་ཏེ་ད་ང་བཅས་ར་གི་ཏེ་ད་ཁྲོམ་ཁ་ལུ་ཏེ་ད་མི་ལེ་ཤ་སྦེ་འོང་མི་ག་ལས་ཏེ་ད་དཀའ་ངལ་འདི་ག་ཅི་ཐོནམ་མས་ཟེར་ཞུ་ནི་ལགས། མི་རློབས་མང་མི་ག་ལས་དེ་ལས་སྡོད་ས་གི་ཁྱིམ་མ་ཐོབ་པའི་དཀའ་ངལ་ལགས། དེ་བཟུམ་སྦེ་མི་རློབས་མང་མི་ག་ལས་ཏེ་ད་ཅོག་ར་གཅིག་སྦེ་ཆང་ཧིང་གི་དཀའ་ངལ་ལས་ཐོནམ་མས་ཟེར་ཞུ་ནི་ལགས། དེ་བཟུམ་སྦེ་དེ་ལས་མི་རློབས་ཏེ་ད་ག་ཅི་ར་མང་མི་ག་ལས་ད་དེ་ནང་ལུ་དཀའ་ངལ་ཏེ་ད་འཐུང་ཆུ་འདི་ཚུ་མ་ལང་པའི་དཀའ་ངལ་འདི་ཚུ་ག་ར་དེ་ལས་བརྟེན་ཏེ་གིས་སྦེ་ཏེ་ད་ང་ར་གི་ཁ་ཐུག་ལས་འབད་བ་ཅིན་ཨ་ནི་སྦེ་མཇལཝ་མས་ཟེར་ཞུ་ནི་ལགས། ཏེ་དེ་གཉིས་ནང་ལུ་ད་ཕན་པ་དང་གནོད་པ་འདི་ད་གཉིས་ཆ་ར་འདུག་ཟེར། ཕན་པ་གི་ཁ་ཐུག་ལས་ད་ཕན་པ་ཡང་འདུག་ལགས། གནོད་པ་གི་ཁ་ཐུག་ལས་ད་གནོད་པ་ཡང་འདུག་ཟེར། དེ་འབདཝ་ལས་བརྟེན་ཏེ་གིས་སྦེ་ཏེ་ད་རང་རང་ད་བཙག་འཐུ་གྲུབ་ཡར་སོང་པ་ཅིན་ཏེ་ད་དེ་ཚུ་ནང་ལུ་ཏེ་ད་སྲིད་བྱུས་འདི་ཚུ་ག་དེ་སྦེ་འབད་དགོཔ་ཨིན་ན་ཏེ་ད་འབད་དགོ་པའི་གི་ལཱ་ཕྱག་ལཱ་འདི་ཚུ་ལགས། ཏེ་ད་བསྐྱར་ཞིབ་ད་གཡུས་ཁ་ལས་ནཱ་ཁྲོམ་ཁ་ལུ་འོང་ནི་འདི་ཕར་ལུ་མཐུན་རྐྱེན་འདི་ཚུ་སྤྲོད་དགོཔ་ཡར་རྒྱས་གཏང་དགོཔ་ག་ཅི་འདུག་ག་ཏེ་དེ་ནང་ལུ་ཏེ་བརྩོན་ཤུགས་བསྐྱེད་དེ་གིས་སྦེ་ཏེ་དེ་སྦེ་འབད་ནི་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ། ལགས་ལགས་བཀའ་དྲིན་ཆེ་ལགས། དུས་ཚོད་ཁར་གསུང་གནང་མི་འདི་ལུ་བཀའ་དྲིན་ཆེ་ཞུ་ནི། ད་འདེམས་ངོ་གཉིས་པ་ལགས། ད་འདེམས་ངོ་གཉིས་པ་ཁྱོད་ར་གི་ཁ་ཐུག་ལས། ལགས་འདེམས་ངོ་གཉིས་པ་སངས་རྒྱས་ཚེ་རིང་ཁ་ཐུག་ལས་དྲི་བ་གི་ཨང་གྲངས་ཅིག་གསུང་གནང་ཤིག། གཅིག་ལགས། ལགས། འབྲུག་གི་འཚོ་བའི་གི་གནས་ཚད་བརྟག་ཞིབ་ཀྱི་སྙན་ཞུ་2017མ་དང་འཁྲིལཝ་ད་ལུ་ཐིམ་ཕུག་ལུ་སྡོད་མི་བརྒྱ་ཆ་85དེ་ཅིག་སྒེར་གྱི་ཁྱིམ་ཚུ་ནང་ལས་ཕར་ཁང་གླ་ཁར་སྡོད་དོ་ཡོདཔ་ཨིན་མས། ཨིན་རུང་ཁྲོམ་འདི་ནང་ལུ་དང་རང་གི་འོས་འབབ་དང་བསྟུན་པའི་གི་ཁྱིམ་མ་ཐོབ་པའི་གི་གདོང་ལེན་དང་དེ་ལས་འབྲུག་གི་ས་དང་ཁྱིམ་གླ་སྤྱོད་ཀྱི་བཅའ་ཁྲིམས་2015ཅན་མ་དང་འཁྲིལ་ཏེ་གིས་སྦེ་གནས་མ་ཚུགས་པའི་གི་དཀའ་ངལ་ཚུ་སྦོམ་སྦེ་ར་བྱུང་དོ་ཡོདཔ་ལས་ནཱ་གིས་འབད་བ་ཅིན་དཀའ་ངལ་འདི་སེལ་ནི་གི་དོན་ལུ་རྒྱལ་ཡོངས་ཚོགས་སྡེ་གི་ཁ་ཐུག་ལས་ག་ཅི་ར་འབད་ཚུགས་ནི་བཟུམ་ཅིག་སྦེ་མཇལཝ་སྨོ་གོ་ཟེར་མས་ལགས། ལགས་སོ། བཀའ་དྲིན་ཆེ་ལགས། ད་དྲི་བ་འདི་ཏེ་ང་བཅས་ཀྱི་ཐིམ་ཕུག་རྫོང་ཁག་འདི་ནང་འདི་ཉིད་ལས་ཏེ་ཐིམ་ཕུག་ཁྲོམ་གྱི་མི་སེར་ལུ་ཏེ་གནམ་མེད་ས་མེད་ཁག་ཆེ་བའི་གི་དྲི་བ་ཅིག་ཨིན་པས་ཞུ་ནི། ད་ཁག་ཆེ་བའི་གི་དྲི་བ་ཨིན་པས་ཟེར་ཞུ་དགོ་མི་འདི་ག་ཅི་སྦེ་ཟེར་བ་ཅིན་ཏེ་ང་ར་དང་ཅ་གོ་ཤེས་ཀྱི་སྐུ་དྲག་འགྱོ་བའི་གི་གནས་སྐབས་ནང་ལུ་ཐིམ་ཕུག་ཁྲོམ་གྱི་ས་གོ་ནང་ལུ་འགྱོ་བའི་གི་གནས་སྐབས་ནང་ལུ་དེ་བཟུམ་གྱི་སྟབས་བདེཝ་མ་བདེཝ་ཏེ་མང་རབས་ཅིག་མཇལ་ཡི་ཟེར་ཞུ་ནི། ད་ང་བཅས་ཀྱིས་གཅིག་ལས་བཅད་དེ་བལྟ་བ་ཅིན་ཏེ་ཐིམ་ཕུག་འདི་རྒྱལ་ས་ལྟེ་བ་ཟེར་ཡར་གྱི་ཡར་ས་གི་རྒྱལ་ཁབ་ཅིག་སྦེ་རྫོང་ཁག་ཅིག་སྦེ་དེ་སྦེ་ཐོན་ཡི་ཞུ་ནི། ཨིན་ཏེ་འབདཝ་ད་ལུ་འདི་ནང་ལུ་ཏེ་ང་བཅས་ལུ་མི་སེར་ལུ་སྟབས་བདེཝ་མ་བདེཝ་ཏེ་མང་ཆེ་བ་ཅིག་སྦེ་དེ་སྦེ་མཇལ་ཡི་ཟེར་ཞུ་ནི། འདི་གི་ནང་དེ་ནི་ཏེ་སྡོད་ཁྱིམ་དང་འབྲེལ་བའི་གི་སྟབས་བདེཝ་མ་བདེཝ་འདི་ཏེ་གནམ་མེད་ས་མེད་གཙོ་རིམ་གནམ་མེད་ས་མེད་སྟབས་མ་བདེཝ་སྦོམ་ཅིག་སྦེ་ར་མཇལ་ཡི་ཞུ་ནི། ད་འདི་ག་ཅི་སྦེ་ཟེར་བ་ཅིན་ཏེ་ང་བཅས་ར་མ་པ་འདི་སྲིད་བྱུས་ཀྱི་ཐད་ལས་འབད་རུང་ ཁྱིམ་དང་ས་གི་སླ་བཅོས་ལ་སོགས་པའི་གི་སྲིད་བྱུས་ཏེ་བརྩམས་ཏེ་བཞག་གནང་ནུག། ཨིན་རུང་འདི་གི་སྲིད་བྱུས་ཀྱི་ཐད་ཁར་ལུ་འདི་སྲིད་བྱུས་འཛོལ་བ་ཨིན་པས་དང་མེན་པས་གི་ཟེར་གྱི་རྩ་དང་སྤུ་ལས་ཞུ་ནི་མེད་ཞུ་ནི། ཨིན་རུང་འདི་གི་ག་ཅི་ཁག་ཆེ་གོ་ཟེར་བ་ཅིན་སྲིད་བྱུས་འདི་བཟུམ་བརྩམས་བཞག་སྟེ་གི་སྦེ་མ་བཞག་པར་ཞིནམ་ལས་ང་བཅས་མི་སེར་དང་མཉམ་གཅིག་ཁར་སྡོད་ཞིནམ་ལས་གྲོས་བསྟུན་འབད་ཞིནམ་ལས་བཏུབ་མ་བཏུབ་དང་ག་ཅི་འདུག་ག་དང་འདི་གི་དོན་ལུ་ཏེ་ང་བཅས་ལུ་ཁེ་ཕན་ག་དེ་སྦེ་བྱུང་ནི་ཨིན་མས་ག་འདི་ཅིག་ལེགས་ཤོམ་སྦེ་ཏེ་ང་བཅས་མི་སེར་དང་མཉམ་གཅིག་ཁར་སྡོད་དེ་སྦེ་གྲོས་བསྟུན་མ་འབད་བ་ལས་བརྟེན་ཏེ་འདི་བཟུམ་གྱི་དཀའ་ངལ་ཅིག་ཐོནམ་མེན་ན་ཟེར་མནོ་བའི་གི་ཏེ་ང་རང་རང་རྐྱང་གི་བསམ་འཆར་ཨིན་ཞུ་ནི། འདི་འབདཝ་ལས་བརྟེན་ཏེ་སྦེ་ཏེ་ད་དུས་ཚོད་ག་དེམ་ཅིག་སྦེ་ཏེ་ང་ར་ནཱ་ལས་ཕར་དེ་སྦེ་བཙག་འཐུ་གྲུབ་ཡར་སོང་པ་ཅིན་ཏེ་འདི་བཟུམ་གྱི་སྟབས་བདེཝ་མ་བདེཝ་སེལ་ནི་གི་ཐད་ཁར་ལུ་ད་ཏེ་ང་ར་ཁྱེད་མི་སེར་ཏེ་ཐིམ་ཁྲོམ་གྱི་མི་སེར་ཆ་ཁྱབ་དང་མཉམ་གཅིག་ཁར་སྡོད་དེ་སྦེ་ཏེ་དཀའ་ངལ་འདི་ཚུ་སེལ་ཐབས་དང་དཀའ་ངལ་འདི་ཚུ་ག་དེ་སྦེ་བྱུངམ་ཨིན་ན་འདི་གིས་བྱུང་མི་གི་མཐའ་མ་ལུ་སེལ་ཐབས་ཅིག་ག་ཅི་ཡོད་ག་དང་འདི་ལེགས་ཤོམ་སྦེ་ཁ་སླབ་ཞིནམ་ལས་གཅིག་ཁར་སྡོད་དེ་ཏེ་གཅིག་བསྟུན་གྲོས་གཅིག་ཏུ་སྦུག་ལུ་བཙུགས་ཏེ་སྦེ་སེལ་ནི་ཨིན་ཟེར་ཞུ་ནི། འདི་འབདཝ་ལས་བརྟེན་ཏེ་དཀའ་ངལ་འདི་བཟུམ་ཚུ་དེ་སྦེ་ཏེ་ད་ལྟོ་ང་བཅས་ཀྱིས་མ་སེལཝ་འདྲཝ་ཅིག་འབད་བ་ཅིན་མཇུག་མ་འོངས་པ་ཏེ་ང་བཅས་ར་གི་རྒྱལ་ཁབ་ནང་ཏེ་མི་རློབས་འདི་ལོ་གཅིག་ལས་ལོ་གཅིག་ཡར་འགྱོ་ཡར་སེང་འགྱོ་བའི་གི་གནས་སྐབས་ནང་མཇུག་མ་འོངས་པ་འདི་སེལ་ནི་ལཱ་ཁག་འོང་ཞུ་ནི། དེ་འབདཝ་ལས་ད་ལྟོ་ཆུ་སྦོམ་ལས་གཡོག་དང་ནད་སྦོམ་ལས་རིམ་གྲོ་ཟེར་དོ་བཟུམ་སྦེ་ཏེ་ང་བཅས་ཀྱིས་དུས་ད་རེས་བཟུམ་ཅིག་ནང་ལུ་སེལ་དགོཔ་འདི་ཁག་ཆེཝ་ལས་ཏེ་ང་ར་གིས་ཏེ་ག་དེམ་ཅིག་སྦེ་ཏེ་ཁྱེད་མི་སེར་གྱིས་ཐུགས་གཏད་དེ་ཏེ་བཙག་འཐུ་གྲུབ་གནང་པ་ཅིན་ཏེ་ང་ར་གིས་ཁས་བླངས་ཟེར་རུང་ཅིག་འདི་ཕུལ་ནི་ཨིན་ཞུ་ནི། བཀའ་དྲིན་ཆེ། ལགས་བཀའ་དྲིན་ཆེ་ལགས། ལགས་ད་འདེམས་ངོ་གསུམ་པ་ཚེ་དབང་རིག་འཛིན་ལགས། དྲི་བ་གཉིས་པ་ཨིན། ལགས། དྲི་བ་གཉིས་པ་ལགས། ཐིམ་ཕུག་ལུ་གོང་འཕེལ་གྱི་འགྱུར་བ་ལས་བརྟེན་པའི་གི་ས་ཁོངས་རྡོ་ཁ་ཁ་ཅིག་ལུ་འགྱུར་ཏེ་ཡོད་མི་འདི་སེལ་ནི་གི་དོན་ལས་ལྷན་ཁག་དང་ཡིག་ཚང་སྦོམ་ལ་ལུ་ཅིག་གཞན་མི་རྫོང་ཁག་ཚུ་ནང་ལུ་སྤོ་བཤུད་འབད་དགོ་པའི་གི་བསམ་འཆར་བཀོད་དེ་ཡོད་མི་ལུ་ནཱ་གིས་གནས་སྐབས་འདི་འོས་འབབ་ག་དེ་སྦེ་ར་ཡོདཔ་སྦེ་མཇལཝ་སྨོ་གོ་ཟེར་མས་ལགས། ལགས་སོ། ད་དྲི་བ་འདི་གནམ་མེད་ས་མེད་ཁག་ཆེ་བའི་གི་དྲི་བ་ཅིག་ཨིན་པས་ཟེར་ཞུ་ནི་ལགས། ད་ང་བཅས་ར་རྒྱལ་ས་ལྟེ་བ་འབདཝ་ལས་བརྟེན་ཏེ་ང་བཅས་ར་གི་ལྷན་ཁག་དང་ལས་སྡེ་སྒེར་སྡེ་འདི་ཚུ་ཆ་མཉམ་ར་ཏེ་ནཱ་ཐིམ་ཕུག་རྫོང་ཁག་ནང་ཐིམ་ཕུག་རྫོང་ཁག་གི་ཁྲོམ་ནང་ལུ་གཞི་བཙུགས་འབདཝ་ལས་བརྟེན་ཏེ་སྟབས་བདེཝ་མ་བདེཝ་ཡང་ལེ་ཤ་ར་ཐོན་ཏེ་འདུག་ཟེར་ཞུ་ནི་ལགས། ད་ང་བཅས་ར་གི་སྤྱི་ཧོངས་ལས་སྲིད་བྱུས་འདི་ཏེ་ང་བཅས་ར་གི་ཡིག་ཚང་འདི་ཚུ་ཏེ་རྫོང་ཁག་གཞན་ཁ་ལས་ཕར་གནས་སོར་ཏེ་ཡར་སོངམ་འདྲཝ་ཅིག་འབད་བ་ཅིན་ཏེ་བདག་ཅག་གཉིས་ཕན་སྦེ་འགྱོ་ནི་གི་འོས་འབབ་དང་གོ་སྐབས་སྦོམ་སྦེ་ར་མཇལཝ་མས་ཟེར་ཞུ་ནི་ལགས། ཏེ་འདི་ག་དེ་སྦེ་སྨོ་ཟེར་བ་ཅིན་དང་པ་ཏེ་ང་བཅས་ར་ད་ཅི་གོང་ལས་ཞུ་དོ་བཟུམ་སྦེ་གཡུས་ཁ་ལས་མི་འདི་ཚུ་ཏེ་ཐིམ་ཕུག་ཁྲོམ་ལུ་ཏེ་ནཱ་ལུ་ལེ་ཤ་སྦེ་ར་སྤུངས་འཛོམས་རྐྱབ་མི་གི་ལོ་རྒྱུས་དང་དེ་ལས་གཡུས་སྟོངམ་ཐོན་མི་གི་ལོ་རྒྱུས་ལེ་ཤ་ར་ཐོནམ་མས་ཟེར་ཞུ་ནི་ལགས། ཏེ་ག་དེམ་ཅིག་སྦེ་ལྷན་ཁག་འདི་ཚུ་ཏེ་བགོ་བཀྲམ་རྐྱབ་སྦེ་ལ་ལོ་སྤ་རོ་ལ་ལོ་དབང་འདུས་ལ་ལོ་སྤུ་ན་ཁ་ལ་ལོ་བཀྲ་ཤིས་སྒང་ལས་ཕར་ཡར་སོངམ་འདྲཝ་ཅིག་འབད་བ་ཅིན་དེ་དང་བསྟུན་མི་གི་མི་རློབས་འདི་ཚུ་ཡང་རྫོང་ཁག་སོ་སོ་ནང་ལས་ཕར་ཁ་ཡར་ཏེ་འགྱོ་ནི་གི་འོས་འབབ་དང་གོ་སྐབས་སྦོམ་སྦེ་ར་མཇལཝ་མས་ཟེར་ཞུ་ནི་ལགས། དེ་ལས་དེ་འབདཝ་ལས་བརྟེན་ཏེ་ཐིམ་ཕུག་རྫོང་ཁག་གི་དེ་ནང་ལུ་ཡང་མི་རློབས་འདི་གཞན་རྫོང་ཁག་དང་འདྲ་མཉམ་སྦེ་བཞག་ཚུགས་པའི་གི་གོ་སྐབས་སྦེ་མཇལཝ་མ་ཚད་ཏེ་ང་བཅས་ར་གི་ལྷན་ཁག་འདི་ཚུ་ད་ལྟོ་སྔོན་མ་ཨིནམ་འདྲཝ་ཅིག་འབད་བ་ཅིན་ཏེ་ང་བཅས་ར་གི་འཕྲུལ་རིག་གི་ལམ་ལུགས་གནམ་མེད་ས་མེད་མེདཔ་ལས་བརྟེན་ཆ་མཉམ་ར་ཡི་གུ་གཏོང་ལེན་གྱི་ཐོག་ལས་འབདཝ་ལས་བརྟེན་གཞི་བཙུགས་འདི་ནཱ་ཐིམ་ཕུག་རྒྱལ་ས་ལྟེ་བ་ལུ་སྦེ་ཆ་ཁྱབ་ཨིན་པས་ཟེར་ཞུ་ནི་ལགས། ད་ད་དོན་འཕྲུལ་རིག་འདི་ཚུ་གོང་འཕེལ་འགྱོཝ་ལས་བརྟེན་ཏེ་ང་བཅས་ར་ཉིནམ་གཅིག་བ་ཉིནམ་གཅིག་ང་བཅས་ར་གཡུས་ཁ་གི་མི་འདི་ཚུ་འབད་རུང་ར་ཏེ་མོ་བཱའིལ་བརྒྱུད་འཕྲིན་མོ་བཱའིལ་འདི་མེད་པར་ཏེ་ལག་ལེན་ཡུདཔ་ཐེངས་ཅིག་སྡོད་མ་ཚུགས་པའི་གི་གདོང་ཁ་གུ་ཨིན་པས། ཏེ་འདི་ལཱ་འདི་ཚུ་ཆ་མཉམ་ར་བརྡ་དོན་འཕྲུལ་རིག་གི་ཐོག་ལས་སྦེ་འབད་ཚུགསཔ་འདུག་ཟེར་ཞུ་ནི་ལགས། ཏེ་འདི་འབདཝ་ལས་བརྟེན་ཏེ་ང་བཅས་ར་ལྷན་ཁག་དང་ལས་སྡེ་འདི་ཚུ་མང་ཤོས་ཅིག་ར་ཏེ་རྫོང་ཁག་གཞན་ཁ་ནང་ལས་ཕར་ཡར་སོངམ་འདྲཝ་ཅིག་འབད་བ་ཅིན་ཏེ་འདྲ་མཉམ་གྱི་གོང་འཕེལ་འོང་ནི་གི་འོས་འབབ་དང་གོ་སྐབས་མཇལཝ་མས་ཟེར་ཞུ་ནི་ལགས། བཀའ་དྲིན་ཆེ། ལགས་བཀའ་དྲིན་ཆེ་ལགས། ལགས་འདེམས་ངོ་བཞི་པ་ལེགས་སྐྱིད་ཚེ་རིང་ལགས། ད་ཁྱོད་ར་གི་དྲི་བ་གི་ཨང་གྲངས་གསུང་གནང་ཞུ་ལགས། ཨང་གྲངས་ལྔ་པ་ལགས། ལགས་དྲི་བ་ཨང་གྲངས་ལྔ་པ། ཐིམ་ཕུག་རྫོང་ཁག་འདི་མི་རློབས་མཐོ་ཤོས་ཅིག་ཡོད་པའི་གི་རྫོང་ཁག་ཅིག་ཨིན་པའི་གི་ཁར་རྒྱལ་ས་ལྟེ་བ་འབདཝ་ལས་གློ་བུར་གྱི་གནས་སྟངས་ཚུ་བྱུང་བའི་གི་སྐབས་ཉེན་སྲུང་གི་ཐབས་ལམ་ཚུ་ག་དེ་སྦེ་ར་གྲ་སྒྲིག་ཚུད་དེ་འདུག་གོ་ཟེར་མས་ལགས། ལགས་སོ་ལགས། ད་དྲི་བ་འདི་ཐིམ་ཕུག་རྫོང་ཁག་གི་མི་རློབས་མཐོ་ཤོས་ཅིག་ཡོད་པའི་རྫོང་ཁག་ཅིག་ཨིན་པའི་ཁར་རྒྱལ་ས་ལྟེ་བ་འབདཝ་ལས་གློ་བུར་གྱི་གནས་སྟངས་ཚུ་བྱུང་བའི་སྐབས་ཉེན་སྲུང་གི་ཐབས་ལམ་ཟེར་ད་གཙོ་བོ་ར་ཏེ་ང་བཅས་ནཱ་ཐིམ་ཕུག་རྫོང་ཁག་ནང་ལུ་ཏེ་ རྒྱལ་ས་ལྟེ་བ་གི་ཁྲོམ་ཨིནམ་ལས་བརྟེན་ཏེ་གིས་སྦེ་ཏེ་མི་སེར་མང་རབས་ཅིག་ཐིམ་ཕུག་རྫོང་ཁག་ནང་ལུ་ཏེ་གནས་སྤོ་ཏེ་དེ་ནང་ལུ་ཏེ་ལྷན་ཁག་དང་ཏེ་ཡིག་ཚང་ལེ་ཤ་དེ་ལས་དེ་དང་བསྟུན་ཏེ་སྦེ་གིས་ཏེ་བཙུགས་ཏེ་ཡོད་ནི་དེ་གིས་ཏེ་དེ་ནང་ལུ་ཏེ་ཉེན་སྲུང་གི་ཐབས་ལམ་ཚུ་ག་དེ་སྦེ་ར་སྒྲིག་ཚུགས་ཏེ་འདུག་གོ་ཟེར་བའི་གི་དྲི་བ་ཨིན་པས་ཟེར་ཞུ་གེ་ལགས། ད་ཉེན་སྲུང་གི་ཐད་ཁར་ལྷོདཔ་ད་ལུ་ལགས། ད་ཐིམ་ཕུག་རྫོང་ཁག་ནང་ལུ་མི་རློབས་མངམ་ད་ལུ་ཏེ་དེ་དང་བསྟུན་ཏེ་སྦེ་ཉེན་སྲུང་ཡང་ཏེ་མཁོ་སྒྲུབ་འབད་དེ་འདུག་ཟེར་ཞུ་ནི་ལགས། ཏེ་དེ་ག་ཅི་བཟུམ་ར་འདུག་གོ་ཟེར་བ་ཅིན་དང་པ་ར་ང་བཅས་ར་ནཱ་ལུ་ལགས། ཐིམ་ཕུག་རྫོང་ཁག་ནང་ལུ་རྒྱལ་ས་ལྟེ་བ་ནང་ལུ་ཏེ་ག་ཅི་ཡོད་གོ་ཟེར་བ་ཅིན་ཁྱིམ་མེ་འབར་མེ་རྐྱེན་གྱིས་ཐོན་ཏེ་འབད་དེ་འབད་རུང་ཏེ་མེ་རྐྱེན་གྱི་བཀག་སྡོམ་འབད་ནི་གི་དོན་ལས་ཏེ་ང་བཅས་ར་ཏེ་མེ་གསོད་ཀྱི་ཏེ་ལས་བྱེད་དེ་ད་ནཱ་ང་བཅས་ཐིམ་ཕུག་ལྕང་ཟམ་ཏོག་ལུ་སྦེ་ཏེ་གཞི་བཙུགས་འབད་དེ་ཡོད་ཟེར་ཞུ་ནི་ལགས། ཏེ་གཉིས་པ་ཟེརཝ་ད་ལུ་ལགས། ཏེ་ང་བཅས་ར་གློ་བུར་གྱི་གནས་སྟངས་ཏེ་རོགས་གཞན་མི་ཏེ་ང་བཅས་ར་ས་ཉོམ་འབད་རུང་འདྲ་ག་ཅི་འདི་ཚུ་ཏེ་འོང་སྲིད་པས་ལགས། ཏེ་ཚུ་ར་ཏེ་ད་རེས་ནངས་པ་ང་བཅས་ར་གཞུང་གི་ཏེ་ཁྲོམ་སྡེ་གི་ཏེ་འཁྲིལ་ཏེ་གིས་སྦེ་ཁྱིམ་འདི་ཚུ་རྐྱབ་པའི་སྐབས་ལུ་ཡང་ཏེ་ག་ར་ཏེ་མཁས་མཆོག་འདི་ཚུ་གིས་སྦེ་མ་བཏུབ་བཏུབ་སྦེ་ཞིབ་འཚོལ་འབད་དེ་སྦེ་ཏེ་ཁྱིམ་འདི་ཚུ་ཡང་དེ་སྦེ་ར་རྐྱབ་སྟེ་ཉེན་སྲུང་དང་ལྡན་སྦེ་ཏེ་རྐྱབ་ནི་གི་ཏེ་སྲིད་བྱུས་དང་འཁྲིལ་ཏེ་སྦེ་ར་དེ་སྦེ་ར་ཏེ་གནང་སྟེ་ཡོད་ཟེར་ཞུ་ནི་ལགས། ཏེ་དེ་གིས་མི་དོ་བར་ལགས། ཏེ་ང་བཅས་ར་ཏེ་ཆུ་དང་འདི་ཚུ་གི་དཀའ་ངལ་ཨིན་མས་ལགས། ཏེ་ང་བཅས་ར་ཏེ་གློ་བུར་གྱི་ཉེན་སྲུང་ལྡན་སྦེ་བཞག་ནི་གི་དོན་ལས་ཏེ་ཁྱིམ་འདི་ཚུ་ཏེ་ཆུ་གིས་མཐའམ་བདའ་སྟེ་མེན་པར་ཞིན་ན་ཏེ་དེ་ལས་ཏེ་ང་བཅས་ར་མི་ཊར་འབད་བ་ཅིན་ཏེ་མི་ཊར་100ལྷག་པའི་གི་ས་གོ་ནང་ལུ་སྦེ་ཏེ་རྐྱབ་དགོ་པའི་གི་ཏེ་བཀོད་རྒྱ་འདི་ཚུ་གནང་སྟེ་བརྟེན་ཏེ་གིས་སྦེ་ཏེ་ཉེན་སྲུང་དང་ལྡན་སྦེ་ཏེ་བཅའ་སྒྲིག་དེ་སྦེ་རྐྱབ་སྟེ་གནང་ནུག་ཟེར་ཞུ་ནི་ལགས། བཀའ་དྲིན་ཆེ། ལགས་བཀའ་དྲིན་ཆེ་ལགས། ད་ནཱ་གིས་དུས་ཚོད་ཁར་གསུང་གནང་མི་འདི་ལུ་ག་ཅི་དེ་ཅིག་བཀའ་དྲིན་ཆེ་ཞུ་གེ། ད་མཇུག་ར་ད་འདེམས་ངོ་ལྔ་པ་ཉིམ་རྒྱལ་མཚན་ཨིན་མས་ཞུ་ནི། ད་ཁྱོད་རའི་གི་དྲི་བ་ཨང་གྲངས་འདི་བཞི་པ་ཨིན་མས་ཞུ་ནི་ལགས། ད་ནཱ་ལས་མར་ང་གིས་དྲི་བ་འདི་ལགས་ཕུལ་གེ་ལགས། ཐིམ་ཕུག་ལུ་ད་རེས་ནངས་པ་སྒྲིང་ཁྱིམ་གཅིག་ནང་སྡོད་མི་ཨིན་རུང་ར་ཏེ་གཅིག་གིས་གཅིག་ངོ་མ་ཤེས་པར་ཡོད་མི་འདི་སྔོན་དང་ཕུ་ལས་གྲུབ་པའི་གི་མི་སྡེ་ནང་ལུ་ཕན་ཚུན་ཚུ་གི་བར་ན་ལུ་ཏེ་དགའ་སྐྱོ་གི་འབྲེལ་བ་རྒྱ་ཆེཝ་སྦེ་འཐབ་སྲོལ་ཡོད་མི་འདི་ཉམས་འགྱོ་བའི་གི་བརྡ་མཚོན་བཟུམ་ཅིག་སྦེ་བྱེད་དོ་ཡོད་མི་གི་ཐད་ཁར་ནཱ་གིས་ག་ཅི་གསུང་ནི་ཡོད་གོ་ཟེར་མས་ལགས། ལགས་བཀའ་དྲིན་ཆེ་ལགས། དྲི་བ་གནམ་མེད་ས་མེད་ལེགས་ཤོམ་ཅིག་མས་ཟེར་ཞུ་ནི་སྦེ། ད་ང་བཅས་ནཱ་ཐིམ་ཕུག་འདི་རྫོང་ཁག་20གི་རྒྱལ་ས་ལྟེ་བ་འབདཝ་ལས་བརྟེན་ཏེ་ཏེ་མི་སེར་ཆེ་འབྲིང་ཆུང་གསུམ་ག་ར་ནཱ་འཛོམས་ཏེ་ཡོད་ཟེར་ཞུ་ནི་སྦེ་ལགས། ད་དེ་དང་གཅིག་ཁར་ལུ་ད་ད་ཅི་ད་ཁྲོམ་དང་གཅིག་ཁར་འབྲེལ་བ་ཡོད་པའི་གི་དྲི་བ་མང་རབས་ཅིག་ར་ཐོན་ཏེ་ཏེ་དེའི་ནང་དེ་གཉིས་ལས་ད་ཐིམ་ཕུག་ལུ་ཏེ་ང་བཅས་མི་སེར་མང་ཤོས་ཅིག་ར་འཛོམས། ཤར་ཕྱོགས་ཁ་ཐུག་ལས་ལྷོ་ཕྱོགས་ནུབ་ཕྱོགས་ག་ར་འཛོམས་ནཱ་ཡོད་པ་ལས་བརྟེན་ཏེ་ཏེ་དེ་གི་སྟབས་བདེཝ་མ་བདེཝ་ཚུ་ག་དེ་སྦེ་བྱུང་མི་གི་སྐོར་ལས་ཨིན་མས་ལགས། ད་ཏེ་དཔེ་སྦེ་ཞུ་བ་ཅིན་ཐིམ་ཕུག་ཁྲོམ་ཁ་ནང་ན་ལུ་ཏེ་སྒྲིང་ཁྱིམ་གཅིག་ནང་ལུ་ཏེ་རང་གི་ཏེ་ད་གཅིག་ཁར་སྡོད་མི་གི་ཏེ་མི་ངོམ་ཆ་རོགས་འདི་ཚུ་ག་ཨིན་ན་ཡང་མ་ཤེས་མི་ཏེ་ཐད་ཁར་ལུ་ལྷོད་ཅི་ཟེར་ཞུ་ནི་སྦེ་ལགས། ད་དཔེ་སྦེ་ཞུ་ཡི་ལགས། ད་མར་འོག་ཐོག་གི་ཁྱིམ་ཚང་འདི་གི་ཁྱིམ་ནང་ལུ་ཏེ་མི་ཤི་རྐྱེན་ཤི་རེ་ཕོག་འབད་བ་ཅིན་ཏེ་ཡར་ཐོག་ད་དེ་གི་ཐོག་ཁར་ལུ་སྡོད་མི་འདི་ཚུ་གིས་ཏེ་ད་ཁོང་ར་གི་དགའ་སྤྲོ་གི་ཐོག་ལས་སྦེ་ཏེ་གླུ་དབྱངས་འདི་ཚུ་བཏང་མི་འདི་ཚུ་འཛོམས་ཏེ་བཟའ་བཅོམ་ཟ་སྦེ་སྡོད་པའི་གི་གནས་སྟངས་ལུ་ལྷོད་སོ་ནུག་ཟེར་ཞུ་ནི་སྦེ་ལགས། དེའི་ནང་དེ་གཉིས་ལས་ཏེ་ད་དུས་དང་ཕུ་འབད་བ་ཅིན་ད་ང་བཅས་ཀྱི་རྒྱལ་ཁབ་འདི་ནང་ལུ་ཨརཝ་འདི་ནམ་རྐྱབ་སྨོ་ཟེར་བ་ཅིན་ཕྱི་རུ་རྐྱབ་མས་ཟེར་ཞུ་ནི་སྦེ་ལགས། ད་ད་རེས་ཀྱི་དུས་འགོ་ལྷོདཔ་ད་ལུ་ཐིམ་ཕུག་ཁྲོམ་ཁ་དང་རྫོང་ཁག་ནང་ལུ་མི་སེར་འདི་མངམ་ལས་བརྟེན་ཏེ་ཏེ་ད་མི་གིས་མི་ལུ་ཏེ་ད་ངོ་ཤེས་འདྲིས་ཤེས་མེད་པ་ལས་བརྟེན་ཏེ་རང་གི་སྔོན་མ་ལས་ཡོད་པའི་གི་ཏེ་ལམ་ལུགས་སྲོལ་འདི་ཚུ་བདག་འཛིན་མ་འབད། མི་དང་གཅིག་ཁར་འབྲེལ་བ་འཐབ་ནི་མེད་པ་ལས་བརྟེན་ཏེ་ཨརཝ་འབད་རུང་ཉིནམ་ར་ཐོན་མི་ཨིན་ཟེར་ཞུ་ནི་སྦེ་ལགས། གནམ་ཉིནམ་ཨེ་ཁུ་གུ་ལས་མར་ལུ་ཁྱིམ་གཙོ་བོ་གཅིག་ནང་གི་མི་འདི་ཁྱིམ་ནང་ན་འཛུལ་བ་ཅིན་གཙོ་བོ་གཅིག་ནང་ལས་ཨརཝ་རྐྱབ་སྦེ་ཨརཝ་འདི་གི་ཅ་ལ་ཉོ་བར་བསྐྱལ་འབག་འགྱོ་རུང་ག་ཨིན་ན་མི་ཤེས་པས་ཟེར་ཞུ་ནི་སྦེ་ལགས། ད་ཨ་ནི་འབདཝ་ལས་བརྟེན་ཏེ་མི་དང་མི་གི་བར་ན་འབྲེལ་བ་འདི་མེདཔ་ད་ར་ཏེ་ང་བཅས་ཀྱི་ཏེ་ད་འབྲུག་རྒྱལ་ཁབ་ཏེ་གངས་བར་ན་གི་རྒྱལ་ཁབ་ཆུང་ཀུ་ཅིག་ནང་ལུ་ཡོད་པའི་གི་སྔར་སྲོལ་གྱི་ལམ་ལུགས་སྲོལ་འདི་ཚུ་བཞག་ནི་གི་ཉེན་ཁ་སྦོམ་སྦེ་ར་ཡོད་ཟེར་ཞུ་ནི་སྦེ་ལགས། ཨ་ནི་འབད་ནི་འདི་གིས་རྒྱལ་ཡོངས་ཚོགས་སྡེ་གི་ཏེ་ལོ་ངོ་ལྔ་འདི་ནང་ལུ་ང་རའི་ཁ་ཐུག་ལས་འབད་རུང་དེ་ནང་ལུ་བཅའ་མར་གཏོགས་ང་བཅས་ཚོགས་སྡེ་གི་ཁ་ཐུག་ལས་སྦེ་རང་ལུགས་ཀྱི་ལམ་ལུགས་སྲོལ་བདག་འཛིན་འབད་དགོ་པའི་གི་སྲིད་བྱུས་བསྐྱར་ཞིབ་གུ་ང་བཅས་ཀྱིས་གསུང་གྲོས་གནང་དགོ་མི་དེ་ར་ཅིག་ཏེ་ད་ང་བཅས་ཀྱི་མི་སེར་གྱི་བར་ན་གི་གནས་སྟངས་འདི་ཚུ་ཏེ་འགྱུར་བཅོས་སྦོམ་སྦེ་འགྱོ་དོ་ཡོད་པ་ལས་བརྟེན་ཏེ་ཏེ་དེ་གིས་སྦེ་བརྟེན་ཏེ་ཨིན་ཟེར་ཞུ་ནི་སྦེ་ལགས། ད་དེ་མེན་པར་ང་བཅས་ཀྱི་སྲིད་བྱུས་དང་ལམ་ལུགས་འདི་ཚུ་ཏེ་འགྱུར་བཅོས་མ་འབད་གཞི་བཙུགས་མ་འབད་བ་ཅིན་ཏེ་ལྟ་མ་གནམ་མེད་ས་མེད་སྟབས་མ་བདེཝ་ཐོན་ནི་མས་ཟེར་ཞུ་ནི་སྦེ་ལགས། ཨ་ནི་འབད་ནི་འདི་གིས་ཏེ་ང་རའི་ཁ་ཐུག་ལས་འབད་རུང་དེ་ལུ་གནམ་མེད་ས་མེད་ཚ་གྱང་ཡོད། ད་གལ་སྲིད་ག་དེམ་ཅིག་སྦེ་ཏེ་དོ་རུང་ལོ་བཙག་འཐུ་གྲུབ་སོང་པ་ཅིན་ཏེ་ད་དེ་ནང་ལུ་ཏེ་རྒྱབ་སྐྱོར་ཕུལ་ནི་གི་གོ་སྐབས་ས་གོ་སྦོམ་སྦེ་ར་ཡོད་ཟེར་ཞུ་ནི་སྦེ་ལགས། བཀའ་དྲིན་ཆེ། ལགས་བཀའ་དྲིན་ཆེ་ལགས། ད་ད་རེས་འདེམས་ངོ་ལྔ་ཆ་ར་གིས་ཏེ་དུས་ཚོད་ཐོག་ཁར་གནང་སྟེ་གིས་སྦེ་དུས་ཚོད་ཁར་གསུང་གནང་མི་འདི་ལུ་ལོག་ཅི་ལོག་ཅི་ར་ང་ར་གིས་ཞུ་དོ། ད་ནཱ་ལས་མར་བཀའ་དྲིན་ཆེ་ར་ཟེར། ད་ད་ལྟོ་ཡི་ད་ང་བཅས་ཧ་ལམ་སྐོར་ཐེངས་གསུམ་པ་འདི་མཇུག་བསྡུ་ཡི། དེ་དང་གཅིག་ཁར་ལུ་ང་བཅས་ཆུ་ཚོད་བདུན་གྱི་ཏེ་གནས་ཚུལ་ཕུལ་ནི་གི་ཏེ་དུས་ཚོད་འདི་ཡང་རནམ་ལས་བརྟེན་ཏེ་གིས་སྦེ་ཏེ་བར་མཚམས་ཐུང་ཀུ་ཅིག་ལེན་དགོ་ནི་མས་ཞུ་ནི་ལགས། ད་བར་མཚམས་ཐུང་ཀུ་ཅིག་ལེན་ཞིནམ་ལས་ལོག་སྟེ་གིས་ང་བཅས་ཀྱི་ལས་རིམ་འདི་འཕྲོ་མཐུད་དེ་སྦེ་ཕུལ་གེ། ཏེ་ད་ལྟོ་གི་ད་ཧ་ལམ་ང་བཅས་ཏེ་སྐར་མ་10་ཅིག་གི་བར་མཚམས་ཅིག་ལེན་ཞིནམ་ལས་ད་འདི་ནང་ལུ་ད་ག་ར་ད་ཡར་བཞེངས་ཞིནམ་འདི་གིས་ད་ཨ་ཙི་རེ་སྐུ་འོ་བརྒྱལ་དོ་འོང་ལགས། ཨ་ནི་འབདཝ་ལས་ད་ང་བཅས་བར་མཚམས་ལེན་ཏེ་གིས་སྦེ་ལོག་འཕྲོ་མཐུད་དེ་ཕུལ་གེ། ད་ལྟོ་གི་ལས་རིམ་གཟིགས་གནང་མི་འདི་ལུ་བཀའ་དྲིན་ཆེ་ཞུ་གེ། ལགས་སོ། ཡང་བསྐྱར་དུ་སྐུ་གཟུགས་བཟང་པོ་དང་བྱོན་པ་ལེགས་སོ་ཟེར་ཞུ་གེ་ལགས། ད་ལྟོ་རྒྱང་མཐོང་གཟིགས་མི་དང་ཏེ་རྒྱང་བསྒྲགས་ཉན་གསན་མི་ཡོདཔ་འདྲཝ་ཅིག་འབད་བ་ཅིན་ད་ང་རའི་ཁ་ཐུག་ལས་ལས་རིམ་གྱི་ངོ་སྤྲོད་འདི་ད་རུང་ཚར་ཅིག་ཞུ་གེ་ཟེར་ཞུ་ནི། ད་ད་རེས་དུས་ཚོད་ཨ་ནེམ་ཅིག་ཁར་ལུ་ཏེ་མ་པ་མ་མཁྱེན་མི་ལགས་ཕྱི་རུ་རེ་ཅིག་ར་ང་བཅས་ཀྱི་ཏེ་རྫོང་ཁག་སོ་སོ་སོ་ནང་ལས་ཕར་ཏེ་རྒྱལ་ཡོངས་ཚོགས་སྡེ་གི་ཏེ་འདེམས་ངོ་ཚུ་གི་བར་ན་ལུ་མི་མང་རྩེད་འགྲན་གྱི་ལས་རིམ་འདི་ཕུལ་དོ་ཟེར་ཞུ་ནི་ལགས། ད་ད་རེས་བཟུམ་ཅིག་འབད་རུང་ཡང་ཏེ་ང་བཅས་ར་ཐིམ་ཕུག་རྫོང་ཁག་ནང་ལས་སྦེ་ཕུལ་དོ། ད་ཐིམ་ཕུག་རྫོང་ཁག་གི་ཏེ་འདེམས་ངོ་ལྔ་གི་བར་ན་ལུ་ཏེ་མི་མང་རྩེད་འགྲན་གྱི་ལས་རིམ་འདི་དངོས་མཐོང་དང་སྙན་གསན་སྦེ་ར་ཏེ་རྒྱང་བསྒྲགས་དང་རྒྱང་མཐོང་གཉིས་ཆ་ར་ནང་ལུ་ཕུལ་དོ་ཟེར་ཞུ་ནི། ད་ད་ལྟོ་ཚུན་ཚོད་ཧ་ལམ་ང་བཅས་སྐོར་ཐེངས་དྲུག་ཡོད་པའི་གི་གྲས་ལས་ཏེ་སྐོར་ཐེངས་གསུམ་པ་ཚུན་ཚོད་མཇུག་བསྡུ་ཡི་ལགས། ད་ནཱ་ལས་མར་སྐོར་ཐེངས་བཞི་པ་འདི་ཨིན། ཏེ་སྐོར་ཐེངས་བཞི་པ་འདི་ཏེ་རྒྱལ་ཡོངས་ཀྱི་གནས་ཚད་ཀྱི་ཏེ་དྲི་བ་འདི་ཨིན་ཟེར་ཞུ་ནི། ད་ང་བཅས་ཀྱིས་དུས་ཚོད་དང་འདི་ཚུ་གནམ་མེད་ས་མེད་ཅིག་འཕྲོ་བརླག་མ་བཏང་པར་སྦེ་ཏེ་ནཱ་ལས་མར་རྒྱལ་ཡོངས་ཀྱི་གནས་ཚད་ཀྱི་དྲི་བ་འདི་ཕུལ་ནི། ད་འདི་ཚུ་གི་སྐོར་ལས་ལོགས་སུ་སྦེ་ང་གིས་ག་ནི་ཞུ་དགོཔ་མེད་ལགས། ད་ཅི་ལས་ཏེ་ང་བཅས་ར་རྫོང་ཁག་གི་གནས་ཚད་ཀྱི་དྲི་བ་འདི་འབདཝ་ད་ལུ་ང་བཅས་དྲི་བ་གི་ཕྱོགས་སྒྲིག་འབད་ཐངས་ག་དེ་སྦེ་ཨིན་ན། ད་འདི་ང་བཅས་དྲི་བ་འདི་ཚུ་ཏེ་ནཱ་ང་བཅས་ར་གིས་ག་དེ་སྦེ་རྩིས་ལེན་དོ་ག་འདི་ཚུ་རྒྱས་ཤིང་རྒྱསཔ་སྦེ་ར་ཏེ་ང་བཅས་རྫོང་ཁག་ག་ཏེ་ལོག་ཅི་ལོག་ཅི་ར་ཞུ་དོ། དེ་འབདཝ་ལས་ཏེ་ང་རའི་ཁ་ཐུག་ལས་ད་ལྟོ་མི་ཞུ། ད་ལོག་སྟེ་ར་ཏེ་ང་བཅས་ར་ད་རེས་ཀྱི་འདེམས་ངོ་དང་པ་ཏེ་ཚོགས་སྐྱིད་རྡོ་རྗེ་ཁ་ཐུག་ལས་ཏེ་རྒྱལ་ཡོངས་ཀྱི་གནས་ཚད་ཀྱི་དྲི་བ་འདི་ཐུགས་བདེ་བཀའ་དྲིན་བསྐྱང་གནང་ཟེར་ཞུ་ནི། དྲི་བ་ཨང་གྲངས་གསུང་གནང་ཤིག་ལགས། དྲི་བ་གཉིས་པ་ལགས། ལགས། དྲི་བ་ཨང་གཉིས་པ་ལགས། སྟབས་བདེ་བའི་གི་སྒོ་ལས་ཚོང་ལཱ་འབད་ནི་ཟེར་མི་འདི་དཔལ་འབྱོར་གོང་འཕེལ་ཡར་དྲག་གཏང་ནི་གི་དོན་ལས་ཁག་ཆེ་ཤོས་ཅིག་ཨིནམ་སྦེ་བརྩིཝ་ཨིན། འབྲུག་ལུ་འབད་བ་ཅིན་འདི་བཟུམ་གྱི་སྟབས་བདེ་བའི་གི་སྒོ་ལས་ཚོང་ལཱ་འབད་ནི་འདི་ཧེང་སྐལ་ར་གོང་འཕེལ་གཏང་ནི་གི་དོན་ལུ་ག་ཅི་ར་འབད་དགོཔ་འདུག་ག་ཟེར་མས་ལགས། ལགས་སོ། བཀའ་དྲིན་ཆེ་ལགས། ད་དྲི་བ་གི་ལན་དེ་ཐད་ཀར་དུ་ཞུ་བ་ཡི་ལགས། ད་ང་བཅས་ར་གི་རྒྱལ་ཁབ་ནང་ལུ་ལགས། དཔལ་འབྱོར་གྱི་གོང་འཕེལ་ཡར་དྲག་གཏང་ནི་གི་དོན་ལས་ཏེ་ཁག་ཆེ་ཤོས་ཅིག་སྦེ་བརྩིཝ་ཨིན་མས་ཟེར་མས་ལགས། ད་འབྲུག་ལུ་འབད་བ་ཅིན་འདི་བཟུམ་མའི་གི་སྟབས་བདེཝ་གི་ཚོང་ལཱ་འབད་ནི་གི་དོན་ལས་ཏེ་ཧེང་སྐལ་ར་གོང་འཕེལ་གཏང་ནི་གི་དོན་ལུ་ཏེ་ག་ཅི་ར་འབད་དགོཔ་འདུག་ཟེར། ད་དེ་ནང་ལུ་ད་ང་བཅས་ར་གི་རྒྱལ་ཁབ་བཟུམ་ཅིག་སྦེ་འབད་བ་ཅིན་སྤྱིར་བཏང་འཛམ་བུ་གླིང་ནང་ལུ་ང་བཅས་ཀྱི་རྒྱལ་ཁབ་འདི་ཏེ་ད་གནམ་མེད་ས་མེད་རྒྱལ་ཁབ་ད་ཉེན་ཁ་ག་ནི་ཡང་མེད་པའི་གི་ལགས། སྲུང་སྐྱོབ་ཀྱི་ཐད་ལས་འབད་རུང་འདྲ་རྒྱལ་ཁབ་ནང་འཁོད་ལས་ཨིན་ཏེ་འབད་རུང་གནམ་མེད་ས་མེད་དགའ་ཏོག་ཏོ་སྐྱིད་ཏོང་ཏོ་གི་རྒྱལ་ཁབ་ཅིག་འབད་བ་ལས་བརྟེན་ཏེ་གིས་སྦེ་ཏེ་ད་ཕྱིའི་རྒྱལ་ཁབ་ཀྱི་ཏེ་ཚོང་པ་འདི་ཚུ་གིས་ཏེ་ང་བཅས་ཀྱི་རྒྱལ་ཁབ་ནང་ལུ་ཏེ་ད་ཚོང་ལཱ་བཙུགས་ནི་གི་ནང་ལུ་ཏེ་ཁོང་ལུ་ཏེ་སྤྲོ་བ་སྦོམ་སྦེ་ར་ཡོད་ཟེར། ཏེ་ཨིན་རུང་དེ་ནང་ལུ་ཏེ་ད་ང་བཅས་ར་གི་རྒྱལ་ཁབ་ཀྱི་ཁ་ཐུག་ལས་ཏེ་ད་ག་ཅི་ར་འབད་དགོཔ་ཡོད་ཟེར་ཞུ་བ་ཅིན་ལགས། ད་ང་བཅས་ཀྱི་ཕྱིའི་མ་རྩ་གཞི་བཙུགས་འབད་ནི་གི་ཁྲིམས་ནང་ལུ་འཁྲིལ་བ་ཅིན་ཏེ་ད་ང་བཅས་ཀྱི་ཕྱི་གི་ལས་སྡེ་ཅིག་གིས་ང་བཅས་ཀྱི་ནང་ལུ་ཚོང་ལཱ་གཞི་བཙུགས་འབད་དགོ་པ་ཅིན་ཏེ་ཁོང་གི་ཁ་ཐུག་ལས་ཏེ་ད་མ་དངུལ་འདི་ཉུང་ཤོས་ར་ཏེ་ད་ཧ་ལམ་ག་ཅི་ལོ་ས་ཡ་ད་ཧ་ལམ་སྟོང་ཕྲག་གཉིས་དེ་ཅིག་ཁོང་གི་ཁ་ཐུག་ལས་བཙུགས་དགོ་པའི་གི་ཁྲིམས་ལུགས་འདི་ཚུ་འདུག་པ་ལགས། ད་ཨ་ནི་འབད་འབདཝ་ད་ལུ་ཨ་ནི་གི་ཁྲིམས་འདི་ཚུ་ད་ཏི་རུ་དེ་ཅིག་ཏེ་ཁོང་གིས་བཙུགས་དགོ་པ་ཅིན་ཏེ་གནམ་མེད་ས་མེད་ཁོང་ལ་ལུ་ཅིག་གིས་ཏེ་ད་མ་དངུལ་བཙུགས་ནི་ནང་ལུ་ཏེ་ད་ཡང་ཟ་བག་ཟ་འབད་དེ་གིས་སྦེ་ཏེ་ག་དེ་སྦེ་འགྱོ་འོང་ག་ཟེར་བའི་གི་ཐེ་ཚོམ་ཆགསཔ་མས། དེ་འབད་བ་ལས་བརྟེན་ཏེ་གིས་སྦེ་གཞུང་གི་ཁ་ཐུག་ལས་ཏེ་ད་ཏི་རུ་དེ་ཚུ་བཙུགས་ནི་གི་ནང་ལུ་ཡངས་ཆག་བཏང་སྟེ་གིས་སྦེ་ཏེ་ད་ས་ཡ་དེ་ཅིག་མེན་པར་ཧ་ལམ་ཅིག་དེ་གི་བརྒྱ་ཆ་ཕྱེད་དེ་ཅིག་སྦེ་བཞག་པ་ཅིན་ཏེ་དེ་གིས་ཕན་ཐོགས་ནི་བཟུམ་ཅིག་འདུག་ཟེར་ལགས། ཏེ་དེ་བཟུམ་སྦེ་ཏེ་ང་བཅས་ར་གི་ནང་ལུ་ཏེ་ད་ཨ་ནི་བཟུམ་བཙུགས་འབདཝ་ད་ལུ་ཕྱི་ཁ་གི་མི་འདི་ཚུ་གིས་ནཱ་འོང་སྦེ་འབདཝ་ད་ལུ་ག་ཅི་འབད་དགོཔ་འདུག་ཟེར་བ་ཅིན་དེ་ལས་ང་བཅས་ར་གི་ད་མཐུན་རྐྱེན་དང་དེ་ཚུ་ཏེ་ད་ཁོང་ལུ་རྒྱབ་སྐྱོར་འབད་དགོཔ་འདུག་ཟེར་ཞུ་ནི་ལགས། ད་མཐུན་རྐྱེན་ཟེར་འབདཝ་ད་ལུ་ཏེ་ད་དེ་ནང་ལུ་ཁོང་གི་ཁ་ཐུག་ལས་ཁོང་གིས་ད་ནཱ་ལུ་གཞི་བཙུགས་དཔེར་ན་ལུ་ཏེ་ད་ག་ཅི་ལོ་སྨན་ཁང་གི་བཟུམ་ཅིག་ད་དཔེར་ན་ལུ་ད་སིང་ག་པོར་བཟུམ་ཅིག་གི་སྨན་ཁང་ཅིག་ང་བཅས་ཀྱི་ནཱ་ལུ་འབྲུག་ལུ་བཙུགས་ཏེ་གིས་སྦེ་ཏེ་ཞབས་ཏོག་འདི་ནཱ་ལས་སྦེ་ཕུལ་ཏེ་འབད་བ་ཅིན་ང་བཅས་ཀྱི་ཁ་ཐུག་ལས་ཁོང་ལུ་ཏེ་ད་མཐུན་རྐྱེན་ལམ་ད་ལན་ཆུ་མི་འདི་ཚུ་ང་བཅས་ཁ་ཐུག་ལས་ཏེ་གྲོགས་རམ་འབད་དེ་གིས་སྦེ་ཏེ་བྱིན་དགོཔ་འདུག་ཟེར་ལགས། ཏེ་དེ་བཟུམ་སྦེ་དེ་ལས་ང་བཅས་ཀྱི་ཏེ་ད་ང་བཅས་ཕྱིའི་མ་རྩ་གཞི་བཙུགས་ཀྱི་ཏེ་ད་ཁྲིམས་ཚུ་བསྐྱར་ཞིབ་འབད་ཞིནམ་ལས་ཏེ་ཁོང་ལུ་ག་དེ་དྲག་དྲག་ཏེ་ད་ག་ཅི་གི་ཐད་ལས་འབད་རུང་འཇམ་ཏོང་ཏོ་སྦེ་བཟོ་གནང་པ་ཅིན་ཏེ་དེ་གིས་སྦེ་ཏེ་ད་ང་བཅས་ཀྱི་ནང་ལུ་ཏེ་སྤྲོ་བ་སྐྱེ་འོང་། ག་ཅི་ཟེར་བ་ཅིན་གསར་ཤོག་ནང་ལུ་འབད་དེ་འབད་རུང་ཏེ་ང་བཅས་ར་གི་རྒྱལ་ཁབ་འདི་ཏེ་གནམ་མེད་ས་མེད་ཏེ་ད་ཉེན་ཁ་མེད་པའི་གི་རྒྱལ་ཁབ་གནམ་མེད་ས་མེད་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་ཏེ་རྒྱལ་ཁབ་ཅིག་འབད་བ་ལས་བརྟེན་ཏེ་གིས་སྦེ་ཏེ་ད་ཕྱི་ཁ་གི་ཏེ་ཚོང་ལས་འདི་ཚུ་གིས་ཏེ་ད་དེ་ནང་ལུ་གཞི་བཙུགས་འབད་ནི་གི་ཏེ་ཁོང་ལུ་སྤྲོ་བ་ཡོད་ར་ཡོད། དེ་འབད་བ་ལས་བརྟེན་ཏེ་ང་བཅས་རའི་ཁ་ཐུག་ལས་ཏེ་ད་ཨ་ནི་གི་ཕྱིའི་མ་རྩ་གཞི་བཙུགས་ཀྱི་ཏེ་ད་སྲིད་བྱུས་འདི་ཚུ་བསྐྱར་ཞིབ་འབད་ཞིནམ་ལས་བཅའ་ཁྲིམས་དང་སྲིད་བྱུས་ཚུ་བསྐྱར་ཞིབ་འབད་ཞིནམ་ལས་ཏེ་ཁོང་ལུ་ཏེ་ད་ཆ་རོགས་འབད་བ་ཅིན་དེ་གིས་ཏེ་ཕན་ཐོགས་ཟེར་ཞུ་ནི་ལགས། བཀའ་དྲིན་ཆེ། ལགས་བཀའ་དྲིན་ཆེ་ལགས། ནཱ་གིས་དུས་ཚོད་ཁར་གསུང་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་གེ། དེ་བཟུམ་སྦེ་ར་འདེམས་ངོ་གཉིས་པ་སངས་རྒྱས་ཚེ་རིང་ལགས་ཁྱོད་རའི་ཁ་ཐུག་ལས་དྲི་བ་འདི་ཐུགས་བཀའ་དྲིན་བསྐྱང་གནང་ཤིག་ལགས། དྲི་བ་དང་པ་ལགས། ལགས། དྲི་བ་དང་པ་འདི་ལགས། འཕྲལ་ཁམས་ཅིག་ཁར་ལུ་དབུལ་ཕོངས་དང་འབྲེལ་བའི་གི་མཐོང་སྣང་གི་ཞིབ་འཇུག་ཅིག་འགོ་འདྲེན་འཐབ་པའི་གི་སྐབས་རྒྱལ་ཁབ་ནང་ལུ་ཡོད་མི་དང་མེད་མི་གི་བར་ན་ཁྱད་པར་སྦོམ་སྦེ་ར་ཆགས་ཏེ་ཡོདཔ་སྦེ་གསལ་སྟོན་བྱུང་ནུག། ནཱ་གི་གནད་དོན་འདི་སེལ་ནི་གི་དོན་ལུ་སྲིད་བྱུས་དང་འབྲེལ་བའི་གི་བར་འཛུལ་འབད་དགོཔ་ག་ཅི་བཟུམ་ར་བྱེད་འོང་མས་གོ་ཟེར་མས་ལགས། ལགས་སོ། བཀའ་དྲིན་ཆེ་ལགས། ད་དྲི་བ་འདི་གི་ཏེ་ཐད་དུ་ཞུ་འདྲཝ་ཅིག་འབད་བ་ཅིན་ཏེ་དྲི་བ་འདི་ང་བཅས་ར་གི་མི་སྡེ་ནང་ལུ་ཏེ་མི་སེར་དང་མི་སེར་ལུ་གནམ་མེད་ས་མེད་ཁག་ཆེ་བའི་གི་དྲི་བ་ཅིག་སྦེ་དེ་སྦེ་མཇལ་ཡི་ཞུ་ནི། ད་ཁག་ཆེ་བའི་གི་དྲི་བ་ཟེར་ཁག་ཆེ་བའི་དྲི་བ་ཅིག་སྦེ་མཇལ་ཡི་ཟེར་ཞུ་དགོ་མི་འདི་ག་ཅི་སྦེ་ཟེར་བ་ཅིན་ཏེ་ང་བཅས་ར་ཡོདཔ་དང་མེདཔ་ཀྱི་བར་ན་གི་ཁྱད་པར་སྦོམ་སྦེ་ར་ཆགས་ཏེ་ཡོདཔ་སྦེ་གསལ་སྟོན་བྱུང་ནུག་ཟེརཝ་ད་ལུ་ཏེ་ག་ཏེ་ལས་བརྟེན་ཏེ་གསལ་སྟོན་བྱུང་ནུག་ག། ཏེ་འདི་ཚུ་ང་བཅས་ར་གི་ཏེ་རྒྱལ་ཡོངས་ཚོགས་སྡེ་གི་འགན་ཁུར་འདི་ཏེ་ཁྲིམས་བཟོ་དང་བསྐྱར་ཞིབ་ཀྱི་ཚོགས་ཁང་ཅིག་འབདཝ་ལས་བརྟེན་ཏེ་ཏེ་འདི་ལེགས་ཤོམ་སྦེ་བསྐྱར་ཞིབ་འབད་དགོཔ་ཅིག་གི་ཏེ་ང་བཅས་ལུ་འགན་ཁུར་ཅིག་ཕོགཔ་མས་ཞུ་ནི། འདི་འབདཝ་ལས་བརྟེན་ཏེ་ཏེ་འདི་སེལ་ནི་གི་ཐབས་ལུ་ཏེ་ང་བཅས་ར་གི་མི་སྡེ་འདྲ་མཉམ་གོང་འཕེལ་གྱི་སྲིད་བྱུས་འབད་རུང་འདྲ། ཏེ་མི་སྟོབས་གོང་འཕེལ་གྱི་སྲིད་བྱུས་འབད་རུང་འདྲ། འདི་བཟུམ་གྱི་ཏེ་སྲིད་བྱུས་མང་རབས་ཅིག་ཏེ་བསྐྱར་ཞིབ་འབད་དགོཔ་སྦེ་ར་མཇལ་ཡི་ཞུ་ནི། ད་དེ་སྦེ་ཞུཝ་ད་ལུ་ཏེ་ང་བཅས་ར་གི་སྲིད་བྱུས་འདི་ཚུ་བསྐྱར་ཞིབ་འབད་བའི་གི་དུས་ནང་ལུ་ཏེ་ང་བཅས་ར་མི་སེར་ཆ་ཁྱབ་ལུ་ཏེ་གཙོ་བོ་ང་བཅས་འཐུས་མི་ག་འབད་རུང་ཏེ་ང་བཅས་ར་མི་སེར་གྱི་འཐུས་མི་ཅིག་འབདཝ་ལས་བརྟེན་ཏེ་སྦེ་ཏེ་མི་སེར་དང་མཉམ་ལེགས་ཤོམ་སྦེ་ཏེ་གྲོས་བསྟུན་འབད་དགོཔ་འདི་ཁག་ཆེ་བས་ཞུ་ནི། འདི་འབདཝ་ལས་བརྟེན་ཏེ་ཏེ་མི་སེར་གྱི་སྟབས་བདེཝ་མ་བདེཝ་གི་ཐད་དུ་ཏེ་ང་བཅས་ཀྱིས་ལེགས་ཤོམ་སྦེ་གྲོས་བསྡུར་འབད་དེ་ཏེ་ཡར་ཚོགས་ཁང་ནང་ལུ་སྙན་ཞུ་འབད་དེ་སྦེ་ཏེ་བཅའ་ཡིག་དང་ཏེ་སྲིད་བྱུས་ཀྱི་ལམ་ལུགས་འདི་ཚུ་ཏེ་དེ་སྦེ་བརྩམ་མི་བརྩམ་ད་པ་ཅིན་འདི་བཟུམ་གྱི་ཏེ་ཡོདཔ་དང་མེད་པའི་གི་ཁྱད་པར་སྦོམ་འདི་རྩ་དང་པོ་ལས་ཐོན་མི་སྲིད་ནི་མས་ཞུ་ནི། ཨིན་རུང་ཏེ་ང་བཅས་ར་གི་ཏེ་དུས་ཀྱི་ཁྱད་པར་ལས་བརྟེན་ཏེ་དུས་ཚོད་ཀྱི་འགྱུར་བ་ལས་བརྟེན་ཏེ་ཏེ་འདི་བཟུམ་གྱི་སྟབས་བདེཝ་མ་བདེཝ་དུམ་གྲ་རེ་ཡང་ཐོན་སྲིད་ཟེར་ཞུ་ནི། ཏེ་འདི་རྩ་དང་པོ་ལས་ཐོན་མི་སྲིད་ཟེར་ཏེ་རྩ་དང་པོ་ལས་ཞུ་མི་ཚུགས་ཞུ་ནི། ཨིན་རུང་ཏེ་འདི་ཐོན་མ་བཅུག་ནི་གི་ཐབས་དང་གནས་སྐབས་སྲིད་བྱུས་དང་ལམ་ལུགས་ཏེ་ང་བཅས་ར་གི་མི་སྡེ་དཔལ་འབྱོར་འདྲ་མཉམ་གོང་འཕེལ་གྱི་སྲིད་བྱུས་དང་དེ་ལས་ང་བཅས་ར་གི་ཏེ་ནཱ་ལས་ཕར་ད་གཙོ་རིམ་ཅན་གྱི་ཏེ་ང་བཅས་ར་གི་དཔལ་འབྱོར་གོང་འཕེལ་གྱི་སྲིད་བྱུས་འདི་ཚུ་ལ་སོགས་པའི་གི་སྲིད་བྱུས་འདི་ཚུ་ལུ་བསྐྱར་ཞིབ་ལེགས་ཤོམ་སྦེ་འབད་ཞིནམ་ལས་ཏེ་ང་བཅས་ར་གི་མི་སེར་འདི་ཚུ་ལུ་ཏེ་ཕན་ཐོགས་ཆེ་བའི་གི་སྲིད་བྱུས་ཅིག་སྦེ་ཏེ་བཟོ་ཞིནམ་ལས་ཏེ་ང་བཅས་ར་གི་རྒྱལ་ཁབ་ནང་ལུ་ཡོདཔ་དང་མེད་པའི་གི་ཁྱད་པར་ཆགས་མི་འདི་དེ་སྦེ་སེལ་དགོཔ་སྦེ་མཇལ་ཡི་ཞུ་ནི། བཀའ་དྲིན་ཆེ། ལགས་ལགས་བཀའ་དྲིན་ཆེ་ལགས། ལགས་ད་ནཱ་ལས་འདེམས་ངོ་གསུམ་པ་ཚེ་དབང་རིག་འཛིན་ལགས། དྲི་བ་བཞི་པ་ལགས། ལགས། དྲི་བ་བཞི་པ་ལགས། འབྲུག་གི་རྩ་ཁྲིམས་ཆེན་མོའི་ནང་ལུ་ཏི་རུ་གི་བཅའ་ཡིག་དང་དེ་ལས་དངུལ་རྩིས་ཀྱི་བཅའ་ཡིག་ཚུ་རྒྱལ་ཡོངས་ཚོགས་འདུ་གི་ནང་ལུ་རྐྱངམ་ཅིག་འགོ་ཐོག་བཙུགས་དགོཔ་སྦེ་ཡོད་མི་གི་དགོངས་དོན་འདི་ནཱ་གིས་འབད་བ་ཅིན་ག་ཅི་ལས་བརྟེན་ཏེ་ཨིནམ་སྦེ་མཇལཝ་སྨོ་གོ་ཟེར་མས་ལགས། ལགས་སོ། བཀའ་དྲིན་ཆེ་ཟེར་ཞུ་ནི་ལགས། ད་ང་བཅས་ར་གི་ཚོགས་ཁང་གཉིས་ཡོད་ས་ལས་ཏེ་ཚོགས་ཁང་གཅིག་རྒྱལ་ཡོངས་ཚོགས་སྡེ་ཏེ་གཅིག་རྒྱལ་ཡོངས་ཚོགས་འདུ་ཟེར་སླབ་སྦེ་ཏེ་ཚོགས་ཁང་གཉིས་ཀྱི་བར་ན་ཡང་ཁྱད་པར་ཡོད་ཟེར་ཞུ་ནི་ལགས། ཏེ་གཅིག་འདི་སྲིད་དང་འབྲེལ་བ་མེད་པའི་གི་ཚོགས་ཁང་ང་བཅས་ར་གི་ད་ལྟོ་བཅའ་མར་གཏོགས་མི་ནི་རྒྱལ་ཡོངས་ཚོགས་སྡེ་གི་ཚོགས་ཁང་འདི་ཨིན་པས་ཟེར་ཞུ་ནི་ལགས། ཏེ་རྒྱལ་ཡོངས་ཚོགས་འདུ་གི་ཚོགས་ཁང་འདི་ནང་ལུ་ཏེ་ང་བཅས་ར་སྲིད་དང་འབྲེལ་བའི་གི་ལམ་ལུགས་སྲོལ་འདི་ཚུ་ཆ་མཉམ་ར་འདི་ནང་བཅའ་མར་གཏོགསཔ་ཨིན་ཟེར་ཞུ་ནི་ལགས། དེ་མ་ཚད་ང་བཅས་ར་གི་གཞུང་སྐྱོང་ནི་གི་དབང་ཚད་འདི་ཏེ་རྒྱལ་ཡོངས་ཚོགས་འདུ་ལུ་ཡོདཔ་ལས་བརྟེན་ལྷན་ཁག་འདི་ཚུ་གི་དང་བློན་པོ་ལྷན་རྒྱས་འདི་ཚུ་ཆ་མཉམ་ར་ཏེ་འདི་ནང་ལུ་གཞི་བཙུགས་འབདཝ་ལས་བརྟེན་ཏེ་ང་བཅས་ར་གི་ཏི་རུ་གི་བཅའ་ཡིག་འདི་ཏེ་མང་ཤོས་ཅིག་ར་ཏེ་ཏི་རུ་འཚོལ་ནི་གི་འབད་རུང་ར་འདྲ། ལག་ལེན་འཐབ་ནི་གི་འབད་རུང་འདྲ། ཏེ་རྒྱལ་ཡོངས་ཚོགས་འདུ་དང་ཏེ་འདི་ལས་བློན་པོ་ལྷན་རྒྱས་གཞུང་ཚོགས་ཀྱི་ཕྱག་ལཱ་དང་འགན་ཁུར་འབདཝ་ལས་བརྟེན་ཏེ་རྒྱལ་ཡོངས་ཚོགས་འདུ་ནང་ལས་ང་བཅས་ར་གི་ཏི་རུ་གི་བཅའ་ཡིག་འདི་ཏེ་ཕར་ལས་སྦེ་འགོ་བཙུགསཔ་ཨིན་ཟེར་ཞུ་ནི་ལགས། ཏེ་རྒྱལ་ཡོངས་ཚོགས་སྡེ་ལུ་བསྐྱར་ཞིབ་དང་དབྱེ་ཞིབ་འབད་ནི་མ་གཏོགས་དེ་ནང་ལུ་ང་བཅས་ཀྱིས་ཆ་འཇོག་གྲུབ་ནི་གི་འོས་འབབ་རྩ་དང་པོ་ལས་མེད་ཟེར་ཞུ་ནི་ལགས། དེ་ནི་རྒྱལ་ཡོངས་ཚོགས་འདུ་གི་འགན་ཁུར་གཙོ་བོ་ཅིག་འབདཝ་ལས་བརྟེན་ཏེ་ང་བཅས་ར་གི་ཏི་རུ་གི་བཅའ་ཡིག་དེ་ཏེ་དེ་ནང་ལས་ར་འགོ་བཙུགས་ཏེ་ཏེ་མཐའ་ཡང་དེ་ནང་ལས་ར་བཅདཔ་ཨིན་ཟེར་ཞུ་ནི་ལགས། བཀའ་དྲིན་ཆེ། ལགས་བཀའ་དྲིན་ཆེ་ལགས། ལགས་ད་འདེམས་ངོ་བཞི་པ་ལགས་ལེགས་སྐྱིད་ཚེ་རིང་། དྲི་བ་གསུམ་པ་ཨིན་མས་ལགས། ལགས་དྲི་བ་གསུམ་པ་ནང་ལུ་ལགས། རྒྱལ་ཁབ་ནང་ལུ་ཅ་ཆས་དང་ཞབས་ཏོག་གི་གོང་ཚད་ཚུ་མང་ཤོས་ར་དངུལ་ཀྲམ་ལྔ་ལོར་དང་བཅུ་ལོར་གྱི་རྩིས་གུ་ཕབ་སྟེ་ཡོདཔ་སྦེ་མཇལཝ་ཨིན་མས། དེ་མེན་ཚོང་ཁང་ཚུ་ནང་ལས་ཕར་གོང་ཚད་གཞན་མི་ཚུ་ཡོད་རུང་གོ་རིམ་ལུ་རྩིས་རྐྱབ་སྟེ་གི་སྦེ་བྱིན་དོ་ཡོདཔ་ལས་ནཱ་གིས་འབད་བ་ཅིན་འདི་གིས་ཕན་གནོད་ག་ཅི་ར་གཟིགསཔ་མས་གོ། དངུལ་ལོར་ཆུང་ཀུ་གཞན་ཚུ་ལག་ལེན་ཡར་དྲག་གཏང་དགོཔ་སྦེ་མཇལཝ་མས་ག་ཟེར་མས་ལགས། ལགས་སོ་ལགས། ད་ང་བཅས་ར་རྒྱལ་ཁབ་ནང་ལུ་ཏེ་ད་ལྟོ་དྲི་བ་ནང་ལུ་ཡོད་དོ་བཟུམ་སྦེ་ཏེ་ཏི་རུ་ལྕང་ལོར་དང་ཏེ་དངུལ་ལོར་འདི་ཚུ་འདི་ཏེ་ལག་ལེན་མ་པ་ལས་མི་འཐབ་པས་ཟེར་ཞུ་ནི་ལགས། ཏེ་ག་ཅི་སྦེ་ཨིན་ན་ཟེར་བ་ཅིན་ཏེ་ད་ང་བཅས་ར་ཏེ་སྤྱི་ལས་འགོ་བལྟ་བ་ཅིན་ཏེ་རྒྱལ་ཁབ་འདི་ཡར་རྒྱས་གནམ་མེད་ས་མེད་ཡར་སོང་བཟུམ་མའི་གི་ཏེ་ཨིནམ་བདེན་པས་མཇལཝ་མས་ཟེར། ཏེ་དེ་འབདཝ་ད་ལུ་ཏེ་ང་བཅས་ར་ཏེ་ཏི་རུ་ཆུང་ཀུ་འདི་ཚུ་ཏེ་ལག་ལེན་འཐབ་འགྱོ་ཅིག་འབད་བ་ཅིན་ཏེ་ང་བཅས་ར་རྒྱལ་ཁབ་ཀྱི་འོང་འབབ་ལུ་ཏེ་ཕན་པ་གནམ་མེད་ས་མེད་ཡོད་ཟེར་ཞུ་ནི། ཏེ་ཁོང་གིས་ཏི་རུ་ལྕང་ལོར་དང་དངུལ་ལོར་གྱི་ཐད་ཁར་ཏེ་གོ་རིམ་དང་ཚུ་བྱིན་མི་འདི་ཏེ་ཁོང་ཚོང་པ་ཆ་ཁྱབ་ཀྱིས་ཏེ་ཁོང་ལུ་ཏེ་ཁོང་ར་གི་ཚོང་བཙོང་ཚུགས་ནི་གི་ཏེ་དམིགས་ཡུལ་ཅིག་ཐབས་ལམ་ཅིག་སྒྲིག་སྟེ་ཏེ་སྤྲོདཔ་མེན་ན་ཟེར་བའི་གི་ཏེ་ང་ར་གི་སེམས་ཁ་ལུ་ཏེ་མནོ་བསམ་དེ་སྦེ་བཏངམ་མས་ཟེར། ཏེ་དེ་མེན་པ་ཅིན་ང་བཅས་ར་རྒྱལ་ཁབ་ནང་ལུ་ལྔ་ལོར་དང་བཅུ་ལོར་མེན་པ་ཅིན་ཏེ་དངུལ་ཀྲམ་གཅིག་དང་གཉིས་འདི་ཚུ་ཏེ་ང་བཅས་ར་ཕྱེད་ཀྲམ་འདི་ཚུ་ལག་ལེན་འཐབ་འགྱོ་ཅིག་འབད་བ་ཅིན་ཏེ་རྒྱལ་ཁབ་ཀྱི་འོང་འབབ་ལུ་ཏེ་གནམ་མེད་ས་མེད་ཕན་ཐབས་འོང་ནི་མས། ཏེ་ག་ཅི་སྨོ་ཟེར་བ་ཅིན་ཏེ་གོ་རིམ་འདི་དང་དེམ་ཅིག་ཉོ་ཉོ་གི་འདི་གིས་ཏེ་ང་བཅས་ར་གི་མི་སེར་གྱི་འཚོ་བའི་གནས་སྟངས་ལུ་ཏེ་ཕན་པ་ཅིག་མིན་འདུག་ཟེར་ལགས། དེ་མེན་པར་ཏེ་ཏི་རུ་ལྕང་ལོ་དང་དངུལ་ལོ་སྦེ་རང་གི་ལག་པར་ལེན་ཏེ་བཞག་སྟེ་འབད་བ་ཅིན་ཏེ་དེ་གིས་ཏེ་ཉིནམ་ད་རིས་ཏེ་ལྔ་ལོར་གཅིག་གི་ཐད་ལུ་ཏེ་ང་བཅས་ར་གོ་རིམ་འདྲཝ་ཅིག་ཉོ་དོ་བ་ཅིན་ཏེ་ནངས་པ་དེ་སྦེ་ཉོ་ད་ཏེ་ལོག་ཅི་བསག་ཅི་བསག་ཅི་འབདཝ་ད་ལུ་ཏི་རུ་བརྒྱ་སྦེ་ལང་པས་ཟེར་ཞུ་ནི་ལགས། ད་ཨ་ནི་མེན་པ་ཅིན་ཏི་རུ་ལྕང་ལོ་དང་དངུལ་ལོ་སྦེ་ར་ལེན་ཏེ་གི་སྦེ་ཅ་ཆས་འབད་དེ་སྦེ་རང་དང་གཅིག་ཁར་བཞག་ལོག་ཏུ་མ་དེ་གིས་ཏེ་ཏི་རུ་བརྒྱ་ལྷགཔ་སྦེ་རང་གི་ལག་པར་ལྷོདཔ་ད་ལུ་དེ་གིས་རང་གི་མི་སེར་གྱི་འཚོ་བའི་གནས་སྟངས་ལུ་ཕན་ཐོགས་པའི་གི་ཏེ་ཁྱིམ་ནང་ལུ་ཏེ་དགོ་པའི་གི་ཅ་ཆས་འདི་ཚུ་མཁོ་སྒྲུབ་འབད་དེ་གི་སྦེ་ཏེ་ང་བཅས་ར་ཏེ་བཟའ་ཚང་ནང་ལུ་ཏེ་ཕན་པ་རྒྱ་ཆེ་བའི་མཇལཝ་མས་ཟེར་ཞུ་ནི། བཀའ་དྲིན་ཆེ་ལགས། ལགས་བཀའ་དྲིན་ཆེ་ལགས། ལགས་ད་མཇུག་ར་ལྟད་མོ་ལྔ་པ་ལགས། ཉི་མ་རྒྱལ་མཚན་ལགས། ལགས་ནཱ་གི་དྲི་བ་འདི་ཏེ་ལྔ་པ་ར་ཨིན་མས་ཟེར་ཞུ་ནི་ལགས། དྲི་བ་འདི་ང་ནཱ་ལས་མར་ལྷག་ཕུལ་གེ་ལགས། འདས་པའི་གི་ལོ་ཚུ་ནང་ལུ་ཁྲོམ་ཁ་ལས་ཕར་རྡོག་མ་བཙོང་སྡོད་མི་དང་སྣུམ་འཁོར་བཅོ་ཁང་ཚུ་ནང་ལས་ཕར་ལཱ་འབད་མི་དེ་ལས་སྣུམ་འཁོར་བཞག་ས་གི་ས་ཁོངས་ནང་ལས་འཐུས་བསྡུ་ལེན་འབད་དེ་སྡོད་མི་ལོ་ན་མ་སྨིན་པའི་གི་ཨ་ལུ་གི་སྐོར་ལས་རྩོད་བསྡུར་འབད་དེ་ཡོདཔ་ཨིན། ཏེ་ནཱ་གི་གནད་དོན་འདི་ཨ་ལུ་གཅེས་སྐྱོང་དང་ཉེན་སྐྱོབ་ཀྱི་བཅའ་ཁྲིམས་2011ཅན་མའི་གི་དགོངས་དོན་དང་འགལ་འདུར་འབད་དེ་སྦེ་གསུངས་གནང་ཟེར་མས་ལགས། ལགས་བཀའ་དྲིན་ཆེ་ཟེར་ཞུ་ནི་སྦེ་ལགས། ད་མ་པ་དྲི་བ་འདི་གནམ་མེད་ས་མེད་ཁག་ཆེ་ཏོག་ཏོ་ལེགས་ཤོམ་ཅིག་མས་ཟེར་ཞུ་ནི་སྦེ་ལགས། ད་དྲི་བ་འདི་དེ་སྦེ་ཐོནམ་འབདཝ་ད་ལུ་ད་ད་རེས་ང་བཅས་ཀྱི་རྒྱལ་ཁབ་འདི་གོང་འཕེལ་འགྱོ་བའི་རྒྱལ་ཁབ་ནང་སྦེ་ཏེ་མི་སེར་ཆ་མཉམ་ར་ལུ་ལྕོགས་གྲུབ་འདྲ་འདྲ་མེད་ཟེར་ཞུ་ནི་སྦེ་ལགས། ད་ཕམ་རུང་རྒྱུ་སྟོབས་ཡོད་མི་ཡོན་ཏན་ཡོད་མི་ཚུ་གི་ཐད་ལུ་འབད་བ་ཅིན་ཏེ་ཨ་ལུ་ཚུ་གི་ཁ་ཐུག་ལས་ཏེ་རྡོག་མ་བཙོང་དགོ་པས་མིན་ནུག་ལགས། ཏེ་སྣུམ་འཁོར་བཞག་སའི་ས་ཁོངས་ནང་ཕར་ལུ་ཏེ་འཐུས་བསྡུ་དགོ་པའི་ཏེ་དུས་ཚོད་ལས་མི་ཕོག་ནི་མས་ཟེར་ཞུ་ནི་སྦེ་ལགས། ད་གཙོ་བོ་ར་ད་ཅི་ང་ར་གིས་ཏེ་འགོ་བཙུགསཔ་ད་ལུ་ཞུ་མི་འདི་ཡོད་མི་དང་མེད་མི་གི་བར་ན་གི་ཁྱད་པར་འདི་ཏེ་ཆུང་ཀུ་བཟོ་དགོ་པས་ཟེར་ཞུ་མི་འདི་ར་གཅིག། ཨ་ནི་སྦེ་ཨ་ལུ་འདི་ཚུ་ཡོན་ཏན་སྦྱང་མི་གི་དུས་ཚོད་ལུ་ད་ཡ་ལུ་ཡོན་ཏན་སྦྱང་ཏེ་ཡ་ལུ་ཏེ་ཁྲོམ་ཁ་ལས་ཕར་ཁྲོམ་བཤད་རྐྱབ་རྡོག་མ་བཙོང་ཏེ་སྣུམ་འཁོར་ཚུ་བཞག་སའི་ས་ཁོངས་ནང་ཕར་འཐུས་བསྡུ་སྦེ་སྡོདཔ་ད་ལུ་ཏེ་ཁྱེད་ཀྱིས་མ་བཏུབ་པ་ལས་ཐོན་ནི་ཨ་ནི་ཡོད་མི་དང་མེད་མི་བར་ན་ཁྱད་པར་འདི་གཅིག་ཨ་ནི་ལས་ཐོན་ཡར་སོ་ཡི་ཟེར་ཞུ་ནི་ལགས། ད་འཛམ་བུ་གླིང་གི་གནས་སྟངས་དང་འཁྲིལ་བ་ཅིན་ཏེ་ད་ང་བཅས་ར་ག་ཏེ་འབད་རུང་ག་གིས་མཁྱེན་ས་ཨིན་མས་ལགས། ད་ལོ་ངོ་18མ་ལང་ཐོན་ཐོན་ཏེ་ག་ར་ན་གཞོན་གྱི་གྲངས་སུ་ལུ་ར་རྩིསཔ་ཨིན་མས་ཟེར་ཞུ་ནི་སྦེ་ལགས། ད་ལོ་ངོ་18མ་ལང་ཐོན་ཐོན་ན་གཞོན་གྱི་གྲངས་སུ་བཞག་ཞིནམ་ལས་ཏེ་ད་དེ་ནང་ལུ་ད་ཁྲིམས་འགལ་གྱི་ལཱ་འབད་ད་རུང་ཏེ་གནམ་མེད་ས་མེད་ཁྲིམས་ལུ་ཁོང་ལུ་ཏེ་གནམ་མེད་ས་མེད་ཁྲིམས་ཏེ་སྦོམ་སྦེ་མི་ཕོག་པས་ཟེར་ཞུ་ནི་སྦེ་ལགས། ད་ན་གཞོན་ཨིན་མས་ལོ་ངོ་18མ་ལང་མས་ཟེར། དེ་ནང་ཏེ་གཉིས་ལས་ཏེ་ད་ང་བཅས་ཀྱིས་འབད་རུང་ཏེ་ད་ཨ་ལུ་འདི་ཚུ་ཏེ་རྡོག་མ་བཙོང་མི་དང་ཏེ་སྣུམ་འཁོར་བཞག་སའི་ས་ཁོངས་ནང་ཕར་འཐུས་འདི་ཚུ་བསྡུཝ་ད་ལུ་ཏེ་ང་བཅས་མི་མང་ཤོས་ཀྱིས་ར་ཏེ་ཨ་ལུ་འདི་ཚུ་ལུ་དམའ་ཕབ་རྐྱབ་ཚོགས་བརྡ་བཏང་ཏེ་ཨ་ནི་སྦེ་མི་མཇལཝ་མས་ཟེར་ཞུ་ནི་སྦེ་ལགས། ད་ཨ་ནི་འདི་ཏེ་ང་བཅས་ཀྱིས་ད་ཏེ་ད་ཅི་ད་ཁྲིམས་དང་འཁྲིལ་བ་ཅིན་ཏེ་ད་ཁྲིམས་འགལ་གྱི་གྲངས་སུ་ར་ཚུད་ནི་མས་ལགས། ད་ཨིན་ཏེ་ར་འབད་ས་ཅི་རུང་ཏེ་ད་ཨ་ལུ་འདི་ཚུ་ཡང་འཚོ་བ་འདི་ལུ་མ་སྐྱོང་བར་ཐབས་མེད་པ་ལས་བརྟེན་ཏེ་ད་ཁྲིམས་འདི་ག་དེ་སྦེ་བཟོ་བཞག་སྟེ་ར་འབད་ས་ཅི་རུང་ལག་ལེན་འཐབ་པའི་གི་དུས་ཚོད་ནང་ལུ་ཁྲིམས་འདི་ལེགས་ཤོམ་སྦེ་ལག་ལེན་འཐབ་མ་ཚུགས་པ་ཅིན་ཏེ་དེ་གི་བྱ་ཐབས་མ་བཏུབ་ལེ་ཤ་ར་བྱུང་འོང་ཟེར་ཞུ་ནི་སྦེ་ལགས། ཏེ་ད་ཅི་གོང་ལས་ཏེ་ང་རའི་མཉམ་རོགས་ཚུ་གིས་ཞུ་དེས། ཏེ་ཁྲིམས་འདི་ཏེ་ད་མང་ར་མང་མས། ཏེ་ད་ཨ་ཙི་ཉུང་དྲགས་བཟོ་དགོ་པས་ཟེར། ཁྲིམས་འདི་ང་བཅས་ཀྱི་སྤྱི་ཚོགས་ནང་ལས་ག་དེ་སྦེ་ར་བཟོ་སྟེ་བཏང་སྟེ་འབད་ས་ཅི་རུང་དོན་མཐར་ཐུག་ལུ་ཏེ་ལག་ལེན་འཐབ་མི་གི་གཙུག་སྡེ་འདི་ཚུ་གིས་ར་ལག་ལེན་ལེགས་ཤོམ་སྦེ་མ་འཐབ་པ་ཅིན་ཏེ་ད་ང་བཅས་སྤྱི་ཚོགས་ནང་ལས་ཏེ་ཁྲིམས་འདི་ཏེ་ལག་ལེན་འཐབ་ཞིནམ་ལས་བཏུབ་མི་ད་ཨ་ནི་སྦེ་ཨིན་མས། མ་བཏུབ་མི་ད་ཨ་ནི་སྦེ་འབད་ཆོག་མ་ཆོག་ཚུ་ང་བཅས་སྤྱི་ཚོགས་ཀྱི་ཁ་ཐུག་ལས་ཏེ་འབད་ནི་གི་འགན་ཁུར་འདི་རྩ་ལས་ར་མེད་ཟེར་ཞུ་ནི་སྦེ་ལགས། ང་བཅས་སྤྱི་ཚོགས་ནང་ལུ་མ་བཏུབ་པ་ཅིན་གཙུག་སྡེ་རང་རང་སོ་སོ་གི་ཁ་ཐུག་ལས་འབད་རུང་ཞུ་བ་ཕུལ་ཞིནམ་ལས་ཏེ་མ་བཏུབ་མི་འདི་སོར་ནི་གི་ཏེ་ཞུ་བ་ཕུལ་ནི་གི་གོ་སྐབས་ཡོད་ཟེར་ཞུ་ནི་སྦེ་ལགས། ད་ཨ་ནི་འབདཝ་ད་ལུ་ཏེ་གཅིག་ལས་འབད་བ་ཅིན་ད་ཨ་ལུ་ན་གཞོན་འདི་ཚུ་ ད་ཨ་ནི་བཟུམ་མའི་གི་ལཱ་འབད་ས་མཐོངམ་ད་ལུ་ཏེ་སེམས་ཕམ་མས་ཟེར་ཞུ་ནི་མས་ལགས། ད་གཅིག་ལས་བལྟ་བ་ཅིན་ཏེ་རང་རང་ས་གི་འཚོ་བ་སྐྱོང་ནི་གི་དོན་ལས་ཏེ་དེ་མ་འབད་བར་ཏེ་བྱ་ཐབས་མིན་ནུག། ཏེ་རོགས་ཡོད་མི་གི་ཕམ་གྱི་ཨ་ལུ་ཚུ་ལུ་འབད་བ་ཅིན་ཏེ་སྟབས་བདེ་ཏོག་ཏོ་སྦོམ་སྦེ་ར་འདུག་ཟེར་ཞུ་ནི་མས་ལགས། བཀའ་དྲིན་ཆེ། ལགས་བཀའ་དྲིན་ཆེ་ལགས། ད་ང་བཅས་ད་རྒྱལ་ཡོངས་ཀྱི་གནས་ཚད་ཀྱི་དྲི་བ་འདི་དེ་ཅིག་སྦེ་ཕུལ་ཚརཝ་ཨིན་ཞུ་ནི། ད་རྒྱལ་ཡོངས་ཀྱི་གནས་ཚད་ཀྱི་དྲི་བ་དང་དེ་བཟུམ་སྦེ་རྫོང་ཁག་གི་གནས་ཚད་ཀྱི་དྲི་བ་འདི་ཚུ་གི་ཏེ་ལན་འདི་ཚུ་ཏེ་སྐར་མ་གསུམ་གྱི་ནང་འཁོད་ལུ་ཐད་ཀར་སྦེ་གསུང་གནང་མི་འདི་ལུ་ག་ཅི་དེ་ཅིག་བཀའ་དྲིན་ཆེ་ཞུ་ནི་ལགས། ད་ནཱ་ལས་མར་ང་བཅས་སྐོར་ཐེངས་ལྔ་པ་འདི་ཨིན་ལགས། ད་སྐོར་ཐེངས་ལྔ་པ་འདི་ད་ང་བཅས་འདེམས་ངོ་རེ་རེ་གིས་ཏེ་དྲི་བ་བཀོད་ལན་རྐྱབ་ནི་གི་འདི་ཨིན་ཞུ་ནི་ལགས། ཏེ་ད་ང་བཅས་ར་འདེམས་ངོ་གཅིག་གིས་གཅིག་ལུ་དྲི་བ་བཀོད་ནི་འདི་ཨིན། དེའི་སྐབས་ལུ་ཏེ་ང་བཅས་ར་དུས་ཚོད་ཨ་ཙི་རེ་ཡོདཔ་འདྲཝ་ཅིག་འབད་བ་ཅིན་ཏེ་ང་རའི་ཁ་ཐུག་ལས་དྲན་གསོ་བཟུམ་སྦེ་ཞུ་དོ་ལགས། ད་འདི་གཙོ་བོ་ར་ང་བཅས་ར་དྲི་བ་འདི་བཀོད་འབདཝ་ད་ལུ་ད་འབད་ཚུགས་པ་ཅིན་ང་བཅས་ར་རྒྱལ་ཁབ་ལུ་ཕན་པའི་གི་དྲི་བ་ཅིག་ཏེ་འདི་མེན་རུང་ཡང་ཏེ་ང་བཅས་ཐིམ་ཕུག་རྫོང་ཁག་ལས་ཐོནམ་མས་ལགས། ད་ཨ་ནི་འབདཝ་ད་ལུ་ཐིམ་ཕུག་རྫོང་ཁག་དང་འབྲེལ་བ་ཡོད་པའི་གི་དྲི་བ་ཅིག་ར་བཀོད་དེ་བཀའ་དྲིན་བསྐྱང་གནང་ཟེར་ལགས། ད་འདི་མེན་མི་གི་ང་བཅས་ར་ཏེ་གཅིག་གིས་གཅིག་ལུ་ཉེས་འཛུགས་དང་དེ་བཟུམ་ཏེ་ལ་ལུ་ཅིག་གིས་དེ་བཟུམ་སྦེ་འབད་སྲིད་པས། ད་ཨ་ནི་ཚུ་འདི་མ་པ་ནཱ་གིས་མཛད་མི་མཛདཔ་འོང་། ད་ང་རའི་ཁ་ཐུག་ལས་དྲན་གསོ་བཟུམ་སྦེ་དེ་སྦེ་ཞུ་དོ་ཟེར་ཞུ་ནི། ད་ང་བཅས་དྲི་བ་བཀོདཔ་ད་ལུ་ཏེ་ད་ལྟོ་ང་བཅས་ནཱ་འདེམས་ངོ་ལྔ་འབདཝ་ད་ལུ་ཁྲེ་ཁྲེ་སྐབས་ཏེ་འདེམས་ངོ་ལྔ་འབདཝ་ད་འདེམས་ངོ་བཞི་གི་བར་ན་ལུ་ཏེ་ཁོང་ར་ཕན་ཚུན་དྲི་བ་བཀོད་དེ་འདེམས་ངོ་ལྔ་པ་འདི་ལུ་ཏེ་གོ་སྐབས་དྲི་བ་གི་གོ་སྐབས་མ་ཐོབ་པར་སྦེ་ལུས་ནི་གི་ཁྲེ་ཁྲེ་ཨ་ནི་སྦེ་སྲིད་ཡང་སྲིད་པས་ལགས། ད་དེ་ཚེ་ཅིག་ཁར་ང་བཅས་ཚར་གཅིག་དེ་སྦེ་འབད་དགོཔ་ཐོན་སྲིད། ཨ་ནི་འབདཝ་ད་ལུ་གལ་སྲིད་ག་དེམ་ཅིག་སྦེ་དེ་སྦེ་ཡར་སོངམ་འདྲཝ་ཅིག་འབད་བ་ཅིན་ཏེ་དྲི་བ་ཅིག་ང་རའི་ཁ་ཐུག་ལས་ད་འདེམས་ངོ་ག་ལུས་མི་འདི་ལུ་ཏེ་དྲི་བ་བཀོད་ནི་གི་གོ་སྐབས་འདི་ཏེ་ང་གིས་སྦེ་ལེན་ཆི་གེ་ཟེར་ཏེ་ད་ལྟོ་འགོ་དང་འགོ་ལས་ར་ཞུ་བཞག་དགོ་པས་ལགས། ལགས། ད་དང་པ་ར་ལགས། ད་ང་བཅས་ར་འདེམས་ངོ་དང་པ་གི་ད་མཚོ་སྐྱེས་རྡོ་རྗེ་ཁ་ཐུག་ལས་ཏེ་ད་རང་གི་མཚན་འདི་ཐོན་པ་ཅིན་མར་ཁུ་སིམ་སིམ་སྦེ་བཞག་བཀའ་དྲིན་བསྐྱང་གནང་ལགས། ལེགས་སྐྱིད་ཚེ་རིང་། ལགས། ད་ཁྱོད་ར་གི་ཁ་ཐུག་ལས་ཏེ་དྲི་བ་བཀོད་ནི་གི་དུས་ཚོད་འདི་སྐར་མ་གཉིས་ལགས། ང་བཅས་ཀྱིས་དེ་ལུ་ལགས། དྲི་བ་འདི་ཁྱོད་ཀྱིས་བཀོད་ནི་ཨིན་ལགས། ལགས། དྲི་བ་ཁྱོད་ཀྱིས་ལན་ཕུལ་མི་འདི་ལེགས་སྐྱིད་ཚེ་རིང་ཨིན་ལགས། ཏེ་ཁྱོད་རའི་ཁ་ཐུག་ལས་དྲི་བ་བཀོད་ནི་ནང་ལུ་སྐར་མ་གཉིས་ཀྱི་གོ་སྐབས་ཡོད་ལགས། ལགས་སོ། ལགས་སོ་ལགས། ད་ད་རིས་ནངས་པ་གནས་སྟངས་དང་འཁྲིལཝ་ད་ཤེས་རིག་ལྷན་ཁག་ནང་སློབ་དཔོན་མ་ལང་པའི་དཀའ་ངལ་སྦོམ་ཐོན་ཏེ་ཡོད་རུང་ཏེ་ནཱ་གིས་སློབ་དཔོན་གྱི་ལས་འགན་ནང་ལས་དགོངས་ཞུ་འབད་དེ་རྒྱལ་ཡོངས་ཚོགས་སྡེ་གི་འཐུས་མི་གི་གྲངས་སུ་ཐོན་དགོ་པའི་གི་དམིགས་ཡུལ་ག་ཅི་ལས་བརྟེན་ཏེ་ཨིན་ན་ཁ་གསལ་ཅིག་གསུངས་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ་ཟེར་ཞུ་གེ་ལགས། ད་ང་གིས་ད་ད་ལྟོ་ང་བཅས་ར་རྒྱལ་ཁབ་ནང་ལུ་སློབ་དཔོན་མ་ལངམ་གི་དཀའ་ངལ་ཡོད་དེ་ཐད་རི་བ་རི་ཨིན་ཟེར་ཞུ་གེ་ལགས། ཨིན་པའི་ཕྱིར་ང་ར་ཅིག་ཏེ་སློབ་དཔོན་ནང་ལུ་སྡོད་དེ་གིས་སྦེ་ཏེ་དཀའ་ངལ་འདི་སེལ་ཐབས་ཅིག་འདུག་ག་ཟེར་བ་ཅིན་དེ་མིན་འདུག་ཟེར་ཞུ་གེ་ལགས། ད་ང་གིས་ཏེ་སློབ་དཔོན་ལས་དགོངས་ཞུ་འབད་དེ་ཏེ་ད་ལྟོ་རྒྱལ་ཡོངས་ཚོགས་སྡེ་གི་ཏེ་འདེམས་ངོ་སྦེ་ཐོན་ཏེ་ཏེ་བཙག་འཐུ་གྲུབ་ཡར་སོང་པ་ཅིན་ཏེ་དེ་གིས་དཀའ་ངལ་ཅིག་སེལ་མི་ཚུགས་ག་མནོ་བའི་མནོ་བསམ་ཏེ་བཏང་སྟེ་གིས་སྦེ་ཏེ་ད་ལྟོ་འདེམས་ངོ་སྦེ་བཅའ་མར་གཏོགས་དགོ་མི་དམིགས་ཡུལ་འདི་དེ་ཨིན་ཟེར་ཞུ་གེ་ལགས། ད་སློབ་དཔོན་གྱི་མ་ལངམ་གི་དཀའ་ངལ་འདི་ཏེ་ག་དེ་སྦེ་སེལ་ཐབས་འདུག་གོ་ཟེར་ཞུ་བ་ཅིན་ལགས། ཏེ་ང་བཅས་ར་ཏེ་ད་ལོགས་གཅིག་ས་གོ་ལས་བལྟ་བ་ཅིན་ཏེ་སློབ་དཔོན་མ་ལངམ་གི་དཀའ་ངལ་འདི་ཐད་རི་བ་རི་འདུག་ལགས། གཅིག་ས་གོ་ལས་བལྟ་བ་ཅིན་ཏེ་ང་བཅས་ར་ཏེ་རྒྱལ་གཞུང་ཞི་གཡོག་ལྷན་ཚོགས་ཀྱི་ཆོས་རྒྱུགས་ནང་ལུ་ཏེ་བལྟ་སྟེ་འབདན་ཏེ་གནམ་མེད་ས་མེད་སློབ་དཔོན་ལངམ་ཡོདཔ་བཟུམ་སྦེ་ཏེ་བཙག་འཐུ་འབད་དེ་གིས་སྦེ་ཏེ་སློབ་དཔོན་དག་པ་ཅིག་སྦེ་ཏེ་འཛུལ་ཞུགས་འབད་ཐབས་མི་ཚུགས་པས་ཟེར་ཞུ་ནི་ལགས། ཏེ་ད་ང་ར་གི་ཏེ་ཉམས་མྱོང་དང་ཏེ་བསམ་འཆར་ལས་འབད་བ་ཅིན་ལགས། ཏེ་སློབ་ཕྲུག་འདི་ཚུ་ཏེ་སློབ་རིམ་12པ་མཐར་འཁྱོལ་ཏེ་གིས་ཏེ་ཚད་གཞི་དང་ལྡན་ཏེ་ཏེ་ཆོས་རྒྱུགས་ཕུལ་ཏེ་གིས་སྦེ་ཏེ་སློབ་དཔོན་སྦྱོང་བརྡར་ཏེ་ལོ་བཞི་གི་སྦྱོང་བརྡར་ཐོབ་ཞིནམ་ལས་ཁོང་ཆ་ཁྱབ་ཀྱི་ཁྱད་རིག་དང་ལྡན་པའི་གི་སྦྱོང་བརྡར་འདི་སློབ་དཔོན་ནང་ལུ་མ་བཏུབ་བཏུབ་སྦེ་འབད་ཞིནམ་ལས་ཏེ་ཁོང་ཆ་ཁྱབ་རྒྱལ་གཞུང་ཞི་གཡོག་ལྷན་ཚོགས་ཀྱི་ཆོས་རྒྱུགས་འདི་ཅིག་རྐྱབ་དགོཔ་འདུག་ག་ཟེར་བའི་དྲི་བ་ཅིག་བཀོད་ནི་ཨིན་ལགས། ཏེ་ངེའི་ཁ་ཐུག་ལས་འབད་བ་ཅིན་ཏེ་ཁོང་གི་ཁྱད་རིག་འདི་ར་ཏེ་སློབ་དཔོན་གྱི་སྦྱོང་བརྡར་འབདཝ་ཡོདཔ་ལས་བརྟེན་ཏེ་གིས་སྦེ་ཁོང་ཆ་ཁྱབ་ཀྱིས་སློབ་ཕྲུག་ཚུ་གི་རྒྱུད་ལུ་ཤེས་ཡོན་སྤེལ་ནི་ལུ་ཏེ་ཐེ་ཚོམ་མིན་འདུག་ཟེར། ཏེ་ང་ར་གལ་སྲིད་ག་དེམ་ཅིག་སྦེ་བཙག་འཐུ་གྲུབ་ཡར་སོང་པ་ཅིན་ལགས། ཏེ་འབྲེལ་ཡོད་ལས་འཛིན་ཚུ་དང་ཏེ་བསྟུན་གྲོས་མ་བཏུབ་བཏུབ་སྦེ་འབད་དེ་གིས་སྦེ་ཏེ་སློབ་དཔོན་ཚུ་ཏེ་སྦྱོང་བརྡར་མཐར་འཁྱོལ་ཞིནམ་ལས་ཏེ་ཞི་གཡོག་ལྷན་ཚོགས་ཀྱི་ཆོས་རྒྱུགས་བཅའ་མར་དགོཔ་ཅིག་སྦེ་ཏེ་དབང་དུ་བཏང་སྟེ་གིས་སྦེ་ཁོང་དང་གཅིག་ཁར་ཏེ་གྲོས་བསྟུན་མ་བཏུབ་བཏུབ་སྦེ་འབད་དེ་ཏེ་དེ་གི་ཏེ་གྲོས་འབུལ་ཕུལ་ཏེ་གིས་སྦེ་ཏེ་བཅའ་སྒྲིག་འབད་མི་ཚུགས་ག་ཟེར་བའི་གི་ཏེ་བསམ་པ་དང་རེ་བ་ཡང་དེ་ཨིན། ཏེ་དེ་རང་གི་ཁ་ཐུག་ལས་ཏེ་ཕྱག་ཞུ་ནི་ཨིན་ཟེར་ཞུ་གེ། བཀའ་དྲིན་ཆེ་ལགས། ལགས་བཀའ་དྲིན་ཆེ་ལགས། དེ་བཟུམ་སྦེ་འདེམས་ངོ་གཉིས་པ་ལགས། སངས་རྒྱས་ཚེ་རིང་གི་ཁ་ཐུག་ལས་ལགས། མཚོ་སྐྱེས་རྡོ་རྗེ་ལགས། ལགས། ལགས། ད་ནཱ་གི་དྲི་བ་འདི་གི་བཀའ་དྲིན་བསྐྱང་གནང་ལགས། ནཱ་གིས་ཏེ་ད་ཅི་གི་ངོ་སྤྲོད་ཀྱི་གསལ་བཤད་ནང་ལུ་ནང་ཁ་ནང་འགྲིག་གི་སྦྱོང་བརྡར་བྱིན་ཡོད་པའི་གི་སྐོར་ལས་གསུངས་ཏེ་འདི་གིས་རྒྱལ་ཁབ་ནང་ལུ་ཏེ་ཕན་པ་ག་ཅི་ར་བྱུང་ཡོདཔ་ཨིན་ན། ད་འདི་གིས་སྦེ་ཏེ་ང་བཅས་ཀྱི་མི་སྡེ་ནང་ལུ་ག་དེ་སྦེ་ཁེ་ཕན་ཅིག་བྱུང་སོང་ག་གི་སྐོར་ལས་གསུང་གནང་ཟེར་ཞུ་ནི། ལགས་སོ། བཀའ་དྲིན་ཆེ་ལགས། ད་ད་ཅི་ང་ར་གི་ངོ་སྤྲོད་ཀྱི་གསལ་ཞུ་ནང་ལུ་ང་གིས་ཕུལ་ལགས། ཏེ་ང་ར་ཧེ་མ་ཡང་མི་དབང་རྒྱལ་པོའི་གི་སྲསམོ་ཨ་ཞེ་བསོད་ནམས་བདེ་ཆེན་དབང་ཕྱུག་མཆོག་གིས་ཏེ་དབུ་ཁྲིད་མཛད་དེ་ཡོད་པའི་གི་འབྲུག་རྒྱལ་ཡོངས་ཁྲིམས་དོན་གཙུག་སྡེ་ནང་ལུ་ཏེ་ད་ཁྲིམས་དོན་འགོ་དཔོན་སྦེ་ཕྱག་ཞུ་བའི་སྐབས་སུ་ཏེ་རང་གི་ཏེ་ད་ མི་སྡེ་གི་ཕན་ཐབས་ལུ་དམིགས་ཏེ་གི་སྦེ་ཏེ་མི་སྡེ་གི་འགོ་ཁྲིདཔ་ཚུ་ལུ་ཏེ་ནང་ཁ་ནང་འགྲིག་གི་སྦྱོང་བརྡར་ཏེ་ལེ་ཤ་ར་བྱིན་ཡི་ཟེར། ཏེ་ད་དེ་ག་དེ་སྦེ་དེ་གིས་ང་བཅས་ལུ་ཕན་པ་ག་དེ་སྦེ་ཡོདཔ་སྨོ་ཟེར་ཞུ་བ་ཅིན་ལགས། ཏེ་ང་བཅས་ར་ལུ་ཏེ་ད་རྩོད་གཞི་འདི་ང་བཅས་གཡུས་ཁ་ལུ་སྟབས་མ་བདེཝ་ཅིག་ཐོན་ཏེ་གི་སྦེ་ཏེ་ད་ཁྱོད་དང་ང་ཟེར་ཅི་བ་ཅིན་ཏེ་དེ་གིས་ཏེ་ད་ང་བཅས་ར་ཁྱིམ་ཚང་ཨིན་རུང་འབད་རུང་འདྲ་གཅིག་གིས་གཅིག་ལུ་ཏེ་ད་ཁ་སླབ་ཅིག་འབད་ག་ལས་ཏེ་ད་ང་བཅས་ར་ལུ་མི་སྡེ་ནང་ལུ་སྟབས་མ་བདེཝ་འདི་ཐོནམ་མས་ལགས། ཏེ་ད་གལ་སྲིད་ག་དེམ་ཅིག་སྦེ་ཏེ་ནང་ཁ་ནང་འགྲིག་འབད་དེ་གི་སྦེ་ཡར་སོང་པ་ཅིན་ཏེ་ད་ནང་ཁ་ནང་འགྲིག་ཟེར་སླབ་དགོ་མི་འདི་ར་དེ་ནང་ལུ་ཏེ་རྒྱལ་མི་དང་ཕམ་མི་མེད་ཟེར་ཞུ་ནི་ལགས། ནང་འགྲིག་ཟེར་མི་འདི་ར་རྩ་ཕན་གཉིས་ཆ་ར་རྒྱལ་མི་ཨིན་ཟེར་ཞུ་ནི་ལགས། ད་ཁོང་ར་གཉིས་ཆ་ར་ཁེ་ཕན་བཏུབ་པ་ལས་བརྟེན་ཏེ་གི་སྦེ་ཏེ་བཟོ་བཟོ་བའི་གི་ཏེ་ད་དེ་ནང་ལུ་ཏེ་ད་ང་བཅས་ནང་འགྲིག་འབདཝ་ད་ལུ་ཏེ་གྲོས་གཞི་ཟེར་སླབ་མས། ཁོང་ར་གཉིས་བསྟུན་གྲོས་ཀྱི་ཐོག་ལས་སྦེ་བཟོ་བཟོ་བའི་གི་འབད་བ་ལས་བརྟེན་ཏེ་གི་སྦེ་དེ་ནང་ལུ་ཏེ་ཕམ་མི་འདི་ག་ཡང་མེད། ཏེ་རྒྱལ་ཁ་ཐོབ་སྟེ་གི་སྦེ་གཉིས་ཆ་ར་ཏེ་དགའ་ཏོག་ཏོ་སྦེ་ཏེ་སྡོད་ཚུགས་ཏེ་གི་སྦེ་དེ་གིས་ཕན་པ་ཡོད་ཟེར་ལགས། ད་དེ་མེན་པར་ང་བཅས་ཁྲིམས་ཁང་ནང་ལུ་འགྱོ་སྦེ་འབད་བ་ཅིན་ཏེ་དང་པ་ཅིག་ཟེརཝ་ད་ལུ་ང་བཅས་ར་ལུ་ཏེ་ད་དུས་ཚོད་འཕྲོ་བརླག་ལགས། ད་ཁྲིམས་ཁང་ནང་འགྱོ་སྦེ་ག་ལས་ཏེ་ད་ཁྲིམས་ཀྱི་འདུན་ས་གི་གནང་མི་ཚུ་གིས་ཕྱག་ལཱ་མི་གནང་མས་ཟེར་མས། ང་བཅས་ར་མར་འགྱོ་ག་ལས་ང་བཅས་ར་གི་ཁྲིམས་ཀྱི་རིམ་གྱིས་པ་དང་འཁྲིལ་བའི་ག་ལས་ཏེ་ད་རྩོད་གཞི་འདི་ཏེ་འགོ་བཙུགས་པའི་ག་ལས་ཏེ་ད་རྩོད་གཞི་ཏེ་ད་འགོ་བཙུགས་པ་ཅིན་ཏེ་དང་པ་མར་རྫོང་ཁག་ཁྲིམས་ཀྱི་ཨིན་རུང་འདྲ་ད་དང་པ་ད་དྲུང་ཁག་འབད་བ་ཅིན་དྲུང་ཁག་ཁྲིམས་ཀྱི་འདུན་ས་ལས་འགོ་བཙུགས་ལགས། དེ་ལས་དྲུང་ཁག་ལས་མ་བཏུབ་པ་ཅིན་ཏེ་ཡར་རྫོང་ཁག་ནང་འགྱོ། རྫོང་ཁག་ནང་ལས་མ་བཏུབ་པ་ཅིན་ཏེ་ཡར་ཆེ་མཐོ་ཁྲིམས་ཀྱི་འདུན་སར་འགྱོ། ཆེ་མཐོ་ལས་མ་བཏུབ་མངོན་མཐོ་ལུ་འགྱོ་ག་ལས་དེ་ནང་ལུ་དུས་ཚོད་དང་དུས་ཚོད་རྐྱངམ་ཅིག་མེན་ལགས། དེ་གིས་སྦེ་ཏེ་ད་ང་བཅས་ར་གི་གཟུགས་ར་འདི་ཚུ་ལུ་ཡང་ཏེ་ད་གནམ་མེད་ས་མེད་ཕོག་པའི་ག་ལས་ཏེ་ང་བཅས་ར་ལུ་ཏེ་དེ་གིས་ཏེ་གནམ་མེད་ས་མེད་ཀྱི་ཏེ་གནོད་པ་འགྱོ་ཡི། དེ་མེན་པར་ང་བཅས་ར་གཡུས་ཁ་ལུ་ཏེ་ད་ནང་འགྲིག་རྐྱབ་སྟེ་གི་སྦེ་ཡར་སོང་པ་ཅིན་དེ་གིས་ཏེ་དང་པ་ཅིག་ཟེརཝ་ད་ལུ་ང་བཅས་ར་མི་སྡེ་ནང་ལུ་ཁྱིམ་ཚང་གཉིས་ཀྱི་བར་ན་ཨིན་རུང་འདྲ་སྤུན་ཆ་ཨིན་རུང་འདྲ་ག་ཅི་ར་ཨིན་རུང་འདྲ་ང་བཅས་ར་གི་ཏེ་ད་དེ་ནང་གི་བརྩེ་བ་འདི་ཏེ་ལེགས་ཤོམ་སྦེ་བཞག་ཚུགས་ལགས། ཏེ་དེ་མེན་པ་ཅིན་ཁྲིམས་ཀྱི་འདུན་སར་ཐུག་པ་ཅིན་ཏེ་དེ་གིས་ཏེ་ད་སྟབས་མ་བདེཝ་སྦེ་ར་ཏེ་ད་ཅི་ཞུ་མི་འདི་བཟུམ་སྦེ་འབྱུངམ་མས་ཟེར། ཏེ་གཅིག་འདི་ཕན་པ་དེ་གིས་ཏེ་ད་ནང་ཁ་ནང་འགྲིག་འདི་གིས་ཕན་པ་ག་ཅི་ལུ་བྱུང་ཡི་ཟེར་བ་ཅིན་ཏེ་ང་བཅས་ར་ཁྲིམས་ཀྱི་འདུན་ས་གི་ཕྱག་ལཱ་གནང་མི་འདི་ཚུ་ལུ་འབད་དེ་འབད་རུང་ར་ཏེ་ད་རྩོད་གཞི་མང་ཤོས་ཅིག་ཏེ་རྩོད་གཞི་ཆམ་ཆིམ་ཆུང་ཀུ་འདི་ཚུ་ག་ར་ཏེ་ད་མར་རང་རང་སོ་སོ་གི་གཡུས་སྒོ་ནང་ལུ་ཕར་སེལ་ཏེ་གི་སྦེ་ཡར་སོང་པ་ཅིན་ཏེ་རོགས་ཁྲིམས་ཀྱི་འདུན་སར་ཕྱག་ལཱ་གནང་མི་ལུ་འབད་དེ་འབད་རུང་ར་རྩོད་གཞི་ཁག་ཆེ་ཏོག་ཏོ་འདི་ཚུ་ནང་ལུ་ཁོང་ལུ་དུས་ཚོད་བཏོན་ཏེ་གི་སྦེ་ཁོང་གིས་ཕྱག་ལཱ་གནང་ནི་གི་ནང་ལུ་ཏེ་ད་ཁེ་ཕན་བྱུང་སྟེ་གི་སྦེ་ཡོད་ཡོད་ཟེར། ཏེ་ང་བཅས་ཀྱི་ཏེ་ད་ང་བཅས་ཀྱི་དྲང་ཁྲིམས་ལྷན་སྡེ་གི་སྙན་ཞུ་དང་འཁྲིལ་ཏེ་གི་འབད་དེ་འབད་རུང་ར་ཏེ་ད་ནང་འགྲིག་འགྱོ་འགྱོ་གི་རྩོད་གཞི་གི་ཐོ་འདི་ནང་མཇལ་བ་ཅིན་ཏེ་དེ་གིས་སྦེ་ནང་ཁ་ནང་འགྲིག་ལས་བརྟེན་ཏེ་གི་སྦེ་ཏེ་ང་བཅས་ཀྱི་ཏེ་ད་རྩོད་གཞི་མར་ཕབ་འབད་ནི་ནང་ལུ་དེ་གིས་ཏེ་ཕན་པ་སྦོམ་སྦེ་ར་བྱུང་སྟེ་ཡོད་ཡོད་ཟེར་ཞུ་ནི་ཨིན་ལགས། ལགས་སོ། བཀའ་དྲིན་ཆེ། ལགས་སོ། བཀའ་དྲིན་ཆེ་ལགས། ལགས་སོ། ད་གདམ་ངོ་གསུམ་པ་ཚེ་དབང་རིག་འཛིན་ལགས། ལགས་སོ། ཨ་ནི་མ་རྒྱལ་མཚན་ལུ་ཨིན་མས་ལགས། ལགས་སོ་ལགས་སོ། ད་ནཱ་གི་དྲི་བ་འདི་གསུང་བཀའ་དྲིན་བསྐྱང་གནང་ལགས། ང་བཅས་ར་གི་ལོ་ལྔ་གི་འཆར་གཞི་12པའི་གི་དམིགས་དོན་གཙོ་བོ་ཅིག་དབང་ཚད་ཕྱིར་སྤེལ་ལུ་གཞི་བཞག་སྟེ་ཨིནམ་ལས་བརྟེན་རྫོང་ཁག་དང་རྒེད་འོག་གི་འཆར་གཞི་ནང་ལུ་ཏེ་མ་དངུལ་ཡང་བརྒྱ་ཆ་50ལྷག་ཙམ་ཅིག་ཏེ་དབང་ཚད་ཕྱིར་སྤེལ་གྱི་ཐོག་ལས་རྒེད་འོག་དང་རྫོང་ཁག་ནང་ལུ་གནང་སྟེ་འདུག་ཟེར་ཞུ་ནི་ལགས། དེ་གི་ཁེ་ཕན་དང་གནོད་པའི་གི་བསམ་ལན་ཅིག་གསུང་གནང་བཀའ་དྲིན་བསྐྱང་གནང་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ་ཟེར་ཞུ་ནི་ལགས། ད་འཆར་གཞི་11པ་འདི་ལོ་ངོ་ལྔ་གི་འཆར་གཞི་11པ་འདི་ཏེ་ཆ་འཇོག་སྦེ་གསུང་གྲོས་གནང་མི་ནང་ལུ་ཏེ་ང་རའི་ཁ་ཐུག་ལས་དེ་ནང་ལུ་གྲོས་ཏོག་སྦེ་ཏེ་བཅའ་མར་གཏོགས་ཅི་ཟེར་ཞུ་ནི་ལགས། ད་འཆར་གཞི་12པ་འདི་བརྩམ་མི་གི་གནས་སྐབས་ནང་ལུ་ཏེ་ང་ར་ཡང་རྒྱལ་ཡོངས་ཚོགས་སྡེ་ནང་ལུ་འཐུས་མི་ཅིག་འབདཝ་ལས་བརྟེན་ཏེ་རྒྱལ་ཡོངས་དགའ་སྐྱིད་དཔལ་འཛོམས་དང་གཅིག་ཁར་ལུ་ཏེ་ང་བཅས་གཅིག་ཁར་སྡོད་དེ་གྲོས་བསྟུན་འབད་ནི་གི་གོ་སྐབས་ལེགས་ཤོམ་སྦེ་ར་ཐོབ་ཅི་ཟེར་ཞུ་ནི་ལགས། ང་ར་གི་ཁ་ཐུག་ལས་འབད་རུང་རྒྱལ་ཡོངས་དགའ་སྐྱིད་དཔལ་འཛོམས་ལུ་ད་ལོ་ངོ་འཆར་གཞི་12པའི་ནང་ལུ་མི་སེར་གྱི་རེ་འདུན་སྒྲུབ་ནི་གི་དོན་ལས་ག་ཅི་དང་ག་ཅི་འབད་དགོཔ་ཨིན་ན། མི་སེར་གྱི་བསམ་དོན་སྒྲུབ་ནི་དང་འཆར་གཞི་གོང་འཕེལ་གཏང་ནིའི་དོན་ལས་ག་ཅི་དང་ག་ཅི་བྱིན་དགོཔ་ཨིན་ན། ཏེ་ཡང་ལས་ཡང་ར་ཞུ་ཡི་ཟེར་ཞུ་ནི་ལགས། ད་དེ་མ་ཚད་ད་དབང་ཚད་ཕྱིར་སྤེལ་གྱི་ལྟ་བ་ལུ་བཀལ་ཏེ་ད་ལོ་ངོ་འཆར་གཞི་12པའི་ནང་ལུ་ཏེ་མ་དངུལ་བརྒྱ་ཆ་ལས་50བྱིན་དགོ་པའི་ཞུ་བ་ཡང་ཕུལ་ཡི་ཟེར་ཞུ་ནི་སྦེ་ལགས། ད་རུང་རྒྱལ་ཡོངས་དགའ་སྐྱིད་དཔལ་འཛོམས་དང་གཞུང་གི་ཁ་ཐུག་ལས་གནང་ཡང་གནང་དོ་ལགས། ད་ཨ་ནི་དབང་ཚད་ཕྱིར་སྤེལ་གྱི་ཐོག་ལས་སྦེ་ས་གནས་གཞུང་ནང་ལུ་མ་དངུལ་བརྒྱ་ཆ་ལས་50མར་གནངམ་ད་ལུ་ང་བཅས་མར་ལས་མི་གི་ས་གནས་ནང་གི་འཐུས་མི་ཚུ་ལུ་ལྕོགས་གྲུབ་ཡོད་ག་མེད་ག་བལྟ་ནི་གི་ཏེ་ཞིབ་འཚོལ་སྦེ་ཞིབ་དཔྱད་འབད་ནི་གོ་སྐབས་ཡང་ཐོབ་ཅི་ཟེར་ཞུ་ནི་ལགས། ག་ཅི་སྨོ་ཟེར་བ་ཅིན་ལོ་ངོ་ལྔ་གི་འཆར་གཞི་ནང་ལུ་ཏེ་ད་མ་དངུལ་འདི་འབོར་ཆེ་ཏོག་ཏོ་སྦེ་མར་ས་གནས་ནང་བཏང་ད་ད་དམིགས་དོན་འདི་ད་དབང་ཚད་ཕྱིར་སྤེལ་ཨིན་མས་ཟེར་མས་ལགས། དམངས་གཙོའི་རིང་ལུགས་ནང་འདི་གནམ་མེད་ས་མེད་ལྟ་བ་ལེགས་ཤོམ་ཨིན་ཟེར་ཞུ་ནི་སྦེ། ཨིནམ་ད་ལུ་ད་དབང་ཚད་ཕྱིར་སྤེལ་གྱི་ཐད་ལུ་བཀལ་ཏེ་མར་ས་གནས་ནང་ལུ་མ་དངུལ་འདི་འབོར་ཆེ་ཏོག་ཏོ་སྦེ་བཏང་ད་མར་ལག་ལེན་འཐབ་མི་ཚུ་གིས་ཏེ་ལེགས་ཤོམ་སྦེ་ལག་ལེན་འཐབ་མ་ཚུགསཔ་འདྲཝ་ཅིག་འབད་བ་ཅིན་དེ་གིས་བྱ་ཐབས་མ་བདེཝ་ག་དེ་སྦེ་བྱུང་ག་ག་ར་གིས་མཁྱེན་ཟེར་ཞུ་ནི་སྦེ་ལགས། ཨ་ནི་འབདཝ་ལས་བརྟེན་ཏེ་ལོ་ངོ་འཆར་གཞི་12པའི་ནང་ལུ་ཏེ་མ་དངུལ་བརྒྱ་ཆ་ལས་50འདི་ཏེ་ས་གནས་གཞུང་ནང་བཏང་དབང་ཚད་ཕྱིར་སྤེལ་གྱི་ཐོག་ལས་སྦེ་ལག་ལེན་འཐབ་ད་ལུ་ས་གནས་གཞུང་ལུ་རྒྱབ་སྐྱོར་ཕུལ་དགོ་མི་འདི་གནམ་མེད་ས་མེད་ཁག་ཆེཝ་སྦེ་ཐོན་སོང་སྟེ་ ད་ལོ་ངོ་འཆར་གཞི་12པའི་གི་ཏེ་འཆར་གཞི་འདི་ང་བཅས་ཀྱིས་གཞི་བཙུགས་འབད་ནི་ལས་ཏེ་ང་བཅས་ཀྱིས་གནམ་ལོ་2014ལུ་མས་ལགས། ས་གནས་གཞུང་གི་བཅའ་ཁྲིམས་འདི་འཕྲི་སྣོན་འབདཝ་ད་ལུ་ས་གནས་གཞུང་ལུ་རྒྱབ་སྐྱོར་ག་ཅི་དང་ག་ཅི་ཕུལ་དགོཔ་ཨིན་ན། ཨ་ནི་འདི་ཚུ་ག་ར་ཚུད་དེ་ཡོད་ཟེར་ཞུ་ནི་སྦེ་ལགས། ད་དེ་སྦེ་ཚུད་དགོ་མི་འདི་ག་ཅི་སྨོ་ཟེར་བ་ཅིན་དབང་ཚད་ཕྱིར་སྤེལ་ཟེར་དབང་ཚད་འདི་དབང་ཚད་ག་ཅི་ར་མར་གནང་། ཏེ་དབང་ཚད་དང་བང་དང་དབང་ཚད་འདི་མགུ་ཏོ་ནང་འཛུལཝ་ད་ལུ་ཏེ་གནམ་མེད་ས་མེད་ལཱ་ཁག་ཡོད་ཟེར་ཞུ་ནི་སྦེ་ལགས། ཨ་ནི་འབད་ནི་འདི་གིས་ར་ད་རྒེད་འོག་ས་གནས་གཞུང་ག་ར་ལུ་ཏེ་རྒྱབ་སྐྱོར་འདི་ཕུལ་དགོཔ་འདི་གནམ་མེད་ས་མེད་ཁག་ཆེ། ང་རའི་ཁ་ཐུག་ལས་འབད་རུང་རྒྱབ་སྐྱོར་ཡོད་ཟེར་ཞུ་ནི་སྦེ་ལགས། ཏེ་རྒྱབ་སྐྱོར་ཕུལཝ་ད་ལུ་ཏེ་ད་རྒྱབ་སྐྱོར་ལེན་མི་འདི་ཚུ་གིས་འབད་རུང་ཏེ་ཐུགས་བསམ་ལེགས་ཤོམ་སྦེ་བཞེས་ཞིནམ་ལས་ཏེ་ལོ་ངོ་འཆར་གཞི་12པའི་ནང་ལུ་མི་སེར་གྱི་དོན་ལས་མཐའ་དོན་སྒྲུབ་ནི་འཆར་གཞི་གི་གོང་འཕེལ་གྱི་ལཱ་འདི་ཚུ་སྤུས་ཚད་དང་ལྡནམ་སྦེ་བཟོ་ནི་གི་དོན་ལས་སྦེ་ཏེ་རྒྱབ་སྐྱོར་ཕུལ་དགོཔ་འདི་གནམ་མེད་ས་མེད་ཁག་ཆེ། ང་རའི་ཁ་ཐུག་ལས་འབད་རུང་དབང་ཚད་ཕྱིར་སྤེལ་གྱི་ལྟ་བ་འདི་ལུ་རྒྱབ་སྐྱོར་སྦོམ་སྦེ་ར་ཡོད་ཟེར་ཞུ་ནི་ཡོད་ལགས། བཀའ་དྲིན་ཆེ། ལགས་བཀའ་དྲིན་ཆེ་ལགས། ལགས་ད་འདེམས་ངོ་བཞི་པ་ལགས་ལེགས་སྐྱིད་ཚེ་རིང་། འདེམས་ངོ་སངས་རྒྱས་ཚེ་རིང་ལུ་མས་ལགས། ལགས་ལགས་ལགས། ད་ང་གིས་འདེམས་ངོ་སངས་རྒྱས་ཚེ་རིང་གི་དྲི་བ་འདི་ལགས། ཏེ་ག་ཅི་བཀོད་ནི་སྨོ་ཟེར་བ་ཅིན་ཏེ་མ་པ་ཏེ་ད་ལྟོ་དུས་ཚོད་མ་ལངམ་འདི་བརྟེན་ཏེ་གིས་ཁོ་གིས་ཁས་བླངས་གསལ་བསྒྲགས་ཚུ་ཞུ་མ་ཚུགས་པས་ལགས། དག་པ་ཅིག་ཨིན་དེ་འབད་ཅི་རུང་ཁོ་ར་གི་བརྡ་བྱང་ནང་ལུ་ཁོ་ར་ན་གཞོན་ཅིག་ཨིནམ་ལས་བརྟེན་ཏེ་གིས་སྦེ་ན་གཞོན་གྱི་གཡོག་གི་དཀའ་ངལ་འདི་ཚུ་སེལ་ཐབས་ཅིག་ལུ་སེལ་ཐབས་འབད་ནི་གི་གཙོ་རིམ་སྒྲིག་སྟེ་ཨིན་ཟེར་བའི་གི་ཏེ་ཉིནམ་ཅིག་ཏེ་མཇལ་ཡི་ལགས། དེ་འབདཝ་ལས་བརྟེན་ཏེ་གིས་སྦེ་ན་གཞོན་གྱི་གཡོག་དང་གཡོག་གི་དཀའ་ངལ་ཅིག་ནཱ་གིས་ག་དེ་སྦེ་སེལ་ཐབས་ཡོད་ག་ཟེར་བའི་དྲི་བ་ཅིག་ཞུ་གེ་ལགས། ལགས་སོ་བཀའ་དྲིན་ཆེ་ལགས། ཏེ་འདི་བཟུམ་གྱི་དྲི་བ་བཀོད་གནང་མི་འདི་ཏེ་ང་བཅས་ཀྱི་ད་རེས་ནངས་པ་རྒྱལ་ཁབ་ནང་ལུ་ཏེ་སྟབས་མ་བདེཝ་སྦོམ་ཤོས་ཅིག་འདི་ག་ཅི་ལས་བརྟེན་ཏེ་སྦེ་མཇལ་དོ་ཟེར་བ་ཅིན་ན་གཞོན་ལཱ་གཡོག་མེད་པའི་གི་དཀའ་ངལ་ལས་བརྟེན་ཏེ་སྦེ་མཇལ་དོ་ཞུ་ནི། འདི་འབདཝ་ད་ན་གཞོན་གྱི་ལཱ་གཡོག་ཐད་ཀར་དུ་ང་གིས་སྤྲོད་ཚུགས་ག་ཟེར་བ་ཅིན་ཏེ་སྤྲོད་མི་ཚུགས་ཞུ་ནི། འདི་འབདཝ་ད་ལུ་འདི་གི་ལྷན་ཐབས་དང་སྲིད་བྱུས་ཀྱི་ཐད་ལུ་ཏེ་ང་ར་གིས་རྒྱབ་སྐྱོར་ཕུལ་ནི་གི་ཏེ་འགན་ཁུར་འབད་རུང་འདྲ་ཏེ་ང་ར་གི་ཁས་བླངས་འབད་རུང་འདི་ཨིན་ཞུ་ནི། སྤྱིར་བཏང་ཏེ་ང་བཅས་ར་གི་འཛམ་གླིང་འདི་ནང་ལུ་མི་རློབས་ཡར་སེང་འགྱོ་བའི་གི་གནས་སྟངས་ནང་ལུ་ན་གཞོན་ལཱ་གཡོག་དང་འབྲེལ་བའི་གི་དཀའ་ངལ་འདི་ཐོན་སྲིད་ཟེར་ཞུ་ནི། འདི་འབདཝ་ད་ལུ་འདི་དཀའ་ངལ་འདི་ཐོན་སྲིད་པས་ཟེར་ཏེ་ང་བཅས་ཀྱིས་སྣང་མེད་སྦེ་བཞག་ད་པ་ཅིན་ཏེ་རྒྱལ་ཁབ་དུས་མ་འོངས་པ་ནང་ལུ་འབྲུག་རྒྱལ་ཁབ་ནང་ལུ་སྟབས་མ་བདེཝ་སྦོམ་ཅིག་ཐོན་འོང་། འདི་འབདཝ་ལས་བརྟེན་ཏེ་ཏེ་ད་ལྟོ་ང་བཅས་ར་བླ་མ་གིས་སླབ་ཚར་འབདཝ་ད་ཆུ་མ་གི་གི་ཟམ་གྱི་སྦུག་འབདཝ་ལས་བརྟེན་ཏེ་སྦེ་ཏེ་ང་བཅས་ར་གིས་ནཱ་ལས་ཕར་ད་ཡུན་བརྟན་གྱི་སྲིད་བྱུས་དང་ལམ་ལུགས་འདི་ཚུ་ཡང་བཟོ་དགོཔ་ཁག་ཆེཝ་སྦེ་མཇལ་ཡི་ཟེར་ཞུ་ནི། ད་ན་གཞོན་གྱི་ལཱ་གཡོག་གི་གོ་སྐབས་བཟོ་ནི་འདི་གཅིག་ཏེ་སྒེར་སྡེ་ཨིན་མས་ཞུ་ནི། འདི་འབདཝ་ལས་བརྟེན་ཏེ་ཏེ་ང་བཅས་ཀྱི་རྒྱལ་ཁབ་ནང་ལུ་སྒེར་སྡེ་གོང་འཕེལ་བཏང་ནི་འདི་གནམ་མེད་ས་མེད་ཁག་ཆེ་ཞུ་ནི། འདི་གི་ནང་དེ་ཡང་སྒེར་སྡེ་ལས་བརྟེན་ཏེ་སྦེ་ཏེ་ང་བཅས་ར་གི་དཔལ་འབྱོར་ལྷན་ཐབས་ཡང་འབད་ཚུགས་པས་ཞུ་ནི། འདི་འབདཝ་ད་ལུ་ཏེ་སྒེར་སྡེ་ལུ་རྒྱབ་སྐྱོར་ཟེར་རུང་ཏེ་ང་བཅས་ར་གི་ཏེ་རྒྱལ་ཁབ་ནང་ལུ་རང་མགོ་རང་འདྲོངས་བཟོ་ནི་གི་ཐད་དུ་འབད་རུང་འདྲ་ཏེ་ང་བཅས་ར་གི་སྲིད་བྱུས་ཅིག་ཏེ་ལེགས་ཤོམ་སྦེ་བརྩམས་ཏེ་སྦེ་ཁོང་ལུ་ཕུལ་དཔ་འདྲཝ་ཅིག་འབད་བ་ཅིན་འདི་གིས་དཀའ་ངལ་སེལ་མ་ཚུགསཔ་ཅིག་མི་མཇལ་ཞུ་ནི། སྲིད་བྱུས་འདི་ཡང་ཏེ་ག་བཟུམ་ཅིག་སྦེ་བརྩམ་དགོཔ་ཨིན་ན་ཟེར་ང་ར་གི་རང་རྐྱང་གི་བསམ་ཤེས་ཨིན་ཞུ་ནི། འདི་འབདཝ་ལས་བརྟེན་ཏེ་སྦེ་ཏེ་ང་བཅས་ར་གི་ཕྱི་རྒྱལ་འབྲུག་རྒྱལ་ཁབ་ནང་གི་སྒེར་སྡེ་གི་ནང་ན་ལུ་བཟོ་སྟེ་ཡོད་མི་གི་ཅ་ཆས་འདི་ཚུ་ཏེ་ང་བཅས་ར་གི་རྒྱལ་ཁབ་ནང་ར་ལག་ལེན་འཐབ་ནི་ཅིག་ཡོད་པ་ཅིན་ཏེ་འདི་ལག་ལེན་འཐབ་ཡར་སོང་པ་ཅིན་སྒེར་སྡེ་ལུ་སྒེར་སྡེ་ཡར་རྒྱས་འགྱོ་ཚུགས་པས་ཞུ་ནི། སྒེར་སྡེ་ཡར་རྒྱས་འགྱོཝ་ད་ར་ཁོང་གི་ན་གཞོན་ལཱ་གཡོག་གི་དཀའ་ངལ་འདི་མངམ་སྦེ་སྤྲོད་ཚུགས་པས་ཞུ་ནི། འདི་འབདཝ་ལས་བརྟེན་ཏེ་ཏེ་ང་བཅས་སྒེར་སྡེ་གོང་འཕེལ་གཏང་དགོཔ་འདི་གཙོ་བོ་ཅིག་འདི་ཨིན་པས་ཞུ་ནི། འདིའི་ནང་དེ་ལས་ཏེ་ང་བཅས་ར་ད་རེས་ནངས་པ་གི་གཞུང་གིས་ཏེ་ང་བཅས་ར་ཕྱི་རྒྱལ་ལས་ཕར་ན་གཞོན་མང་རབས་ཅིག་ཏེ་དེ་སྦེ་བཏང་སྟེ་ཡོད། འདི་གནམ་མེད་ས་མེད་ལེགས་ཤོམ་ཅིག་ཨིན་པས་ཞུ་ནི། ཨིན་རུང་ཏེ་ད་ལྟོ་ང་བཅས་ན་གཞོན་ལཱ་འབད་ཚུགས་པའི་གི་གནས་སྐབས་དང་རིག་པ་འཕར་བའི་གི་དུས་ལུ་ཏེ་དེ་བཟུམ་མའི་གི་ཏེ་ཕར་བཏང་དཔ་འདྲཝ་ཅིག་འབད་བ་ཅིན་ཁོང་ལོག་ཤུལ་ལས་འབྲུག་རྒྱལ་ཁབ་ནང་འོངམ་ལས་ཏེ་ང་བཅས་རྒྱལ་ཁབ་ནང་ལུ་ག་དེ་སྦེ་ཕན་ཐོགས་ཚུགས་ག་ཟེར་བའི་གི་ཏེ་ཚོར་སྣང་ཅིག་ཤརཝ་མས་ཞུ་ནི། ཨིན་རུང་ཏེ་ཁོང་གིས་ཕར་ལུ་ལཱ་དེ་སྦེ་འབད་ཏེ་ཁོང་གིས་ཏེ་རྒྱུ་དངོས་ལེགས་ཤོམ་སྦེ་བཟོ་སྟེ་སྦེ་འབྲུག་རྒྱལ་ཁབ་ནང་ལུ་འོངམ་ད་ང་བཅས་ཀྱིས་ཁོང་གི་དོན་ལུ་ལམ་ཅིག་ལེགས་ཤོམ་སྦེ་བཟང་བཞག་དགོཔ་འདི་ཁག་ཆེ་ཞུ་ནི། ཁོང་ལོག་སྟེ་འབྲུག་རྒྱལ་ཁབ་ནང་ལྷོད་ཁོང་གི་ཚོང་ལཱ་འདི་ཚུ་འགོ་ཕྱིས་དེ་ལས་ནང་དོ་ནང་ཡོད་པའི་གི་ན་གཞོན་འདི་ཚུ་འདི་ནང་ལུ་ཏེ་ལཱ་གཡོག་གི་གོ་སྐབས་བྱིན་སྦེ་ཡར་སོང་པ་ཅིན་འདི་གིས་སྦེ་ཏེ་ང་བཅས་ཀྱི་རྒྱལ་ཁབ་ནང་ལུ་ཏེ་ན་གཞོན་ལཱ་གཡོག་དང་འབྲེལ་བའི་གི་དཀའ་ངལ་སེལ་ཐབས་གཙོ་བོ་ཅིག་དེ་སྦེ་མཇལ་ཡི་ཞུ་ནི། བཀའ་དྲིན་ཆེ། ལགས་བཀའ་དྲིན་ཆེ་ལགས། ད་མཇུག་ར་ལགས་འདེམས་ངོ་ལྔ་པ་ཉིམ་རྒྱལ་མཚན་མས། ད་ཁྱོད་ར་གི་དྲི་བ་འདི་ད་འདེམས་ངོ་གསུམ་པ་ཚེ་དབང་རིག་འཛིན་ལུ་བསྐུལ་ཏེ་བཀའ་དྲིན་བསྐྱང་གནང་ཞུ་ནི་ལགས། ལགས་བཀའ་དྲིན་ཆེ་ལགས། ད་ད་ཅི་ངོ་སྤྲོད་ཀྱི་སེ་ཤན་ནང་ལུ་ཏེ་ངེ་གི་མཉམ་རོགས་ཚེ་དབང་རིག་འཛིན་ཁ་ཐུག་ལས་ད་ཡོདཔ་ཅིག་ལོ་ངོ་30ལྷག་ཙམ་ཅིག་ཏེ་ད་གཞུང་གཡོག་ནང་ལུ་ཕྱག་ཞུ་གནམ་མེད་ས་མེད་ཏེ་ཕན་ཐོགས་ནུག་ཟེར་ཞུ་ནི། ཏེ་དེ་ལུ་ང་རའི་ཁ་ཐུག་ལས་ཏེ་རྗེས་སུ་ཡི་རང་སྦོམ་སྦེ་ར་ཡོད་ཟེར་ཞུ་ནི། ད་ད་རེས་ང་བཅས་སྤྱི་ཚོགས་གསུམ་པའི་གི་རྒྱལ་ཡོངས་ཚོགས་སྡེ་གི་བཙག་འཐུ་ནང་ལུ་རྫོང་ཁག་21གི་ནང་ན་ལས་མི་ངོམ་21གི་དོན་ལུ་ཏེ་ད་འདེམས་ངོ་ 127ཐོནམ་ད་ལུ་ཏེ་ནངས་པ་གནངས་ཚེ་དོན་མཐར་ཐུག་ལུ་འདི་མི་ངོམ་20ལས་བརྒལ་མི་འོང་པས་ཞུ་ནི་ལགས། ད་ཨ་ནི་ག་ར་དེ་སྦེ་ཐོན་མི་འདི་གཙོ་བོ་ར་ཏེ་རྒྱལ་ཁབ་ལུ་ཕན་ཐོགས་ཚུགས་པའི་གི་རེ་བ་བསྐྱེད་དེ་ཏེ་དེ་སྦེ་བྱོན་མི་ཨིན་མས་ཟེར་ཞུ་ནི། ཏེ་དེ་ལས་ང་རའི་ཁ་ཐུག་ལས་ག་ར་ལུ་ཏེ་བཀྲ་ཤིས་བདེ་ལེགས་ཡོད་ཟེར་ཞུ་ནི། ད་ཨིནམ་ད་ལུ་ངེའི་ཁ་ཐུག་ལས་ད་འདེམས་ངོ་ཚེ་དབང་རིག་འཛིན་ལུ་དྲི་བ་བཀོད་དགོ་མི་འདི་ལོ་ངོ་30ལྷག་ཙམ་ཅིག་ཏེ་ཞི་གཡོགཔ་ནང་ལུ་ཕྱག་ཞུ་འབདཝ་ད་ལུ་ད་རྒྱལ་ཁབ་འདི་ཏེ་ཆུང་ཀུ་ཅིག་ལས་བརྒལ་མེད་འབདཝ་ད་ལུ་ད་ང་བཅས་ཀྱི་འབྲུག་རྒྱལ་ཁབ་ནང་ལུ་ཚ་གྱང་སྦོམ་ཤོས་ར་ད་བུ་ལོན་འདི་ཨིན་ཟེར་ཞུ་ནི་སྦེ་ལགས། ད་གནམ་ལོ་2017དབྱིན་ཟླ་12པའི་དབྱིན་ཚེས་31གི་སྙན་ཞུ་དང་འཁྲིལ་བ་ཅིན་གློག་མེ་འཕྲུལ་ཁང་ལས་བཏོན་མི་གི་ཏེ་བུ་ལོན་འདི་ཡོདཔ་ཅིག་ས་ཡ་འབུམ་གཅིག་དང་སྟོང་ཕྲག་25ལྷག་ཙམ་ཅིག་བརྒྱ་ཆ་ལས་འབད་བ་ཅིན་68.8ཨིན་མས་ཟེར་ཞུ་ནི་ལགས། གཉིས་པ་གློག་མེ་འཕྲུལ་ཁང་དང་གཅིག་ཁར་འབྲེལ་བ་ཡོད་པའི་གི་རུ་པི་གི་བུ་ལོན་འདི་མས་ལགས། ཨ་ནི་འབད་བ་ཅིན་ཏེ་ས་ཡ་སྟོང་ཕྲག་11,417ཨིན་མས་ཟེར་ཞུ་ནི། ད་དེ་མེན་པར་གློག་མེ་འཕྲུལ་ཁང་མེན་མི་གི་བུ་ལོན་འདི་ཡོདཔ་ཅིག་ས་ཡ་སྟོང་ཕྲག་36,691ཧབ་ཅིག་ཨིན་མས་ཟེར། བརྒྱ་ཆ་ལས་འབད་བ་ཅིན་21ཟེར། ད་རྒྱལ་ཡོངས་ཚོགས་སྡེ་ནང་ལུ་བཅའ་མར་གཏོགས་མི་ད་མི་ངོམ་ཁྱོད་ར་བཟུམ་ཅིག་གིས་འབད་བ་ཅིན་ད་ད་ཅི་གི་དྲི་བ་དེ་ཁྱོད་ར་ལུ་ཕོགཔ་དེ་ལགས། ད་རྒྱལ་ཡོངས་ཚོགས་སྡེ་ནང་ད་ཚོགས་འདུ་གི་བར་ན་ལུ་ཏི་རུ་གི་དཔྱད་ཡིག་ལུ་དབང་ཚད་ཡོདཔ་དང་མེད་པའི་གི་བར་ན་གི་སྐོར་ལས་ཨིན་མས། ད་ཁྱོད་ར་གི་ཁ་ཐུག་ལས་འབད་བ་ཅིན་ད་རྒྱལ་ཡོངས་ཚོགས་སྡེ་ནང་ལུ་ཏི་རུ་གི་དཔྱད་ཡིག་འདི་དབང་ཚད་མིན་ནུག་ལགས། ད་དབང་ཚད་མེདཔ་འདྲཝ་ཅིག་འབད་བ་ཅིན་ད་རྒྱལ་ཁབ་ནང་ལུ་གནམ་མེད་ས་མེད་ཚ་གྱང་ཆེ་བའི་གནས་སྟངས་ཏེ་བུ་ལོན་འདི་ཚར་གཅིག་བ་ཚར་གཅིག་ཡར་འཛེགས་འགྱོཝ་ད་ལུ་འདི་སེལ་ནི་གི་གོ་སྐབས་ཅིག་ག་དེ་སྦེ་འདུག་ག་ཟེར་ཞུཝ་ཨིན་ལགས། བཀའ་དྲིན་ཆེ། ལགས་སོ། ད་ཁག་ཆེ་བའི་རྒྱལ་ཡོངས་ལུ་ཁག་ཆེ་བའི་གི་དྲི་བ་ཅིག་ཨིན་པས་ཟེར་ཞུ་ནི་ལགས། ད་ཏི་རུ་གི་དཔྱད་ཡིག་འདི་ད་ང་བཅས་ར་རྒྱལ་ཡོངས་ཚོགས་འདུ་ནང་ལས་མ་གཏོགས་ཏེ་ཚོགས་སྡེ་ནང་ལས་ཐོན་ནི་མེད་ཟེརཝ་ད་ལུ་ཏེ་ང་བཅས་ར་ཆ་ཁྱབ་ཀྱིས་གྲོས་འབུལ་ཕུལ་མི་ཆོག་ཟེརཝ་རྩ་དང་པོ་ལས་མེན་ཟེར་ཞུ་ནི་ལགས། བསྐྱར་ཞིབ་འབད་ནི་གི་ཚོགས་ཁང་དབྱེ་ཞིབ་འབད་ནི་གི་ཚོགས་ཁང་དེ་ནང་ལུ་ཁྲིམས་བཟོ་གི་ཚོགས་ཁང་ཅིག་འབདཝ་ལས་བརྟེན་ཏེ་དེ་ནང་ལུ་རྒྱལ་ཡོངས་ལུ་སྟབས་བདེ་མ་བདེཝ་ཐོན་ནི་གི་གདོང་ཁ་གུ་ཡོདཔ་འདྲཝ་ཅིག་འབད་བ་ཅིན་དབྱེ་ཞིབ་དང་བསྐྱར་ཞིབ་ལེགས་ཤོམ་སྦེ་འབད་ཚར་བའི་གི་ཤུལ་ལུ་ཏེ་ང་བཅས་ར་གཞུང་ལུ་དྲན་གསོ་ཕུལ་ནི་གི་འགན་ཁུར་འདི་གཙོ་བོ་ར་རྒྱལ་ཡོངས་ཚོགས་སྡེ་གི་འགན་ཁུར་ཅིག་ཨིན་ཟེར་ཞུ་ནི་ལགས། ཏེ་དྲན་གསོ་ཕུལ་བའི་གི་མཐའ་མ་ལུ་ཡང་ཏེ་ཚོགས་འདུ་གི་ཧོངས་ལས་ཏེ་ཆ་འཇོག་མ་གནངམ་འདྲཝ་ཅིག་འབད་བ་ཅིན་ཏེ་མི་དབང་མངའ་བདག་རིན་པོ་ཆེ་གི་ཞབས་ལུ་བཅར་དགོཔ་འདི་ཁག་ཆེ་ར་ཆེ། ཏེ་རྒྱལ་ཡོངས་ནང་ལུ་གནམ་མེད་ས་མེད་གནས་སྟངས་ཉེན་ཚབས་ཅན་ལུ་ཡར་སོངམ་འདྲཝ་ཅིག་འབད་བ་ཅིན་ཏེ་ང་བཅས་ར་གི་ཧོངས་ལས་གྲོས་འབུལ་དང་དྲན་གསོ་ཕུལ་ནི་འདི་ཁག་ཆེ་ར་ཆེ། བསྐྱར་ཞིབ་འབད་འབད་ཕུལ་ནི་འདི་ཁག་ཆེ་ར་ཆེ། བུ་ལོན་མེད་པའི་གི་རྒྱལ་ཁབ་མེད་ཟེར་ཞུ་ནི་ལགས། ཏེ་ང་བཅས་ར་གི་རྒྱལ་ཁབ་འདི་ཁྲལ་འོང་འབབ་ལས་གཟིགསཔ་འདྲཝ་ཅིག་འབད་བ་ཅིན་ཁྲལ་ཉུང་ཤོས་བསྡུ་བའི་གི་རྒྱལ་ཁབ་ཅིག་ཨིན་ཟེར་ཞུ་ནི་ལགས། ཏེ་མི་སེར་ལུ་ཕན་ཐབས་ཀྱི་དོན་ལུ་ཁྲལ་ཉུང་ཤོས་སྦེ་ར་བསྡུ། ཏེ་གཞུང་སྐྱོང་ནི་གི་དོན་ལུ་བུ་ལོན་འདི་མ་པ་ལས་ར་ལེན་དགོ་ཟེར་ཞུ་ནི་ལགས། ད་ཅི་གོང་ལས་ཞུ་དོ་བཟུམ་སྦེ་ར་ཨིན། ཏེ་བུ་ལོན་མང་ཤོས་ཅིག་ར་ང་བཅས་ར་གློག་མེ་འཕྲུལ་ཁང་རྐྱབ་ནི་གི་དོན་ལུ་བུ་ལོན་ལེན་ལེནམ་ཨིན་པས། ཏེ་དེ་གློག་མེ་འཕྲུལ་ཁང་འདི་ཚུ་གྲུབ་ཚར་བའི་གི་ཤུལ་ལས་ཏེ་བུ་ལོན་འདི་ཚུ་དག་ནི་འོང་ཟེར་ཞུ་ནི་ལགས། ཏེ་དེ་ནང་ལུ་ཏེ་བུ་ལོན་ལ་ལུ་ཅིག་ཏེ་སྐྱེད་ཆུང་ཀུ་སྦེ་ཡོད་པའི་གི་བུ་ལོན་ལེན་ཏེ་ཡོད་ཟེར་ཞུ་ནི་ལགས། ཏེ་དེ་ང་བཅས་ར་གི་ཧོངས་ལས་གྲོས་འབུལ་ཕུལ་ཏེ་ཁྲིམས་ལུགས་གསརཔ་བཟོ་སྦེ་སྦེ་ཏེ་དེ་ལས་ཁྲལ་གྱི་ལམ་ལུགས་འདི་ཚུ་བསྒྱུར་བཅོས་འབད་དེ་ཏེ་ང་བཅས་ར་གི་བུ་ལོན་འདི་ཚུ་དེ་སྦེ་ར་བཏབ་དགོཔ་འོང་ཟེར་ཞུ་ནི་ལགས། ངེའི་ཧོངས་ལས་ཏེ་མི་སེར་གྱིས་ང་ལུ་བློ་གཏད་སྦེ་སྦེ་གདམ་ཁ་གྲུབ་འདྲཝ་ཅིག་འབད་བ་ཅིན་ཏེ་ནི་གྲོས་འབུལ་ཕུལ་ནི་དང་གཞུང་ལུ་ཉེན་བརྡ་འབད་ནི་གི་འགན་ཁུར་འདི་ཧྲིལ་བུམ་སྦེ་ར་འབག་སྦེ་ཕྱག་ཞུ་ནི་ཟེར་ཞུ་ནི་ལགས། བཀའ་དྲིན་ཆེ། ལགས་བཀའ་དྲིན་ཆེ་ལགས། ད་དྲི་བ་གཅིག་གཅིག་ལུ་ཏེ་བཀོད་དེ་གིས་སྦེ་ཏེ་ལན་འདི་ཚུ་ཕུལ་ནི་འདི་ཚུ་ཏེ་འདི་ཚུ་ག་ལེགས་ཤོམ་སྦེ་ར་ཕུལ་གནང་སྟེ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི། ད་ཧ་ལམ་ང་བཅས་ད་མཇུག་བསྡུ་ནི་གུ་ལྷོད་དོ་ལགས། ད་སྐོར་ཐེངས་མཇུག་ཨིན་མས། ད་ང་ར་གིས་ནཱ་དུས་ཚོད་ཅིག་བལྟ་འབདཝ་ད་ལུ་ད་ག་ར་ལུ་གོ་སྐབས་འདྲ་འདྲ་སྦེ་ད་དོན་ཕུལ་མི་ཚུགས་ནི་མས་ལགས། ད་ལྟ་མ་གཅིག་གཉིས་དེ་ཅིག་རྐྱངམ་ཅིག་ད་ང་བཅས་གནས་ཚུལ་གྱི་བར་མཚམས་ལེན་ཏེ་གིས་སྦེ་ལོག་དགོ་ནི་བཟུམ་ཅིག་འདུག། དེ་འབདཝ་ལས་ད་ག་ར་ཧ་ལམ་ཡར་བཞེངས་ཏེ་ར་བཞུགས་ཏེ་གིས་སྐུ་ཡང་འོ་བརྒྱལ་སུ་ཅིག་ཡར་སོང་། ད་ང་བཅས་བར་མཚམས་རིང་སུ་ཅིག་སྦེ་ལེན་སྦེ་སྦེ་ཏེ་ལྟ་མ་ང་བཅས་ཆུ་ཚོད་8ཀྱི་གནས་ཚུལ་ལས་མཇུག་བསྡུ་ཅིག་ལོག་ག་ར་ཏེ་འགོ་ལས་ར་ཏེ་ང་བཅས་ད་ཏེ་ངོ་དང་པ་ལས་འགོ་བཙུགས་ལྔ་པ་ཚུན་ཚོད་གཅིག་ཁར་སྦེ་ཏེ་མཇུག་བསྡུ་གི་གསལ་བཤད་འདི་ཕུལ་ནི་གི་འདི་ཨ་ནི་སྦེ་ཐག་བཅད་དགོ་ནི་བཟུམ་ཅིག་ད་ང་ར་གིས་དེ་སྦེ་ཚོར་ཡི་ལགས། དེ་འབདཝ་ལས་ད་ཧ་ལམ་ང་ར་གིས་ད་ནཱ་ལས་ཐག་བཅད་ས་ཅིག་སྦེ་ཏེ་ཨ་ནེམ་ཅིག་སྦེ་བར་མཚམས་ལེན་གེ་ཟེར་ཞུ་ནི། ད་འདི་དང་གཅིག་ཁར་ལུ་ད་ལྟོ་ང་བཅས་བར་མཚམས་ལེནམ་དང་འབྲེལ་ཏེ་གིས་སྦེ་ཏེ་ང་རའི་ཁ་ཐུག་ལས་ཞུ་ནི་ར་ཟེར་རུང་ད་ད་ལྟོ་ལས་རིམ་གཟིགས་ཏེ་ཞུ་མི་ཡོདཔ་འདྲཝ་ཅིག་འབད་བ་ཅིན་ད་དྲན་གསོ་བཟུམ་སྦེ་ལོག་ཅི་ལོག་ཅི་ར་ཞུ་དོ་ལགས། ད་ང་བཅས་ལས་རིམ་སྙན་གསན་མི་འབད་རུང་ཏེ་གཟིགས་མི་ག་ར་ཨིན་ཏེ་འབད་རུང་ང་བཅས་ལས་རིམ་ཕུལ་སའི་གི་ས་གོ་འདི་ད་ལྟོ་ང་བཅས་རྒྱལ་གཞུང་འཆམ་དང་ཟློས་གར་སློབ་སྦྱོང་ལྟེ་བའི་གི་ཏེ་ས་གོ་ནང་ལས་དེ་སྦེ་ཕུལ་དོ་ཟེར་ཞུ་ནི། ད་ལས་རིམ་འདི་ཡང་ང་བཅས་ར་ཐིམ་ཕུག་རྫོང་ཁག་གི་ཏེ་འདེམས་ངོ་ལྔ་གི་བར་ན་ལུ་ཏེ་མི་མང་རྩེད་འགྲན་གྱི་ལས་རིམ་འདི་ཨིན་ཟེར་ཞུ་ནི་ལགས། ད་ལས་རིམ་འདི་ཚུ་ང་བཅས་ཀྱིས་ནཱ་ལས་མར་ད་ཧ་ལམ་སྤྲོ་བ་ཆེ་ཏོག་ཏོ་སྦེ་ཕུལ་ཏེ་གིས་སྦེ་ད་རེས་འབདཝ་ད་ལུ་ཏེ་ཉིནམ་མཇུག་ལུ་ལྷོད་ཅི་ལགས། ད་རྫོང་ཁག་ཁལ་གཅིག་ག་ར་ཏེ་ང་བཅས་ཀྱིས་ནཱ་ལས་མར་ཏེ་ མི་མང་རྩེད་འགྲན་གྱི་ལས་རིམ་འདི་ཚུ་དེ་སྦེ་ཕུལ་ཏེ་གི་སྦེ་ར་ཏེ་ཧ་ལམ་མཇུག་བསྡུ་དོ་ཟེར་ཞུ་ནི། ཏེ་ལས་རིམ་འདི་ཚུ་དེ་སྦེ་ཕུལ་དགོ་མི་འདི་གཙོ་བོ་ཏེ་ང་བཅས་ར་ལས་རིམ་དེ་སྦེ་ཕུལཝ་ད་ལུ་ཏེ་ང་བཅས་མི་སེར་ཚོགས་རྒྱན་བཙུགས་མི་ཚུ་གི་ཁ་ཐུག་ལས་ཏེ་ང་བཅས་ར་འདེམས་ངོ་འདི་ཚུ་ལེགས་ཤོམ་སྦེ་གདམ་ཁ་རྐྱབ་ཚུགས་ནི་གི་ཁེ་ཕན་ལུ་དམིགས་ཏེ་གི་སྦེ་ཏེ་བཙག་འཐུ་ལྷན་ཚོགས་དང་ཏེ་རྒྱང་བསྒྲགས་ལས་འཛིན་གཉིས་མཉམ་འབྲེལ་གྱི་ཐོག་ལས་སྦེ་ཏེ་ལས་རིམ་འདི་ཕུལ་དོ་ཟེར་ཞུ་ནི། ཏེ་ད་ལྟོ་ཡུདཔ་འདི་ནང་ལུ་ང་བཅས་བར་མཚམས་ཨ་ནེམ་ཅིག་སྦེ་ལེན་གེ་ལགས། ད་ལྟ་མ་ལོག་ཆུ་ཚོད་8་ཀྱི་གནས་ཚུལ་འདི་ཕུལ་ཚརཝ་ཅིག་ཏེ་ང་བཅས་ཀྱིས་ལས་རིམ་འདི་འཕྲོ་མཐུད་དེ་སྦེ་ཕུལ་གེ། ད་ལྟོ་གི་ལས་རིམ་གཟིགས་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་གེ། ལགས་སོ། ཡང་བསྐྱར་དུ་སྐུ་གཟུགས་བཟང་པོ་དང་བྱོན་པ་ལེགས་སོ་ཞུ་གེ་ལགས། ད་རུང་ར་ཚར་གཅིག་ཏེ་ང་རའི་ལས་རིམ་འདི་ངོ་སྤྲོད་ཞུ་དགོ་ནི་མས། ད་ད་རེས་ང་བཅས་ལས་རིམ་འདི་ནཱ་ཐིམ་ཕུག་ཏེ་སྒེར་གཞུང་འཆམ་དང་ཟློས་གར་སློབ་སྦྱོང་ལྟེ་བའི་གི་ཏེ་ནཱ་སྤྱི་དོན་ཁང་ནང་ལས་སྦེ་ཕུལ་དོ་ཟེར་ཞུ་ནི། ཏེ་ལས་རིམ་འདི་ཡང་ང་བཅས་ར་ཐིམ་ཕུག་རྫོང་ཁག་གི་ཏེ་འདེམས་ངོ་ལྔ་གི་བར་ན་ལུ་མི་མང་རྩེད་འགྲན་གྱི་ལས་རིམ་འདི་ཕུལ་དོ་ཟེར་ཞུ་ནི་ལགས། ད་ཧ་ལམ་ང་བཅས་ལས་རིམ་ཕུལ་ཏེ་གི་སྦེ་ཏེ་ད་ང་བཅས་ལས་རིམ་ཏེ་ཁག་དྲུག་སྦེ་ཕུལ་ས་ལས་ཏེ་ནཱ་ད་དྲུག་པམ་འདི་ཨིན་ལགས། ད་མཇུག་གུ་ལྷོད་ཅི་ཟེར་ཞུ་ནི། ད་མཇུག་འདི་ཡང་ད་ཁོང་ར་འདེམས་ངོ་ཁོང་ར་ཆ་ཁྱབ་ཀྱིས་ཏེ་མཇུག་བསྡུ་གི་གསལ་བཤད་སྐར་མ་3་སྦེ་ཕུལ་ནི་ཡོད་ལགས། ཨ་ནི་འདི་ཕུལ་ཞིནམ་ལས་སྦེ་ཏེ་ད་རིས་ཀྱི་ལས་རིམ་འདི་དེ་སྦེ་མཇུག་བསྡུ་ནི་ཨིན་ཟེར་ཞུ་ནི། དེ་འབདཝ་ལས་དང་པ་ར་ད་ནཱ་ང་བཅས་ར་མཇུག་བསྡུ་གི་གསལ་བཤད་ཕུལ་མི་འདི་ཏེ་འདེམས་ངོ་དང་པ་མཚོ་སྐྱིད་རྡོ་རྗེ་ཨིན་ཟེར་ཞུ་ནི། ད་ཁྱོད་རའི་ཁ་ཐུག་ལས་སྐར་མ་3་གྱི་ཏེ་མཇུག་བསྡུ་གི་གསལ་བཤད་འདི་ཕུལ་གནང་ཟེར་ཞུ་ནི་ཨིན་ལགས། ལགས་སོ་ལགས། ད་ལགས་སོ་ལགས། ད་ཅི་ང་རའི་གི་ཁས་བླངས་གསལ་བསྒྲགས་ག་ར་རེ་རེ་བཞིན་དུ་ཞུ་ནི་གི་གོ་སྐབས་མ་ཐོབ་ལགས། དེ་འབདཝ་ལས་བརྟེན་ཏེ་གི་སྦེ་ཏེ་ང་རའི་ཁས་བླངས་གསལ་བསྒྲགས་བདུན་འདི་ཏེ་ནཱ་ལས་མར་ཞུ་གེ་ཟེར་ལགས། ཏེ་དང་པ་འདི་རྩ་ཁྲིམས་ཆེན་པོ་འདི་གོང་དུ་བཀུར་ཏེ་གི་སྦེ་ཏེ་ང་བཅས་ར་གི་རྒྱལ་ཁབ་ཀྱི་རང་བཙན་དང་བདེན་སྲུང་འདི་ཉེན་སྲུང་འབད་ནི་ཨིན་ཟེར་ལགས། ཏེ་དེ་སྦེ་བཞག་དགོ་མི་འདི་ལགས། ཏེ་ང་བཅས་ར་གི་རྩ་ཁྲིམས་ཆེན་པོ་འདི་ཏེ་ད་ག་ཐོབ་གུ་ཐོབ་ཀྱིས་སྦེ་བཞེངས་བཞེངས་པའི་རྩ་ཁྲིམས་ཆེན་པོ་ཅིག་མེན་པར་ཏེ་ང་བཅས་ར་གི་རྩ་ཁྲིམས་ཆེན་པོ་འདི་ཏེ་ང་བཅས་ར་མི་དབང་ཡབ་སྲས་གཉིས་ཀྱིས་ཏེ་ད་ང་བཅས་རའི་རྒྱལ་ཁབ་ནང་གི་མི་སེར་ཡོད་རེ་ཡོད་ཚད་དང་གཅིག་ཁར་གྲོས་བསྟུན་མ་བཏུབ་བཏུབ་སྦེ་ཏེ་མཛད་དེ་གི་སྦེ་འཛམ་བུ་གླིང་ནང་ལུ་དཔེ་ལྟ་བཏུབ་པའི་གི་རྩ་ཁྲིམས་ཆེན་པོ་ཅིག་སྦེ་བཞེངས་བཞེངསམ་འབདཝ་ལས་བརྟེན་ཏེ་གི་སྦེ་ཏེ་ངེ་གི་ཁས་བླངས་གསལ་བསྒྲགས་ཚུ་གི་གྲས་ལས་ཏེ་དང་པ་ར་འདི་བཞག་དགོ་མི་འདི་འདི་ཨིན་ཟེར་ཞུ་ནི་ལགས། ད་གཉིས་པ་འདི་ཁྲིམས་ཀྱི་གཏད་སོ་འདི་འགོ་བཙུགས་ཐོག་དྲང་ཁྲིམས་སྨིན་ཐབས་དང་ཁྲིམས་ཀྱི་རིང་ལུགས་འདི་རྩ་བརྟན་བཟོ་ནི་ཨིན་ཟེར། ད་ཨ་ནི་འབདཝ་ད་ལུ་ཁྲིམས་ཀྱི་གཏད་སོ་ཟེར་མི་འདི་ཏེ་ད་ནཱ་བུ་གི་ཐུགས་ཁ་ལུ་ག་ཅི་ཨིན་ན་ཟེར་ཐུགས་བཞེད་གནང་སྟེ་བཞུགས་འོང་ལགས། ད་ཁྲིམས་ཀྱི་གཏད་སོ་ཟེར་མི་འདི་ང་རའི་གི་ཁ་ཐུག་ལས་ནཱ་ལས་མར་འགྲེལ་བཤད་བཟུམ་ཅིག་སྦེ་ཕུལཝ་འདྲཝ་ཅིག་འབད་བ་ཅིན་ལགས། ད་ང་བཅས་ར་གཞུང་གི་རྩིས་གཞི་ཨིན་པ་ཅིན་ཏེ་རོགས་གཞུང་གི་རྩིས་གཞི་འདི་ཚུ་ག་ར་ཏེ་ང་བཅས་རྩིས་དཔོན་ཡོངས་ཁྱབ་ཡིག་ཚང་གི་ཁ་ཐུག་ལས་སྦེ་ཏེ་ད་ཁྲིམས་རྩིསཔ་ཡར་ལས་བཏང་ཞིནམ་སྦེ་ཏེ་ཁོང་གིས་སྦེ་ཕྱིར་འགྱོ་ཡི་ལགས། དེ་འབདཝ་ད་ལུ་ཏེ་ང་བཅས་ར་མི་སེར་ད་མི་སེར་རོགས་ཏི་རུ་ཡོད་མི་ཚུ་འབད་བ་ཅིན་ཏེ་སྟབས་བདེ་ལགས། ཏེ་ད་རེས་ནངས་པ་ང་བཅས་ར་ནཱ་ཏེ་ཁྲོམ་ཁ་ལས་ཕར་ཏེ་ད་ཁྲིམས་རྩིསཔ་མཁས་མཆོག་ལེ་ཤ་ཡོད། ཏེ་དེ་ཚུ་ལུ་ཁོང་ར་གིས་ཏེ་ད་ཏི་རུ་ཕུལ་ཏེ་གི་སྦེ་ཏེ་བཙུགས་ཏེ་གི་སྦེ་རྩིས་གཞི་ཕྱེ་མི་འདུག། དེ་འབདཝ་ད་ལུ་ཏེ་ང་བཅས་ར་མི་ཉམ་ཆུང་ཚུ་ལུ་ཨིནམ་འདྲཝ་ཅིག་འབད་བ་ཅིན་ཏེ་ད་ཁྲིམས་རྩིསཔ་བཙུགས་གེ་ཟེར་ཏེ་ད་ཏི་རུ་མེད་པ་ལས་བརྟེན་ཏེ་གི་སྦེ་བཙུགས་མ་ཚུགས་པར་ཏེ་ད་དྲང་ཁྲིམས་ཐོབ་ནི་ནང་ལུ་ཨ་ཙི་ཙི་ཏེ་ཁོང་ལུ་དཀའ་ངལ་ཏེ་ཐོན་ཏེ་ཡོད་ཟེར་ཞུ་ནི། ད་ཨ་ནི་འབདཝ་ལས་བརྟེན་ཏེ་གི་སྦེ་ཏེ་ད་ཁྲིམས་ཀྱི་གཏད་སོ་ཅིག་འགོ་བཙུགས་སོང་པ་ཅིན་ཏེ་ར་ང་བཅས་ར་ཏེ་ད་མི་ཉམ་ཆུང་ཚུ་གིས་འབད་དེ་འབད་རུང་ཏེ་ད་ཁྲིམས་རྩིསཔ་འདི་གཞུང་གི་མ་དངུལ་གྱི་རྒྱབ་སྐྱོར་ཐོག་ལས་སྦེ་ཏེ་བཙུགས་ཏེ་གི་སྦེ་ཏེ་ཁོང་ལུ་རྒྱབ་སྐྱོར་འབད་ད་པ་ཅིན་ཏེ་ད་ཁོང་ལུ་དེ་གིས་སྦེ་ཏེ་ད་དྲང་ཁྲིམས་ཐོབ་ནི་ནང་ལུ་ཕན་ཐོགས་ཚུགས་ཟེར། ཏེ་དེ་ཡང་ག་དེ་སྦེ་ཡོད་སྨོ་ཟེར་བ་ཅིན་ང་བཅས་ར་གི་ཁྲིམས་ནང་ལུ་ཏེ་ད་ཁྲིམས་ཀྱི་གཏད་སོ་འདི་བྱིན་དགོ་པས། ད་ལྟོ་ང་བཅས་ར་གི་ཏེ་ཁྲིམས་མ་འདྲཝ་ཚུ་ནང་ཡོད་དེ་གིས་འབད་དེ་འབད་རུང་ད་ལྟོ་དེ་གི་ཞབས་ཏོག་འདི་ཏེ་ང་བཅས་ར་མི་སེར་ཚུ་གིས་སྤྱོད་ནི་གི་གོ་སྐབས་ཐོབ་ནུག་ག་ཟེར་བ་ཅིན་ཏེ་ད་ལྟོ་ཚུན་ཚོད་འདི་མ་ཐོབ་པས་ཟེར་ལགས། དེ་འབདཝ་ལས་བརྟེན་ཏེ་གིས་སྦེ་ཏེ་ད་ང་ར་བཟུམ་ཅིག་ཏེ་བཙག་འཐུ་གྲུབ་སོང་པ་ཅིན་ཏེ་ད་ཁྲིམས་ཀྱི་གཏད་སོ་འདི་ཏེ་ང་བཅས་མི་སེར་གྱིས་སྤྱོད་ཚུགསཔ་སྦེ་ར་བཟོ་ནི་ཨིན་ཟེར་ལགས། ཏེ་གསུམ་པ་འདི་གཞུང་ལས་མི་སེར་ལུ་ཞབས་ཏོག་གང་མགྱོགས་བྱིན་ནི་གི་དོན་ལུ་དུས་ཚོད་བསྐྱར་ཞིབ་འབད་དེ་ཏེ་འཛམ་གླིང་གི་ཐབས་ལམ་ཚུ་ཡར་དྲག་བཟོ་ནི་ཨིན་ཟེར་ལགས། ཏེ་བཞི་པ་འདི་མི་སྡེ་གི་བར་ན་འདྲ་མཉམ་མེད་པའི་དཀའ་ངལ་ཡར་སེང་དང་འབྲེལ་བའི་གདོང་ལེན་ཚུ་སེལ་ཐབས་ཀྱི་དོན་ལས་ཏེ་རྒྱལ་ཡོངས་འཆར་དངུལ་བགོ་བཀྲམ་གྱི་རིང་ལུགས་འདི་འོས་ལྡན་བཟོ་ནི་ཨིན་ཟེར་ལགས། ད་ང་ར་གི་ཁས་བླངས་གསལ་བསྒྲགས་འདི་ཚུ་ཏེ་ད་ཁག་བདུན་ཡོད། ཨིན་རུང་དུས་ཚོད་དང་འཁྲིལ་ཏེ་གིས་སྦེ་ཏེ་ད་བཅུད་བསྡུས་ཏེ་གིས་སྦེ་བཞག་ཡི་ཟེར་ཞུ་ནི་ལགས། ད་ནཱ་ལུ་གསལ་ཏེ་ཞུ་དགོཔ་ག་ཅི་ཡོད་ཟེར་བ་ཅིན་ཏེ་ད་རིས་ང་ནཱ་མི་མང་གི་གདོང་ཁར་ཐིམ་ཕུག་རྫོང་ཁག་གི་རྒྱལ་ཡོངས་ཚོགས་སྡེ་གི་འདེམས་ངོ་སྦེ་ཐོན་ཏེ་མི་མང་ལུ་གསལ་བཤད་གནང་ནི་གི་གོ་སྐབས་ཐོབ་མི་འདི་ཏེ་ཐིམ་ཕུག་ཁྲོམ་སྡེ་གི་མི་སེར་ཚུ་གི་བཀའ་དྲིན་ཨིན་པ་ལས་བརྟེན་ཏེ་གིས་སྦེ་ཏེ་ད་ཐིམ་ཕུག་ཁྲོམ་སྡེ་གི་མི་སེར་ཚུ་ལུ་ང་རའི་ཁ་ཐུག་ལས་ཏེ་ཧིང་དྭངས་པའི་དཀྱིལ་ལས་ར་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། ད་དེ་དང་གཅིག་ཁར་ད་ལས་ཕར་ཏེ་ང་གིས་ཏེ་རྒྱལ་ཡོངས་ཚོགས་སྡེ་གི་ཐིམ་ཕུག་རྫོང་ཁག་གི་རྒྱལ་ཡོངས་ཚོགས་སྡེ་གི་འཐུས་མི་སྦེ་བཙག་འཐུ་གྲུབ་ནི་གི་དོན་ལས་ཏེ་ད་ཐིམ་ཕུག་ཁྲོམ་གྱི་མི་སེར་གྱིས་རྒྱབ་སྐྱོར་མཛད་དགོ་པའི་ཁར་ཏེ་ང་བཅས་ར་ཐིམ་ཕུག་རྫོང་ཁག་ནང་གི་རྒེད་འོག་བརྒྱད་ཀྱི་མི་སེར་ག་ར་གིས་ཏེ་ང་ལུ་ཐུགས་ཀྱི་བརྩེ་གདུང་མ་ཆུང་བར་ག་ནི་བ་ཁག་ཆེ་བའི་གི་ཚོགས་རྒྱན་འདི་ང་ལུ་བཙུགས་ཏེ་རྒྱབ་སྐྱོར་དང་གྲོགས་རམ་མཛད་གནང་ཟེར་གསོལ་འདེབས་ཞུ་ནི་ཨིན་ལགས་སོ། བཀའ་དྲིན་ཆེ་ལགས། ལགས་སོ། བཀའ་དྲིན་ཆེ་ལགས། ལགས་སོ། ད་འདེམས་ངོ་གཉིས་པ་ད་སངས་རྒྱས་ཚེ་རིང་ཁྱོད་རའི་ཁ་ཐུག་ལས་སྐར་མ་3་གྱི་ཏེ་མཇུག་བསྡུ་གི་གསལ་བཤད་འདི་ཕུལ་གནང་ཟེར་ཞུ་ནི་ཨིན་ལགས། ལགས་སོ། མ་གཞི་བཀོད་སྒྲིག་གི་རིམ་པ་ཏེ་ལེ་ཤ་ཅིག་ར་ཡོད་དེ་ར་འབད་རུང་དུས་ཚོད་ཀྱི་ བདའ་མ་ཟུན་པ་ལས་བརྟེན་ཏེ་སྦེ་ཏེ་ད་རིས་ནམ་བཅུད་བསྡུ་དུམ་གྲ་ཅིག་ལས་བརྒལ་ཏེ་ཞུ་མ་ཚུགས་ཟེར་ཞུ་ནི། དེ་འབདཝ་ལས་བརྟེན་ཏེ་སྦེ་ཏེ་ད་ད་རིས་ང་ར་གིས་ནམ་ཁས་བླངས་ཟེར་རུང་ཏེ་ཁྱེད་མི་སེར་རེ་རེ་བཞིན་དུ་གི་སྟབས་བདེཝ་མ་བདེཝ་དང་དཀའ་ངལ་འདི་ཏེ་ང་ར་གིས་ཁས་ལེན་སྦེ་ཏེ་ཁས་བླངས་སྦེ་ཏེ་ཁས་ལེན་ནི་ཨིན་ཟེར་ཞུ་ནི། དེ་གི་ནང་དེ་ཉིད་ལས་ཏེ་ང་བཅས་རའི་ཐིམ་ཕུག་རྫོང་ཁག་འདི་ནང་ལུ་ཏེ་རྒེད་འོག་བརྒྱད་ཀྱི་མི་སེར་དང་ཏེ་ཐིམ་ཁྲོམ་གྱི་མི་སེར་ལུ་ཏེ་ང་ར་གིས་ཁས་བླངས་ཟེར་རུང་ལས་ལྷག་པའི་གི་སྟབས་བདེཝ་མ་བདེཝ་ཏེ་དཀའ་ངལ་མང་རབས་ཅིག་ཏེ་དེ་སྦེ་རྒྱལ་ཡོངས་དང་ཏེ་རྫོང་ཁག་གི་གནས་ཚད་ཁར་ལུ་ཏེ་ཐོན་འོངམ་ད་ལུ་ཏེ་ང་ར་གི་འགན་ཁུར་འདི་ཏེ་ཁྲིམས་བཟོ་དང་བསྐྱར་ཞིབ་ལས་ལྷག་སྦེ་ཏེ་ང་ར་གིས་དུས་ཚོད་ལོགས་སུ་སྦེ་བཏོན་ཏེ་ཏེ་ཁྱེད་མི་སེར་དང་གཅིག་ཁར་སྦེ་ཏེ་ང་བཙག་འཐུ་གྲུབ་གནང་པ་ཅིན་ཐུགས་མ་ཕམ་ཅིག་ཏེ་ག་དེ་སྦེ་ར་ཨིན་རུང་ཏེ་ང་ར་གིས་ནམ་འབད་དེ་སྦེ་ཕུལ་ནི་ཨིན་ཞུ་ནི། ང་བཅས་ར་གི་འབྲུག་ཆོས་ལྡན་གྱི་རྒྱལ་ཁབ་འདི་ནང་ལུ་གནས་ཕུན་སུམ་ཚོགས་པ་ཏེ་མི་སེར་དམ་ཚིག་ཅན་གྱི་མི་སེར་དེའི་ནང་དེ་ཉིད་ལས་བསོད་ནམས་ཅན་གྱི་མི་སེར་ཐིམ་ཕུག་རྫོང་ཁག་གི་མི་སེར་ཡོངས་ལུ་ཏེ་ང་ར་གི་ཁ་ཐུག་ལས་ཏེ་དུས་ཚོད་ག་དེམ་ཅིག་སྦེ་ཏེ་ཁྱེད་མི་སེར་ཚུ་གིས་ཐུགས་གཏད་དེ་སྦེ་ཏེ་བཙག་འཐུ་གྲུབ་གནང་པ་ཅིན་ཏེ་མི་ཆོས་གཙང་མ་16་དང་ལྷ་ཆོས་དགེ་བ་10་གི་ཐོག་ལས་སྦེ་ཏེ་མི་དབང་མངའ་བདག་རིན་པོ་ཆེ་གི་ཐུགས་ཀྱི་དགོངས་བཞེད་སྒྲུབ་ནི་དང་ཏེ་རྩ་ཁྲིམས་ཆེན་མོ་གོང་དུ་བཀུར་ཏེ་སྦེ་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་ལྟ་བ་སྒྲུབ་ནི། མི་སེར་དང་ན་གཞོན་གྱི་དཀའ་ངལ་སེལ་ཏེ་གཞི་རྟེན་ཐོབ་དབང་ཐོབ་ཚུགསཔ་བཟོ་ནི་འདི་ཏེ་ང་ར་གི་ཁས་བླངས་ཨིན་ཞུ་ནི། དེ་འབདཝ་ལས་ཏེ་ད་རེས་ཐིམ་ཕུག་རྫོང་ཁག་འདི་ནང་ལུ་ཏེ་ང་བཅས་ར་རྒེད་འོག་བརྒྱད་ཀྱི་བླ་ལས་ཏེ་ལ་གོང་གསུམ་གྱི་མི་སེར་ཆ་ཁྱབ་ཏེ་ང་ར་དང་ཅ་ཏེ་སྤྱི་སྙོམས་འཛོམས་འདུ་ནང་ལུ་དེ་སྦེ་འགྱོ་འབདཝ་ད་རྒྱབ་སྐྱོར་མ་ཏོག་ཏོ་སྦེ་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་དང་འབྲེལ་ཏེ་ནཱ་ལས་ཕར་འབད་རུང་ཏེ་ནཱ་བུ་གིས་ང་ལུ་ཐུགས་གཏད་དེ་ཏེ་རྒྱབ་སྐྱོར་འབད་གནང་འོང་མནོ་བའི་རེ་བ་སྦོམ་བསྐྱེད་དོ་ཞུ་ནི། དེ་གི་ནང་ལས་ཏེ་ང་ར་བཙག་འཐུ་གྲུབ་ཡར་སོང་པ་ཅིན་ཏེ་ཐིམ་ཕུག་གི་རྫོང་ཁག་འདི་ནང་གི་ཏེ་ས་གོ་མཐའ་ཟུར་ཅིག་ལ་གོང་གསུམ་འདི་འབདཝ་ལས་བརྟེན་ཏེ་སྦེ་ཏེ་ང་ར་གིས་འདི་ལུ་གཙོ་རིམ་བཟུང་སྟེ་ར་ཏེ་ཕྱག་ཕྱི་ཞབས་ཏོག་ཞུ་ནི་གི་ཁས་བླངས་ད་རེས་དཀོན་མཆོག་གསུམ་དཔང་ལུ་བཙུགས་ཏེ་སྦེ་ཕུལ་ནི་ཨིན་ཞུ་ནི། བཀའ་དྲིན་ཆེ། ལགས་བཀའ་དྲིན་ཆེ་ལགས། ལགས་ད་འདེམས་ངོ་གསུམ་པ་ལགས་ཚེ་དབང་རིག་འཛིན་ད་ཁྱོད་རའི་ཁ་ཐུག་ལས་སྐར་མ་3་གྱི་མཇུག་བསྡུ་གི་གསལ་བཤད་འདི་ཕུལ་གནང་ཟེར་ཞུ་ནི། ལགས་སོ། ཡང་བསྐྱར་དུ་བཀའ་དྲིན་ཆེ་ཟེར་ཞུ་ནི་ལགས། ལོ་ངོ་35་གི་ལོ་ངོ་35་གི་ཉམས་མྱོང་འདི་གཞི་བཞག་སྟེ་སྦེ་ཏེ་ང་ར་རྒྱལ་ཡོངས་ཚོགས་སྡེ་ནང་ལུ་འགན་ཁུར་འབག་ནི་གི་གོ་ལོ་རེ་བ་བསྐྱེད་དོ་ཟེར་ཞུ་ནི་ལགས། དེ་མ་ཚད་ང་བཅས་ར་ཐིམ་ཕུག་རྫོང་ཁག་གི་མི་སེར་འདི་ཚུ་གིས་ང་ལུ་ཐུགས་གཏད་དོ་ཅིག་འབད་བ་ཅིན་ཏེ་ཉིནམ་དང་པ་ལས་ར་ཚོགས་སྡེ་འདི་ནང་ལུ་ལཱ་གི་འགན་ཁུར་འདི་འབག་སྦེ་སྦེ་ཕྱག་ཞུ་ཚུགས་ཟེར་ཞུ་ནི། ཏེ་ང་ར་སྒོ་བཤལ་འགྱོ་བའི་གི་སྐབས་སུ་ལུ་ཏེ་མི་སེར་འདི་ཚུ་གིས་ང་ལུ་བསམ་འཆར་ག་ཅི་འདི་གསུངས་གནང་སྟེ་གོ་ཟེར་བ་ཅིན། རྒྱལ་ཡོངས་ཚོགས་སྡེ་གི་འགན་ཁུར་འདི་བསྐྱར་ཞིབ་དང་ཁྲིམས་བཟོ་གི་འགན་ཁུར་ཨིན་པས། ཏེ་གཞན་འགན་ཁུར་འབག་མ་ཐེགཔ་ཨིན་ན་ཟེར་གསུངས་གནང་སྟེ་ཟེར་ཞུ་ནི་ལགས། ཏེ་འཆར་གཞི་12་པ་འདི་ཨིན་པས། ཏེ་འཆར་གཞི་12་པ་འདི་ང་ར་ཐིམ་ཕུག་རྫོང་ཁག་ནང་ལུ་རྫོང་བདག་སྦེ་ཕྱག་ཞུ་བའི་སྐབས་ལུ་ཁྱེད་མི་སེར་དང་ང་ར་གཅིག་ཁར་སྡོད་སྦེ་ཏེ་འཆར་གཞི་འདི་མ་བཏུབ་བཏུབ་སྦེ་བརྩམས་ཏེ་ཟིན་བྲིས་ཀྱི་ཐོག་ལས་ཡོད་ཟེར་ཞུ་ནི་ལགས། ཁྱེད་མི་སེར་གྱིས་ང་ལུ་ཐུགས་གཏད་ཚུགསཔ་འདྲཝ་ཅིག་འབད་བ་ཅིན་ཏེ་འཆར་གཞི་འདི་ཟིན་བྲིས་སྦེ་མེན་པར་མཐར་འཁྱོལ་ཅན་ཅིག་ལུ་ཏེ་ཆ་འཇོག་གྲུབ་ནི་གི་འགན་ཁུར་འདི་ང་ར་གིས་འབག་ཐེག་ཟེར་ཞུ་ནི། དེ་མ་ཚད་ཏེ་འཆར་གཞི་ནང་ལུ་ཡོད་མི་གི་ལས་སྣ་འདི་ཚུ་བསྐྱར་ཞིབ་དང་དེ་ལས་གཏིང་བདའ་ནི་གི་འགན་ཁུར་འདི་ཏེ་ང་གིས་ཐེག་ར་ཐེག་ཟེར་ཞུ་ནི་ལགས། ཏེ་དེ་མ་ཚད་ཏེ་ང་རའི་གི་ལོ་ཚད་འདི་ཨིན་པས་ལགས། རྒས་ཤོས་འདི་ཚུ་གིས་གསུངམ་མས། གཞོན་ར་གཞོན་མས་ཟེར། གཞོནམ་འདི་ཚུ་གིས་གསུངམ་མས། རྒས་ར་རྒས་པས་ཟེར། ཏེ་ཨ་ནི་འབདཝ་ད་ལུ་ང་རའི་གི་ལོ་ཚད་འདི་ང་ར་ལས་བལྟ་བ་ཅིན་འོས་འབབ་ཅན་གྱི་ལོ་ཚད་ཅིག་ཨིན་ལགས། མི་སེར་ལུ་ཕན་མི་གི་ལོ་ཚད་ཅིག་ཨིན་ཟེར་ཞུ་ནི་ལགས། དེ་ཞུ་དགོ་མི་ནི་ང་ར་མནོ་བསམ་བཏང་ཐངས་ཡང་ད་ལྟོ་ཟེར་རེ་རེ་སྦེ་བཏང་ཚུགས། ང་རའི་གི་ལུས་སྒྲིང་སྒྲིང་ཡོད། དེ་ལས་ང་ངན་ལྷད་དང་འབྲེལ་བ་མེད་པའི་གི་ལོ་ངོ་35་གི་ཉམས་མྱོང་སྲིད་དང་འབྲེལ་བ་མེད་པའི་གི་ཉམས་མྱོང་ཅིག་ཡོད་ཟེར་ཞུ་ནི་ལགས། དེ་འབདཝ་ལས་བརྟེན་གཞུང་ག་ར་འོང་དེ་ར་འབད་རུང་ར་ལྷན་རྒྱས་གཞུང་ཚོགས་ནང་ལུ་བློན་པོ་གདམ་ཁ་རྐྱབ་པའི་གི་སྐབས་སུ་ལུ་ང་རའི་གི་ལོ་ཚད་ཀྱི་བློན་པོ་འདི་ཚུ་གདམ་ཁ་རྐྱབ་བྱུང་ཟེར་ཞུ་ནི་ལགས། དེ་འབདཝ་ད་ལུ་མི་སེར་གྱི་དཀའ་ངལ་འདི་ཚུ་རེ་བ་དང་རེ་འདོད་འདི་ཚུ་སྒྲུབ་ནི་གི་དོན་ལུ་ཏེ་ང་བཅས་ར་གི་མཐུན་ལམ་གྱི་ཐོག་ལས་ལཱ་འདི་ལེགས་ཤོམ་སྦེ་ར་མཇུག་བསྡུ་ཟེར་ཞུ་ནི་ལགས། ཏེ་མཇུག་ར་མི་དབང་མངའ་བདག་རིན་པོ་ཆེ་ཡབ་སྲས་གཉིས་ཀྱིས་ཏེ་ང་བཅས་ར་ལུ་གསོལ་རས་བཟུམ་ཅིག་སྦེ་སྦེ་དམངས་གཙོ་གི་རིམ་ལུགས་འདི་གནང་སྟེ་འདུག་ཟེར་ཞུ་ནི་ལགས། ཏེ་དམངས་གཙོ་གི་རིམ་ལུགས་འདི་དང་གཅིག་ཁར་འགན་ཁུར་དང་འགན་འཁྲི་དང་བཅསཔ་སྦེ་ཏེ་ཚོགས་རྒྱན་བཙུགས་ནི་གི་དབང་ཚད་ཅིག་གནང་སྟེ་ཡོད་ཟེར་ཞུ་ནི་ལགས། ཏེ་ཨ་ནི་དབང་ཚད་འདི་ཆགས་སྡང་ཕྱོགས་རིས་མེད་པར་ གཉེན་ཉེཝ་ཟེར་ཕར་ཚུར་འཐེན་ནི་དང་གཞན་གྱི་མི་ཨིན་ཟེར་ཕར་ཕུད་དེ་བཞག་ནི་མེན་པར་ཕྱོགས་བཟུང་སྟེ་སྡོད་ནི་མེན་པར་ཏེ་ཁྱད་ཚད་ལྡནམ་ང་བཅས་ར་གི་བཙག་འཐུ་ལྷན་ཚོགས་ཀྱི་ཞབས་ཁྲ་ནང་ལུ་མ་བཏུབ་བཏུབ་སྦེ་ཚིག་དོན་འདི་ཚུ་ཚིག་དོན་དེ་དང་བསྟུན་སྦེ་ཏེ་ནཱ་བུ་གི་རྒྱབ་སྐྱོར་འདི་ཁྱད་ཚད་ལྡན་མི་མི་ངོམ་ཅིག་ལུ་བཙུགས་བཀའ་དྲིན་བསྐྱང་གནང་ཟེར་ཞུ་ནི་ལགས། བཀའ་དྲིན་ཆེ། ལགས་སོ་བཀའ་དྲིན་ཆེ་ལགས། ལགས་སོ་ད་འདེམས་ངོ་བཞི་པ་ལེགས་སྐྱིད་ཚེ་རིང་ད་ཁྱོད་རའི་ཁ་ཐུག་ལས་མཇུག་བསྡུ་གི་གསལ་བཤད་སྐར་མ་3་འདི་ཕུལ་གནང་ཟེར་ཞུ་ནི་ཨིན་ལགས། ལགས་སོ་ལགས། ཏེ་དང་པ་ར་ཏེ་ད་རིས་ང་ར་རྒྱལ་ཡོངས་ཚོགས་སྡེ་གི་འདེམས་ངོ་སྦེ་ཏེ་བཅའ་མར་གཏོགས་ཚུགས་མི་འདི་དགེ་བསྙེན་རྒེད་འོག་གི་མི་སེར་ཚུ་གིས་ང་ལུ་བློ་གཏད་དེ་གིས་ཏེ་རྒྱབ་སྐྱོར་གནང་མི་འདི་ལུ་དགེ་བསྙེན་རྒེད་འོག་གི་མི་སེར་ཚུ་ལུ་ཏེ་ང་རའི་ཁ་ཐུག་ལས་བཀའ་དྲིན་དགའ་ཚོར་ཡོད་ཟེར་ཞུ་ནི་དང་གཅིག་ཁར་ཏེ་བཤེས་སྤྲིང་ནང་ཡང་ཁྲིམས་ནི་རྒྱུ་དང་མི་རྒྱུ་ས་བཞིན་དུ། ཡོན་ཏན་ཀུན་གྱི་གཞི་རྟེན་ལེགས་པར་གསུངས་ཟེར་གསུངས་དོ་བཟུམ་སྦེ་ཏེ་ང་བཅས་ར་རྒྱལ་ཡོངས་ཚོགས་སྡེ་གི་འདི་ཁྲིམས་བཟོ་དང་བསྐྱར་ཞིབ་ཀྱི་དབུ་འཕང་མཐོ་བའི་ཚོགས་ཁང་ཅིག་ཨིནམ་ལས་བརྟེན་ཏེ་རྫོང་ཁག་20་གི་ནང་ལས་ཏེ་འཐུས་མི་བཙག་འཐུ་གྲུབ་སྟེ་འཐུས་མི་20་དང་ཁྱད་ལྡན་གྱི་འདེམས་ངོ་ལྔ་བཅས་ཏེ་བསྡོམས་ཏེ་འཐུས་མི་25་འདི་ཏེ་ང་བཅས་ར་འབྲུག་གི་སྲོག་ཤིང་ཨིན་མི་གི་ད་ཆ་འཇོག་དང་བརྩི་བཀུར་ཡོདཔ་ཨིན་པས། དེ་འབདཝ་ལས་བརྟེན་ཏེ་གིས་སྦེ་གལ་སྲིད་ང་ར་རྒྱལ་ཡོངས་ཚོགས་སྡེ་གི་འདེམས་ངོ་སྦེ་བཙག་འཐུ་གྲུབ་ཡར་སོང་པ་ཅིན་ཏེ་ང་ར་གིས་འཕྲལ་དང་ཕུགས་གཉིས་ཀྱི་ལུ་ཏེ་ད་ཚུད་མི་གི་ཏེ་ཁྲིམས་བསྐྱར་ཞིབ་དང་ལེགས་བཅོས་འབད་ནི་ནང་ལུ་ཏེ་ནཱ་མི་སེར་ཚུ་དང་གཅིག་ཁར་འབྲེལ་གཏོགས་མ་བཏུབ་བཏུབ་སྦེ་འབད་དེ་ལས་ཞིབ་འཚོལ་གྱི་ཐོག་ལས་སྦེ་ད་ཆ་ཤས་ཅི་ལྕོགས་གང་ལྕོགས་ཀྱི་ཐོག་ལས་ཏེ་ཕྱག་ཞུ་ནི་གི་ཏེ་ཁས་བླངས་དམ་བཅའ་ཕུལ་ནི་ཟེར་ཞུ་ནི། ད་མཇུག་ར་སྐྱིད་སྡུག་ཞུ་ས་འདི་ཏེ་ས་གོ་འདི་ཏེ་ང་བཅས་ར་མི་དབང་མངའ་བདག་རིམ་བྱོན་ཚུ་ལས་ཨིན་པས་ཟེར། ཆོས་ཞུ་ས་གི་ས་གོ་འདི་ང་བཅས་ར་ཏེ་བླམ་སློབ་དཔོན་ཚུ་ལས་ཨིན་པས། ཏེ་དེ་འབདཝ་ད་ད་ལྟོ་ང་ར་རྒྱལ་ཡོངས་ཚོགས་སྡེ་གི་འདེམས་ངོ་ཅིག་སྦེ་ཐོནམ་ལས་བརྟེན་ཏེ་ཚོགས་རྒྱན་གྱི་རྒྱབ་སྐྱོར་ཞུ་ས་འདི་ཏེ་ཐིམ་ཕུག་རྫོང་ཁག་གི་མི་སེར་ཚུ་ལས་ཨིནམ་ལས་བརྟེན་ཏེ་ང་ར་གི་ཏེ་ལྕོགས་གྲུབ་དང་ཏེ་གཡོག་གི་ཉམས་མྱོང་ལུ་གཟིགས་ཏེ་གིས་སྦེ་ཏེ་ང་ལུ་ཚོགས་རྒྱན་གྱི་རྒྱབ་སྐྱོར་ཏེ་ག་དེ་དྲག་དྲག་ཅིག་མཛད་བཀའ་དྲིན་བསྐྱང་གནང་ཟེར་ཞུ་ནི་དང་གཅིག་ཁར་ཏེ་ང་བཅས་ར་ཏེ་ཁ་ཅིག་གཏམ་འདི་ཡང་བསྐྱར་ཟེར་དོ་བཟུམ་སྦེ་ཏེ་དོ་རུང་ལོག་ཚར་ཅིག་ཞུ་བ་ཅིན་ང་ར་གི་གཡོག་གི་ཉམས་མྱོང་དང་ཏེ་ཤེས་ཚད་ལུ་གཞི་དང་ཏེ་ལྕོགས་གྲུབ་ལུ་གཟིགས་ཏེ་གིས་སྦེ་ཏེ་ང་ལུ་ཚོགས་རྒྱན་གྱི་རྒྱབ་སྐྱོར་འདི་ག་དེ་དྲག་དྲག་ཅིག་གནང་སྟེ་བཀའ་དྲིན་བསྐྱང་གནང་ཟེར་ཞུ་ནི། བཀྲ་ཤིས་བདེ་ལེགས་ལགས། ལགས་སོ་བཀའ་དྲིན་ཆེ་ལགས། ལགས་སོ་ད་མཇུག་ར་ལགས་འདེམས་ངོ་ལྔ་པ་ཉི་མ་རྒྱལ་མཚན་ལགས། ད་ཁྱོད་ར་གིས་སྐར་མ་3་གྱི་མཇུག་བསྡུ་གི་གསལ་བཤད་འདི་ཕུལ་གནང་ཟེར་ཞུ་ནི་ལགས། ལགས་སོ་བཀའ་དྲིན་ཆེ་ལགས། ད་ད་རིས་མཇུག་ར་ཏེ་དོ་རུང་ཡང་བསྐྱར་ཏེ་ཐིམ་ཕུག་རྫོང་ཁག་གི་མི་སེར་གྱི་སྐུ་མདུན་ལུ་ཏེ་ཐོན་ནི་ཡོད་མི་གི་གོ་སྐབས་བཟོ་གནང་མི་འདི་ཏེ་ལྕང་རྒེད་འོག་གི་མི་སེར་ཨིནམ་ལས་བརྟེན་ཏེ་ཏེ་ང་རའི་ཁ་ཐུག་ལས་ལྕང་རྒེད་འོག་གི་མི་སེར་ག་ར་ལུ་བཀའ་དྲིན་ཆེ་ཟེར་ཞུ་གེ། ཏེ་དེ་དང་གཅིག་ཁར་ལུ་ཏེ་ད་ལྟོ་ཨ་ནེམ་ཅིག་གི་ས་གོ་ནང་བཀལ་མི་འདི་ཏེ་ཐིམ་ཕུག་རྫོང་ཁག་གི་རྒེད་འོག་བརྒྱད་དང་ཏེ་ཁྲོམ་སྡེ་གི་མི་སེར་ཨིནམ་ལས་བརྟེན་ཏེ་ཁོང་ལུ་ཡང་བསྐྱར་བཀའ་དྲིན་ཆེ་ཟེར་ཞུ་གེ་ལགས། ད་ད་རིས་ང་རའི་ཁ་ཐུག་ལས་ཏེ་ད་ནཱ་མི་སེར་གྱི་སྐུ་མདུན་བཅར་ནཱ་ལས་མར་ང་ར་གིས་གསལ་བཤད་ཚུ་མར་ཞུ་འབདཝ་ད་ལུ་ད་ཨིན་ཅི་མིན་ཅི་ད་ཚོགས་རྒྱན་འདི་མི་ངོམ་ཉི་མ་རྒྱལ་མཚན་ང་ར་ལུ་བཙུགས་དགོ་ཟེར་རྩ་ལས་ར་ཞུ་ནི་མེད་ཟེར་ཞུ་ནི་སྦེ་ལགས། ག་ཅི་སྨོ་ཟེར་བ་ཅིན་ཚོགས་རྒྱན་འདི་བཙུགས་གནང་སྟེ་གདམ་འཐུ་འདི་འབདཝ་ད་ལུ་མི་སེར་གྱི་ཁ་ཐུག་ལས་འབད་རུང་ཏེ་ལྷག་བསམ་རྣམ་དག་གི་སྒོ་ལས་སྦེ་ལྕོགས་གྲུབ་ཅན་གྱི་མི་ངོམ་འདི་ང་བཅས་མི་ངོམ་ལྔ་ལས་ག་ཨིན་མི་འདི་ལུ་ཏེ་གཟིགས་ཞིནམ་ལས་ཏེ་གདམ་འཐུ་འདི་གནང་གནང་ཟེར་ཞུ་ནི་སྦེ་ལགས། ད་ཨིན་ཅི་མིན་ཅི་ཏེ་ཉི་མ་རྒྱལ་མཚན་ང་ལུ་བཙུགས་དགོ་ཟེར་རྩ་ལས་ར་ཞུ་ནི་མེད། ད་གལ་སྲིད་ག་དེམ་ཅིག་སྦེ་ཏེ་ང་ར་གིས་ཏེ་ཁྱེད་ཆ་ཁྱབ་ལུ་ཕྱག་ཕྱིད་ཞབས་ཏོག་ཞུ་ཚུགས་ནི་མས། མི་དབང་ཏེ་དཔོན་ཡབ་སྲས་ཚུ་ལུ་གི་ཐུགས་ཀྱི་དགོངས་བཞེད་འགྲུབ་ཚུགས་ནི་མས། ནང་པ་སངས་རྒྱས་ཀྱི་ཆོས་ཀྱི་བསྟན་པ་འདི་ལུ་ཏེ་ཕན་ཅིག་ཐོགས་ཚུགས་ནི་མས་ཟེར་བ་ཅིན་ཏེ་ང་ལུ་ཚོགས་རྒྱན་བཙུགས་བཀའ་དྲིན་བསྐྱང་གནང་ཟེར་ཞུ་ནི། ཏེ་དེ་མེན་པར་ད་དེ་ནི་གི་མཉམ་རོགས་བཞི་འདི་ནང་ལུ་ཏེ་ཁྱད་ཚད་འདི་ཚང་མས་ཟེར་བ་ཅིན་ཏེ་ཁོང་བཞི་འདི་ག་འབད་རུང་ལུ་ཏེ་ཁྱེད་ཀྱིས་ཚོགས་རྒྱན་གནངམ་ལུ་ཏེ་ནི་ཁ་ཐུག་ལས་ཏེ་མ་དགའཝ་དང་མ་ཆགསཔ་རྩ་ལས་ར་མེད། ང་རའི་ཁ་ཐུག་ལས་འབད་རུང་སྨོན་ལམ་འདི་དེ་སྦེ་ར་བཏབ་སྟེ་སྡོད་ཟེར་ཞུ་ནི་སྦེ་ལགས། གཅིག་འདི་ཏེ་ད་ང་རའི་ཁ་ཐུག་ལས་ཏེ་རྒྱལ་ཡོངས་ཚོགས་སྡེ་ནང་ལུ་ལོ་5་ཕྱག་ཞུ་བའི་རིང་ལུ་ཏེ་ང་བཅས་ཚོགས་སྡེ་ནང་ལུ་ཁྲིམས་སྲིད་བྱུས་མ་ཧེ་ཐེབས་ཅིག་བསྐྱར་ཞིབ་འབད་ཡི་ཟེར་ཞུ་ནི་སྦེ་ལགས། ད་ཚོགས་སྡེ་གི་འགན་ཁུར་འདི་ར་ཁྲིམས་དང་སྲིད་བྱུས་བསྐྱར་ཞིབ་འབད་ནི་ཨིནམ་ལས་བརྟེན་ཏེ་ཏེ་ཁྲིམས་དང་སྲིད་བྱུས་མ་ཧེ་ཐེབས་ཅིག་བསྐྱར་ཞིབ་འབད་བའི་དུས་ཚོད་ལུ་ཁྱེད་ར་མི་སེར་དང་གཅིག་ཁར་འབྲེལ་བ་ཡང་ལས་ཡང་ར་འཐབ་ཅི་ཟེར་ཞུ་ནི་སྦེ་ལགས། ད་ང་ར་གིས་ཏེ་ཐིམ་ཕུག་རྫོང་ཁག་ནང་ལུ་ས་གནས་མཐའ་ཟུར་འདི་ར་ཏེ་སུའི་ནཱ་རོ་གླིང་བཞི་ཨིན་མས་ལགས། གླིང་བཞི་ལུ་ང་གིས་ལོ་5་ནང་ལུ་ཡོདཔ་ཅིག་ཚར་བརྒྱད་དེ་ཅིག་ཡོད་ཅི་ཟེར་ཞུ་ནི་སྦེ་ལགས། དེ་མི་སེར་དང་གཅིག་ཁར་གྲོས་བསྟུན་འབད་ནི་གི་དོན་ལས་སྦེ་ཨིན་ཟེར། དེ་ནང་དེ་ཉིད་ལས་མི་སེར་དང་གཅིག་ཁར་གྲོས་བསྟུན་འབད་བའི་གནས་སྐབས་ནང་ལུ་ཁག་ཆེ་ཤོས་ར་མི་སེར་བརྒྱ་ཆ་ལས་60་ཏེ་འཚོ་བ་སོ་ནམ་ལུ་བརྟེན་སྡོད་མི་འབདཝ་ལས་བརྟེན་ཏེ་སོ་ནམ་གྱི་སྲིད་བྱུས་དེ་མ་བཏུབ་བཏུབ་སྦེ་བསྐྱར་ཞིབ་འབད་ཡི་ཟེར་ཞུ་ཡི་ལགས། དེ་དང་གཅིག་ཁར་ལུ་རྒྱལ་ཁབ་འདི་ཏེ་བྱང་ཁ་ཐུག་ལས་འབད་རུང་མར་ལྷོ་ཁ་ཐུག་ལས་འབད་རུང་ཏེ་ཁྱིམ་ཚང་རྒྱལ་ཁབ་སྦོམ་གཉིས་ཀྱི་བར་ན་ཚུད་ཡོདཔ་ལས་བརྟེན་ཏེ་རྒྱལ་ཁབ་ནང་གི་སྲུང་སྐྱོབ་ཀྱི་དོན་ལས་སྦེ་ཏེ་ཕྱི་མི་ནང་ཆོས་ཀྱི་སྲིད་བྱུས་གུ་བསྐྱར་ཞིབ་འབད་ཏེ་མི་མ་ཧེ་ཐེབས་ཅིག་བཏོན་བཏང་ཡི་ཟེར་ཞུ་ནི་སྦེ་ལགས། དེ་དང་གཅིག་ཁར་ལུ་ཏེ་ད་ཏེ་ཁྲིམས་ཀྱི་སྟེགས་སོ་མས་ལགས། ཁྲིམས་ཧ་གོ་དང་མ་གོ་གི་བར་ན་གི་ཁྱད་པར་ཨིན་མས་ལགས། ཏེ་ཁྲིམས་ཀྱི་སྟེགས་སོ་གུ་སྲིད་བྱུས་ཚུ་མ་བཏུབ་བཏུབ་སྦེ་བསྐྱར་ཞིབ་འབད་ཁྲིམས་ཀྱི་སྟེགས་སོ་འདི་ག་དང་ག་ལུ་བྱིན་དགོཔ་ཨིན་ན། ཁྲིམས་ཀྱི་སྐོར་ལས་གོ་བརྡ་ག་དེ་སྦེ་བྱིན་དགོཔ་ཨིན་ན། ཏེ་དེ་ཚུ་ཡང་ཞིབ་འཚོལ་མ་བཏུབ་བཏུབ་སྦེ་འབད་རྒྱལ་ཁབ་གསུམ་དང་བཞི་དང་གཅིག་ཁར་ང་བཅས་ཚོགས་སྡེ་ཁ་ཐུག་ལས་གྲོས་བསྟུན་འབད་ཞིནམ་ལས་ཏེ་ད་ད་རེས་ཀྱི་འཆར་ལོ་ནང་ལས་ཏེ་ཁྲིམས་ཀྱི་སྟེགས་སོ་འདི་རྩ་ཁྲིམས་ཆེན་མོ་གི་དགོངས་དོན་དང་འཁྲིལ་ཞིནམ་ལས་མི་སེར་ཉམ་ཆུང་ཚུ་ལུ་ཏེ་ཁྲིམས་ཀྱི་ཁ་ཐུག་ལས་ཏེ་ཁྲིམས་ཀྱི་ཞབས་ཏོག་འདི་རིན་མེད་སྟོང་པ་སྦེ་གནང་དགོཔ་སྦེ་ཡོད་མི་འདི་ཏེ་ག་དེ་སྦེ་གནང་ནི་ན་ཏེ་ཞིབ་འཚོལ་འབད་གྲུབ་འབྲས་སྙན་ཞུ་ཚུ་ག་ར་གཞུང་དང་ཁྲིམས་ཀྱི་འདུན་ས་ལུ་ཕུལ་ཏེ་ཡོད། ད་ལག་ལེན་མཇུག་པ་ར་འཐབ་འོང་ཟེར་ཞུ་ནི་སྦེ་ལགས། དེ་ལས་མཇུག་ར་ ད་ཅི་ང་བཅས་རྒྱལ་ཡོངས་ཚོགས་སྡེ་ནང་ལུ་ཏེ་མི་ངོམ་25་ཏེ་ང་བཅས་ར་ག་ར་སེམས་མཐུན་གྱི་སྒོ་ལས་སྦེ་ཏེ་བསྟུན་གྲོས་ག་ཅི་ར་རྐྱབ་སྟེ་འབད་ཟེར་ཅི་རུང་ཏེ་ང་བཅས་ར་གི་མི་རྗེ་ཁྲི་འཛིན་ཏེ་དྲག་ཤོས་བསོད་ནམས་ཀུན་དགའ་གིས་ཏེ་འགོ་ཁྲིད་པའི་གི་ཐོག་ལས་སྦེ་ཏེ་ཚོགས་སྡེ་ནང་ལུ་ལོ་ལྔ་ལུ་རྐྱེན་བར་ཆད་འདི་ཚུ་ག་ནི་ཡང་མ་བྱུངམ་རྒྱལ་ཁབ་ཀྱི་སྲིད་བྱུས་ཁྲིམས་ག་ཅི་ར་བསྐྱར་ཞིབ་འབད་རུང་ཏེ་ཡོངས་སུ་རྫོགས་སྦེ་བསྐྱར་ཞིབ་འབད་རྒྱལ་ཁབ་ཀྱི་ཕུགས་ལུ་ཕན་ཐོགས་པའི་གི་དོན་ལས་སྦེ་བསྐྱར་ཞིབ་འབད་ཚུགསཔ་ཅིག་ཨིན་ཟེར་ཞུ་ནི་ལགས། ད་ཨ་ནི་འབད་ནི་འདི་གིས་ཏེ་ང་ར་གནམ་མེད་ས་མེད་བསམ་པ་རྫོགས་ཅི། ཏེ་ད་མཇུག་ར་གོ་སྐབས་ལེན་ཞིནམ་ལས་ད་ང་བཅས་རྫོང་ཁག་20་ནང་ལས་ཏེ་ད་ང་བཅས་ཀྱི་རྒྱལ་ཡོངས་ཚོགས་སྡེ་གི་རྩོད་བསྡུར་མཇུག་འདི་ཐིམ་ཕུག་རྫོང་ཁག་ཨིནམ་ལས་བརྟེན་ཏེ་ཏེ་ང་བཅས་ཀྱི་བཙག་འཐུ་ལྷན་ཚོགས་དང་ཏེ་ད་ང་བཅས་འབྲུག་རྒྱང་བསྒྲགས་ལས་འཛིན་གཉིས་ཀྱིས་ཏེ་ད་རེས་ཐོན་ཐོན་རྫོང་ཁག་20་ནང་ལུ་ད་རྐྱེན་དང་བར་ཆད་ག་ནི་ཡང་མེད་པར་ཏེ་རྩོད་བསྡུར་གྱི་ལས་རིམ་འགོ་འདྲེན་འཐབ་གནང་མི་འདི་ལུ་ཏེ་ང་རའི་ཁ་ཐུག་ལས་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་སྦེ་ལགས། བཀའ་དྲིན་ཆེ། ལགས་བཀའ་དྲིན་ཆེ་ལགས། བཀའ་དྲིན་ཆེ། ད་ད་ལྟོ་ནཱ་འདེམས་ངོ་ལྔ་པ་གིས་གསུངས་དོ་བཟུམ་སྦེ་ཨིན། ད་ང་བཅས་ར་ད་ད་རིས་མཇུག་འབདཝ་ལས་བརྟེན་ཏེ་གིས་སྦེ་ད་ང་བཅས་ཀྱི་ལས་རིམ་ཕུལ་ནི་གི་དུས་ཚོད་དེ་ཅིག་སྦེ་ཚང་མི་ཏེ་རྫོང་ཁག་20་ཏེ་དེ་ཅིག་སྦེ་མཇུག་བསྡུཝ་ཨིན་ཞུ་ནི། ད་ད་རིས་ང་རའི་ཁ་ཐུག་ལས་ཞུ་ནི་ར་ཟེར་རུང་ཏེ་དང་པ་ར་ནཱ་ང་བཅས་ར་འདེམས་ངོ་ལྔ་གི་ཁ་ཐུག་ལས་ཏེ་ད་རིས་བསྐུལ་བསྒྲགས་ཀྱི་དུས་ཚོད་ག་ཡི་གི་ནམ་དུས་ལུ་ང་བཅས་རྒྱང་བསྒྲགས་དང་བཙག་འཐུ་གི་ཁ་ཐུག་ལས་ཞུ་བ་འབདཝ་བཞིན་དུ་སྦེ་དུས་ཚོད་བཏོན་བྱོན་གནང་མི་འདི་ལུ་ག་ཅི་དེ་ཅིག་བཀའ་དྲིན་ཆེ་ཞུ་ནི། དེ་དང་གཅིག་ཁར་ལུ་ཏེ་ད་ཅི་ང་བཅས་ནཱ་མར་ལས་རྒྱབ་སྐྱོར་པ་ཚུ་ལུ་ཡང་ང་གིས་ཞུ་ཡི། ད་ང་བཅས་ཀྱིས་ད་ཁོང་ལུ་རྒྱབ་སྐྱོར་ཕུལ་ནི་གི་ཏེ་ང་བཅས་ལས་རིམ་ནང་ཕུལ་སྡོད་པའི་གི་བར་ན་མེན་པར་ཏེ་ནཱ་ལས་ཀྱི་གསལ་བཤད་འདི་ཚུ་མཇུག་བསྡུ་ཅི། ཏེ་ང་གིས་ཁོང་ལུ་ལེགས་སོ་ཕུལ་ནི་གི་གོ་སྐབས་ཅིག་ཕུལ་གེ་ཟེར་ད་ཅི་ཞུ་ཞུཝ་ཨིན། དེ་འབདཝ་ལས་ད་ལྟོ་ཚར་ཅིག་ང་བཅས་ག་ར་གིས་ཏེ་ཁོང་ལུ་བཀའ་དྲིན་ལེགས་སོ་ཅིག་ཕུལ་གེ་ལགས། ལགས། ད་ད་རིས་ང་བཅས་ལས་རིམ་མཇུག་བསྡུ་དང་གཅིག་ཁར་ལུ་ད་ང་རའི་ཁ་ཐུག་ལས་ནཱ་ལས་མར་ཞུ་དགོཔ་དག་པ་ཅིག་ཡོད་ལགས། ད་ང་བཅས་དང་པ་ར་ད་ང་ར་གིས་ང་ར་ལུ་རྒྱབ་སྐྱོར་འབད་མི་ཏེ་ལཱ་འབད་མི་ཚུ་ལས་སྦེ་འགོ་བཙུགས་དགོ་ནི་མས། ད་འདི་འགོ་བཙུགས་དགོ་མི་འདི་ག་ཅི་སྨོ་ཟེར་བ་ཅིན་ད་ང་བཅས་རྒྱང་བསྒྲགས་ཀྱི་ཁ་ཐུག་ལས་ད་ཧ་ལམ་སྡེ་ཚན་གསུམ་དེ་ཅིག་བཟོ་སྟེ་ཡོད་ལགས། ད་གཅིག་ང་བཅས་ར་ད་ནུབ་ཕྱོགས་ཁ་ཐུག་ལས་ཨིན། གཅིག་དབུས་ཕྱོགས་ཁ་ཐུག་ལས་ཏེ་གཅིག་ཤར་ཕྱོགས་ཁ་ཐུག་ལས་སྦེ་ཏེ་ང་བཅས་སྡེ་ཚན་གསུམ་འབདཝ་ད་ཏེ་གདོང་ཁར་ཐོན་མི་འདི་ཏེ་ང་བཅས་ཆ་རོགས་དག་པ་ཅིག་ཏེ་གདོང་ཁར་ཐོན་འབདཝ་ད་རྒྱབ་ཁ་ལས་རྒྱབ་སྐྱོར་འབད་མི་མི་ཧ་ལམ་14་15་དེ་ཅིག་ཡོད་ཞུ་ནི་ལགས། དེ་ང་བཅས་དང་གཅིག་ཁར་ཨ་རྟག་ར་ཏེ་རྒྱུན་འབྲེལ་འཐབ་སྟེ་སྦེ་འགྱོ་མི་ཨིན་ལགས། དེ་ནང་ལུ་པར་བཏབ་མི་འཕྲུལ་ཆས་ལག་ལེན་འཐབ་མི་དེ་བཟུམ་སྦེ་ང་བཅས་སྒྲ་བཟུང་མི་དང་དེ་ནང་ང་བཅས་གློག་མེ་དང་དེ་ཚུ་ལག་ལེན་འཐབ་མི་སྦེ་འབདཝ་ད་དེ་གིས་མི་དོ་ང་བཅས་དེད་གཡོགཔ་འདི་ཚུ་ཡོད། ཨ་ནི་འབདཝ་ད་ལུ་ད་ང་བཅས་ལུ་རྒྱབ་སྐྱོར་འབད་མི་མང་རབས་ཅིག་ཡོད་པའི་ཁར་ལུ་ད་ང་བཅས་ནཱ་ཡིག་ཚང་ལྟེ་བ་ནང་ལུ་ཡང་ཏེ་ཕྱི་རུ་རེ་ཆ་ར་ད་ཁོང་རའི་ཁ་ཐུག་ལས་ད་ང་བཅས་ནཱ་ལུ་ད་མི་གི་མིང་དང་དེ་ཚུ་གི་ཐོ་བཀོད་འབད་མི་དང་དེ་ལས་ཏེ་ང་བཅས་འཕྲུལ་རིག་པ་དང་དེ་ནང་ལུ་ཏེ་ལས་རིམ་མཉམ་འབྲེལ་འབད་མི་འགོ་འདྲེན་འཐབ་མི་ཏེ་འཛིན་སྐྱོང་མདོ་ཆེན་གྱིས་གཙོས་པའི་གི་ཏེ་མ་ཏེ་ཧ་ལམ་ང་བཅས་འཆམ་འཆམ་མི་ཚུན་ཚོད་ར་ག་ར་གིས་ཏེ་ད་རེས་བཙག་འཐུ་འདི་ཚུ་དེ་སྦེ་མཐར་འཁྱོལ་ཅན་ཅིག་སྦེ་འགྱོ་ནི་གི་དོན་ལུ་དེ་སྦེ་ཆ་རོགས་འདི་ཚུ་མ་ཏོག་ཏོ་སྦེ་ར་འབད་དེ་ཡོད་ཞུ་ནི། ད་ང་བཅས་འགོ་ལྷན་ཚོགས་ལས་བཙུགས་མཇུག་ད་རེས་ནཱ་ཐིམ་ཕུག་ལུ་བསྡུ་དོ་ལགས། ཨ་ནི་འབདཝ་ད་ལུ་ད་འགོ་བཙུགས་ཞིནམ་ལས་མཇུག་མ་བསྡུ་ཚུན་ཚོད་ཀྱི་ནང་འཁོད་ལུ་ད་ང་བཅས་ར་རྐྱེན་བར་ཆད་ག་ནི་ཡང་མེད་པར་སྦེ་ལེགས་ཤོམ་སྦེ་འགྱོ་ཚུགས་མི་འདི་གཙོ་བོ་གཅིག་ད་ང་བཅས་ར་ག་ཏེ་ར་འགྱོ་སྟེ་ར་འབད་རུང་དང་པ་ཏེ་རྫོང་ཁག་གི་ཁ་ཐུག་ལས་ཨིན་མས། གཉིས་པ་ཟེརཝ་ད་ལུ་ཏེ་རྫོང་ཁག་གི་བཙག་འཐུ་གི་ཡིག་ཚང་ཚུ་གི་ཁ་ཐུག་ལས་ཨིན་མས། ཏེ་ནང་དོན་ཉིད་ལས་འདི་ནང་ལུ་འབྲེལ་བ་ཡོད་པའི་གི་ལས་ཁུངས་དང་ལྷན་ཁག་ག་གིས་ར་འབད་རུང་ཏེ་ང་བཅས་ཀྱིས་ཞུ་བ་འབདཝ་བཞིན་དུ་དུས་ཚོད་ལས་བཙག་འཐུ་དང་འབྲེལ་བའི་གི་ལཱ་ཨིན་མས། འདི་ང་བཅས་རྒྱལ་ཡོངས་ཀྱི་ཏེ་ཆ་རྐྱེན་ཨིན་ཟེར་ཏེ་རྒྱལ་ཡོངས་ཀྱི་ཚ་གྱང་འབག་དགོ་པའི་གི་ལཱ་ཨིན་ཟེར་ཞིནམ་ལས་དུས་ཚོད་ལས་ག་ར་གིས་ཆ་རོགས་འབད་ཆོག་ཆོག་སྦེ་ཏེ་ནམ་ར་ང་བཅས་ཀྱིས་ཞུ་སྟེ་ར་འབད་རུང་འདི་ནང་ལུ་རྒྱབ་ཤུགས་སོགས་གང་ར་མེད་པར་སྦེ་མཛད་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི། ད་འདི་གིས་མ་དོ་བ་ཅིག་ད་ང་བཅས་ར་ད་རེས་ད་ང་བཅས་འདེམས་ངོ་ཚུ་ལུ་ཏེ་དྲི་བ་འདི་ཚུ་ནཱ་རེ་རེ་སྦེ་བཀོད་མི་འདི་ད་ད་ཅི་ང་གོང་ལས་ཚར་ཅིག་ཞུ་ཡི། ད་འདི་ཚུ་ག་ར་ང་བཅས་ར་དང་པ་རྫོང་ཁག་ལས་བསྡུ། གཉིས་པ་ཟེརཝ་ད་ལུ་ཏེ་ང་བཅས་རྒྱང་བསྒྲགས་ཀྱི་ཁ་ཐུག་ལས་སྡེ་ཚན་བཟོ། བཙག་འཐུ་གི་ཁ་ཐུག་ལས་སྡེ་ཚན་བཟོ་སྟེ་གིས་སྦེ་ཏེ་དེ་སྦེ་ཕྱག་ལཱ་གནང་མི་འདི་ཏེ་བཙག་འཐུ་ལྷན་འཛིན་ལས་འགོ་བཙུགས་ཏེ་གིས་སྦེ་འདི་ནང་ལུ་ལས་བྱེདཔ་ཚུ་གིས་ཏེ་ཞག་ཡང་མ་ངལ་བར་སྦེ་ལཱ་འབད་བའི་གི་ལོ་རྒྱུས་ལེ་ཤ་ར་ཡོད་ལགས། ད་ང་བཅས་འབད་ས་ཏེ་རྫོང་ཁག་ནང་ལས་ཕར་ཏེ་ལས་རིམ་འགོ་འདྲེན་འཐབ་སྡོད་པའི་ཁོང་གིས་ཏེ་ལས་རིམ་འདི་ཚུ་དེ་སྦེ་ད་ང་བཅས་བཙག་འཐུ་ནང་ལས་དང་དེ་ལས་རྒྱང་བསྒྲགས་ནང་ལས་ང་བཅས་ར་གི་འགོ་དཔོན་ཚུ་གི་ཁ་ཐུག་ལས་མ་བཏུབ་བཏུབ་སྦེ་ཆ་རོགས་མཛད་དེ་གིས་སྦེ་ལས་རིམ་འདི་ཚུ་ད་ལྟོ་ཚུན་ཚོད་དེ་སྦེ་འགྱོ་མི་འདི་ཅིག་དེ་ལས་བརྟེན་ཏེ་གིས་སྦེ་ཨིན་ཟེར་ཞུ་ནི་ཨིན་ལགས། ད་ད་རིས་བཟུམ་ཅིག་འབད་བ་ཅིན་ད་ད་རིས་ང་བཅས་ནཱ་ད་འགོ་འདྲེན་འཐབ་ས་འདི་ཐིམ་ཕུག་གི་ས་གོ་ནང་ལུ་ཨིན། ད་འདི་ནང་ལུ་ང་བཅས་ར་རྒྱལ་གཞུང་ཆབ་མདོ་སྡེ་ཁག་སློབ་སྦྱོང་ལྟེ་བའི་གི་ཏེ་ནཱ་སློབ་དབུ་འཛིན་གྱིས་གཙོས་པའི་གི་འདི་ནང་གི་ལས་བྱེདཔ་ཚུ་གིས་ནཱ་ང་བཅས་ས་གོ་འདི་ཚུ་ལུ་ཏེ་རྒྱབ་སྐྱོར་མ་བཏུབ་བཏུབ་སྦེ་གནང་ཡི། ནཱ་རྫོང་ཁག་བདག་སྐྱོང་ཁ་ཐུག་ལས་ཆ་རོགས་གནང་མི། རྫོང་ཁག་གི་ཏེ་བཙག་འཐུ་ཡིག་ཚང་གི་ཁ་ཐུག་ལས་ཆ་རོགས་གནང་ཡི། དེ་བཟུམ་སྦེ་ར་ཏེ་བཙག་འཐུ་ལྷན་ཚོགས་ཀྱི་ཁ་ཐུག་ལས་ཏེ་ལྷན་ཚོགས་ཡིག་ཚང་གི་ཁ་ཐུག་ལས་ཆ་རོགས་འདི་ཚུ་གནང་འབདཝ་ད་ལུ་འདི་ཚུ་ལུ་ཡང་ང་བཅས་ཁ་ཐུག་ལས་བཀའ་དྲིན་དགའ་ཞུ་དགོ་པས། འདི་གིས་མ་དོ་བར་ད་ང་བཅས་ར་ནཱ་ག་ཏེ་ར་འགྱོ་སྟེ་ར་འབད་རུང་ཁྲིམས་སྲུང་གི་ཁ་ཐུག་ལས་བཙག་འཐུ་འདི་ཚུ་ཏེ་གནམ་མེད་ས་མེད་ད་ང་བཅས་ར་རྐྱེན་བར་ཆད་འདི་ཚུ་ག་ནི་ཡང་མེད་པར་སྦེ་འགྱོ་ནི་གི་དོན་ལུ་ཁྲིམས་སྲུང་གིས་ང་བཅས་ནམ་ཞུ་བ་འབདཝ་ཅིག་སྲུང་རྒྱབ་དང་འདི་ཚུ་ཏེ་མ་བཏུབ་བཏུབ་སྦེ་བཏང་གནང་སྟེ་གིས་སྦེ་རྒྱབ་སྐྱོར་གནང་མི་འདི་ལུ་ཡང་བཀའ་དྲིན་ཆེ་ཟེར་ཞུ་ནི་ལགས། ད་རུང་ཅིག་ད་ང་ར་གིས་ཞུ་དགོཔ་ད་ང་བཅས་འདི་བཟུམ་མའི་ལས་རིམ་འགོ་འདྲེན་འཐབ་འབདཝ་ད་ལུ་ཏེ་ང་བཅས་ཀྱི་རྒྱུན་འབྲེལ་ལྷན་ཁག་ལུ་ཨ་རྟག་ར་ད་ང་བཅས་རྒྱུན་འབྲེལ་ལྷན་ཁག་གི་ཁ་ཐུག་ལས་སྦེ་འབདཝ་ད་ལུ་འདི་ནང་ལུ་ཡང་རྒྱབ་སྐྱོར་གནང་མི། དེ་གིས་མ་དོ་བར་ང་བཅས་ད་འབྲུག་བརྒྱུད་འཕྲིན་གྱི་ཁ་ཐུག་ལས་ད་ང་བཅས་ལུ་ད་ང་བཅས་ར་མཐུན་རྐྱེན་འདི་ཚུ་ག་ཅི་ར་དགོ་དེ་ར་འབད་རུང་འདི་ནང་ལུ་ཏེ་ཆ་རོགས་འདི་ཚུ་ང་བཅས་ཀྱིས་ཞུ་བ་འབདཝ་བཞིན་དུ་སྦེ་ནུབ་ཕྱི་ལུ་ར་ཨིན་རུང་ཡང་ཏེ་ལཱ་འབད་བྱིན་མི་ལུ་གནམ་མེད་ས་མེད་བཀའ་དྲིན་ཆེ་ཞུ་ནི་ལགས། དེ་བཟུམ་སྦེ་ང་བཅས་གློག་མེ་དང་འདི་ཚུ་གི་བར་ཆད་མེད་པར་སྦེ་ཏེ་ནཱ་ལས་ང་བཅས་ཀྱིས་དེ་སྦེ་ཕུལ་དོ། ད་ང་བཅས་ཀྱིས་ལས་རིམ་འདི་ཚུ་དེ་སྦེ་ཕུལ་འབདཝ་ད་ལ་ལུ་ཅིག་ང་བཅས་རྒྱང་བསྒྲགས་ནང་ལུ་རྐྱངམ་ཅིག་ཨིནམ་འདྲས་མནོ་སྟེ་སྦེ་ཐུགས་བཞེད་གནངམ་མས་ལགས། ཏེ་ལས་རིམ་འདི་ཏེ་ང་བཅས་རྒྱང་བསྒྲགས་རྐྱངམ་ཅིག་མེན་པར་རྒྱང་བསྒྲགས་དང་པ་གཉིས་པ་གཉིས་ཆ་ནང་ལུ་ཕུལ་བའི་གི་ཁར་ལུ་རྒྱང་མཐོང་ནང་ལུ་ད་ང་བཅས་རྒྱང་བསྒྲགས་རེ་ཌི་ཡོ་ནང་ལུ་ཡང་ཕུལ་དོ། དེ་གིས་མ་དོ་བར་ཏེ་ཡུ་ཊུབ་ནང་ལུ་ཕར་ང་བཅས་ཕྱི་རྒྱལ་ཁབ་ལུ་ཕར་བཞུགས་མི་ཚུ་གི་དོན་ལུ་ཏེ་ང་བཅས་ཡུ་ཊུབ་ནང་བཙུགས་ཏེ་གི་སྦེ་ཏེ་ལས་རིམ་ད་རིས་བཟུམ་ཅིག་ཕུལ་ཚརཝ་ཅིག་ནངས་པ་བཟུམ་ར་ང་བཅས་ཀྱིས་ད་ཁོང་གི་དོན་ལུ་ཡང་དེ་སྦེ་བཙུགས་ཏེ་གི་སྦེ་ཏེ་ལས་རིམ་འདི་ཚུ་ག་ར་གིས་ད་ང་བཅས་ར་ནངས་པ་གནངས་ཚེ་ཚོགས་རྒྱན་གྱི་ཉིནམ་ལུ་ཏེ་མི་ངོམ་འདི་ཏེ་སྒྲིང་སྒྲིང་ཅིག་དང་ལེགས་ཤོམ་ཅིག་གདམ་ཁ་རྐྱབ་ནི་གི་དོན་ལུ་དེ་ལུ་དམིགས་ཏེ་གི་སྦེ་ཏེ་ང་བཅས་ཀྱིས་དེ་སྦེ་ཕུལ་དོ་ཟེར་ཞུ་ནི། ད་མཇུག་ར་ད་ང་ར་གིས་ཞུ་ནི་ར་ཟེར་རུང་ད་ཧ་ལམ་ང་རའི་ཁ་ཐུག་ལས་བཀའ་དྲིན་དགའ་ཚོར་ཞུ་དགོཔ་འདི་ཚུ་ག་ར་ལུ་ཞུ་ཚར་ཡི་ལགས། ད་འདི་ནང་ལུ་ག་དེམ་ཅིག་སྦེ་ངེ་གི་བཀའ་དྲིན་དགའ་ཚོར་ཞུ་ས་ལུ་མ་ཚངམ་ད་ཨ་ནི་ཡོད་པ་ཅིན་ངེའི་ཁ་ཐུག་ལས་ཞུ་དེས་མནོ། ག་ར་གིས་ཏེ་ཐུགས་ཁར་དེ་སྦེ་བསྣམས་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི། ཏེ་ད་ལྟོ་ཚུན་ཚོད་ཀྱི་རིང་ལུ་ད་ཅི་ང་ཞུ་དོ་བཟུམ་སྦེ་ད་ལམ་རྫོང་ཁག་21་ནང་ལུ་རྐྱེན་བར་ཆད་འདི་ཚུ་ག་ནི་ཡང་མེད་པར་ཏེ་ང་བཅས་ར་མི་སེར་ག་ར་བསོད་ནམས་གཅིག་མཐུན་ལས་བརྟེན་ཏེ་གི་སྦེ་ཏེ་ག་ར་གིས་རྒྱབ་སྐྱོར་གནང་མི་ལུ་བརྟེན་ཏེ་གི་བར་ཆད་མ་བྱུང་། ད་ལས་ཕར་འབད་རུང་དེ་སྦེ་བར་ཆད་མི་འབྱུང་འོང་། ད་ངེ་གི་གསོལ་འདེབས་ར་ཟེར་རུང་ནངས་པ་གནངས་ཚེ་དབྱིན་ཟླ་4་པའི་གི་ཏེ་དབྱིན་ཚེས་21་ལུ་ཏེ་ཚོགས་རྒྱན་གྱི་ཉིནམ་ཨིན་པས། དེའི་སྐབས་ལུ་ཡང་ད་རིས་བཟུམ་སྦེ་ར་མི་སེར་ཚུ་གི་ཁ་ཐུག་ལས་རྒྱབ་སྐྱོར་གནང་སྟེ་སྦེ་ཚོགས་རྒྱན་གནང་བར་བྱོན་གནང་ཟེར་ཞུ་ནི། ད་ཅི་ཁར་ལུ་ཏེ་ད་རིས་ཀྱི་ལས་རིམ་གཟིགས་གནང་མི་འདི་ལུ་ག་ཅི་དེ་ཅིག་བཀའ་དྲིན་ཆེ་ཟེར་ཞུ་ནི། ལགས། ལགས།